འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་དང་པ་ར་ཆུ་ཚོད་6་གི་གནས་ཚུལ་འདི་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་གི་གནས་ཚུལ་ཞུ་གེ། བང་ལ་དེཤ་ལུ་ཧེ་མ་གི་བདུན་ཕྲག་ནང་ལུ་མི་ཚུ་ཕྱི་ཁ་ལས་ཕར་ཐོན་མ་ཆོག་པའི་བཞག་མི་འདི་ཧ་ལམ་ཅིག་ཡངས་ཆག་བཏང་སྟེ་ཡོདཔ་ཨིན་མས། ཏེ་རྒྱལ་ས་ཌ་ཀ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་དང་འཁྲིལཝ་ད་ལུ་མི་མང་གི་ཡིག་ཚང་ཚུ་ལོག་སྟེ་སྒོ་ཕྱེ་ཡོདཔ་མ་ཚད་འགྲུལ་འཕྲིན་གྱི་བརྒྱུད་ལམ་ཚུ་ཡང་ལོག་སྟེ་ལཱ་འབད་དོ་ཡོདཔ་ཨིན་མས། ཕྱི་འབྲེལ་དང་ཕྱི་ཚོང་ལྷན་ཁག་གིས་བཀོད་མི་ནང་ཁ་ཙ་སློབ་ཕྲུག་དགུ་རྒྱལ་ཁབ་ནང་ལོག་ལྷོད་དེ་ཡོདཔ་ལས་ད་ལྟོ་ཚུན་ཚོད་སློབ་ཕྲུག་100་དེ་ཅིག་རྒྱལ་ཁབ་ནང་ལོག་ལྷོད་ནུག། འདི་དང་གཅིག་ཁར་སློབ་ཕྲུག་གསུམ་ད་རེས་སྐུ་ཚབ་ཡིག་ཚང་ནང་ལུ་ཡོད་ཟེར་ཨིན་མས། ཏེ་བང་ལ་དེཤ་ལུ་གནས་སྟངས་འདི་ཤུལ་མ་གི་ཉིནམ་དག་པ་ཅིག་ནང་ལུ་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་ལས་ད་རེས་སློབ་ཕྲུག་ཚུ་ལེན་ནི་གི་གནམ་གྲུ་བཏང་ནི་གི་ལཱ་འགོ་མེད་ཟེར་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ལུ་བང་ལ་དེཤ་གི་སློབ་ཕྲུག་ཚུ་གིས་གཞུང་གཡོག་ནང་ལུ་ཐོབ་སྐལ་གྱི་ལམ་ལུགས་ཅིག་ལུ་ངོ་རྒོལ་འབད་ནུག་ཟེར་ཨིན་རུང་མངོན་མཐོ་ཁྲིམས་དོན་གྱིས་གཞུང་གཡོག་གི་ཐོབ་སྐལ་འདི་བརྒྱ་ཆ་50་ལྷགཔ་ཅིག་འབད་ས་ལས་བརྒྱ་ཆ་7་ལུ་མར་ཕབ་འབད་བའི་གི་ཤུལ་གཟའ་ཟླ་བའི་ཚེས་ལས་བྱིའུ་འདི་ཨ་ཙི་ཞི་ཡོདཔ་ཨིན་མས། པར་བཏབ་མི་ཅིག་ཨིན་མི་ཀརྨ་འཕྲིན་ལས་རྡོ་རྗེ་གིས་ཐིམ་ཕུག་ཁས་བླངས་རི་མོ་ཚོགས་པ་ནང་ལུ་ཁོ་ར་གིས་བཏབ་སྟེ་ཡོད་པའི་པར་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་ཁོ་གི་པར་ཚུ་ཡང་ཧེ་མ་གི་ལོ་15་ནང་ལུ་ཧི་མ་ལ་ཡ་གི་གངས་རི་འཇའ་ཆི་ཆི་ཚུ་དང་མི་ཚུ་གི་འཚོ་བའི་གི་གནས་སྟངས་དང་རྣམ་ཤེས་འགྱོ་བའི་གི་གནས་སྟངས་ཀྱི་པར་ཚུ་བཏབ་སྟེ་ཡོདཔ་ཨིན་མས། དེ་བཟུམ་སྦེ་གནས་རྩ་གཉིས་ཀྱི་མི་དང་མི་སྡེ་གི་ནང་ལུ་འགྱུར་བ་ག་དེ་སྦེ་ར་འགྱོ་སྟེ་ཡོདཔ་ཨིན་ན་གི་པར་ཚུ་ཡང་ཡོདཔ་ཨིན་མས། ཀརྨ་འཕྲིན་ལས་རྡོ་རྗེ་གིས་པར་བཏབ་ཡོད་མི་ཚུ་ཐིམ་ཕུག་ཁས་བླངས་རི་མོ་ཚོགས་པའི་གྱང་ཚུ་གུ་ལས་ཕར་སྦྱར་ཏེ་ཡོདཔ་ད་པར་ཚུ་ནང་རང་བཞིན་གནས་སྟངས་ཁག་ཆེ་བའི་སྐོར་ལས་དང་ས་གནས་ནང་མི་ཚུ་སྐྱིད་ཉམས་བྱུང་སྟེ་སྡོད་དོ་ཡོད་མི་ཚུ་གི་སྐོར་ལས་ཡོདཔ་ཨིན་མས། ཏེ་པར་གྱི་དོན་ཚན་དང་པའི་ནང་འབྲུག་གི་ནུབ་ཕྱོགས་ལས་དབུས་ཕྱོགས་ཚུན་གྱི་ཇོ་མོ་ལྷ་རི་ལས་མ་ས་སྒང་དང་གངས་དཀར་ཕུན་སུམ་གྱི་གངས་རི་ཚུ་གི་པར་གསལ་ཏོག་ཏོ་སྦེ་བཏབ་ཡོད་མི་ཚུ་འགྲེམས་སྟོན་འབད་བའི་བསྒང་ར་འདུག། ཀརྨ་ཁོ་ར་གངས་རི་ལུ་དགའ་མི་ཅིག་འབདཝ་ལས་དབྱངས་ཅན་ཕུག་སློབ་གྲྭ་ནང་ལུ་དཔེ་ཆ་ལྟ་བའི་སྒང་ལས་ར་ལག་ཤེས་འགྱོ་ནི་འགོ་བཙུགས་ཡོདཔ་ཨིན་མས། འཛམ་གླིང་ནང་ལགས་སི་ནོ་མེན་ཊེ་རེཀ་འདི་གནམ་མེད་ས་མེད་ཡིད་ཆེས་ཏོག་ཏོ་ཅིག་ཨིན་ལགས། སི་ནོ་མེན་ཊེ་རེཀ་2་ཟེར་མི་འདི་སྤ་རོ་ལས་འགོ་བཙུགས་སྦེ་བུམ་ཐང་ལུ་ཐོན་མི་ལགས། བུམ་ཐང་དུར་ལུ་ཐོན་མི་ལགས། ད་ན་ཧིང་སི་ནོ་མེན་ཊེ་རེཀ་2་འདི་རྐྱབ་ད་ཙམ་ཅིག་ང་གིས་ཧ་གོ་ཡི་ལགས། ང་བཅས་ཀྱི་འབྲུག་རྒྱལ་ཁབ་འདི་ཧེ་མ་ཡང་ལ་ཁ་ལས་ཡར་གནམ་མེད་ས་མེད་འཇའ་ཟེར་ནུག་ཡོད་ཟེར་ང་ར་གིས་ཤེས་རུང་ཡར་ལས་ཡར་འགྱོ་བའི་སྒང་ལས་སི་ནོ་མེན་ཊེ་རེཀ་2་ནང་འདི་ཧིང་གིས་ལེགས་པས་ཟེར་ལགས། ཏེ་ཀརྨ་གི་ལག་ཤེས་འདི་ཡང་ཁོ་ར་ཚར་གཅིག་ལག་ཤེས་ཀྱི་དོན་ལུ་རྐངམ་ལྷམ་དང་གཞན་མི་ལག་ཤེས་དང་འབྲེལ་བའི་གྱོན་ཆས་སྟབས་བདེ་ཏོག་ཏོ་ཚུ་ག་ནི་ཡང་མེད་པར་ཉིནམ་གཅིག་དང་ཕྱེད་ནང་ཐིམ་ཕུག་ཕ་ཇོ་སྡིངས་ལས་སྤ་རོ་ཚུན་འགྱོ་བའི་ཤུལ་ལག་ཤེས་འགྱོ་ནི་ལུ་སྤྲོ་བ་དང་དང་འདོད་སྦོམ་སྦེ་ར་བསྐྱེད་ནི་འགོ་བཙུགས་ཡི་ཟེར་བཤད་ཅི། དེ་ལས་ཤུལ་ལས་ཁོ་གིས་ཊེ་ཀར་360་ཌི་གི་རི་ཟེར་མི་ལག་ཤེས་ཀྱི་སྡེ་ཚན་ཅིག་འགོ་བཙུགས་ཡོདཔ་ད་དེ་ནང་ལུ་འཐུས་མི་23་ཡོདཔ་ཨིན་མས། ད་རུང་སྡེ་ཚན་དེ་ནང་དྲུང་འཚོ་དག་པ་ཅིག་ཡོདཔ་ལས་ཁོང་དྲུང་འཚོ་ཆ་ཁྱབ་ཀྱིས་ལ་ཁ་མཐོ་ས་ལས་ཕར་སྡོད་མི་ཚུ་གསོ་བའི་ཞབས་ཏོག་ཚུ་བྱིན་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ཡོད་མི་སློབ་གྲྭ་ཚུ་ནང་ལུ་ཀི་དེབ་ཚུ་ཡང་བྱིན་ནུག། ཏེ་ཀརྨ་གིས་ཧེ་མའི་ལོ་15་ནང་ལུ་ཁོ་རའི་པར་ཆས་འབག་སྟེ་ལག་ཤེས་ལུ་འགྱོ་སྟེ་ཡོདཔ་ད་དེ་སྒང་ཁོ་གིས་པར་བཏབ་ཡོད་མི་ཚུ་དང་སི་ནོ་མེན་ཊེ་རེཀ་ཟེར་ཁའུ་ནང་ལུ་ལག་ཤེས་འགྱོ་བའི་སྐབས་བཏབ་ཡོད་མི་པར་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ད་རུང་ཀརྨ་གིས་ཧེ་མའི་ལོ་15་ནང་ལུ་མི་ཚུ་གི་འཚོ་བ་དང་གངས་རི་ཚུ་གི་གནས་སྟངས་དང་དེ་ལས་གནམ་གཤིས་འགྱུར་བའི་གནོད་པ་ཚུ་གི་སྐོར་ལས་ཉམས་མྱོང་ངོ་མ་སྦེ་ཤེས་མི་ཅིག་ཨིན་མས། ད་རེས་ལོ་15་གི་རྒྱབ་ཁར་འགྱོཝ་ད་འདི་གནམ་མེད་ས་མེད་ཁྱད་པར་འགྱོ་ནུག་ཟེར་ཞུ་ནི་ཨིན། ང་རའི་ཁ་ཐུག་ལས། ཏེ་ད་རེས་སྐབས་སུ་འགྱོ་བ་ཅིན་ཏེ་མ་པ་གཞུང་བཀའ་དྲིན་ཆེ་འབད་ནི་འདི་གིས་རོགས་ལམ་ཡང་ད་སྦོ་ལོགས་ཁར་ལྷོད་ནུག། ད་གྷན་ཊ་4དང་ཡར་ལྷོད་པས་ལགས། དེ་ལས་མི་ཚུ་ཡང་ག་ར་ཁྱིམ་ནང་ག་ར་ཊེ་ལི་བི་ཤཱན་རེ་བཙུགས། དེ་ལས་གཅིག་ལས་བལྟ་བ་ཅིན་འདི་གནམ་མེད་ས་མེད་གོང་འཕེལ་ལས་འགྱོ་ནུག་ལགས། དེ་འབདཝ་ད་ད་དགུན་ཨིན་ཟེར་ཡར་འགྱོ་བ་ཅིན་འཕྲལ་འཕྲལ་གནམ་གཤིས་གནམ་མེད་ས་མེད་ལེགས་པས། འཕྲལ་འཕྲལ་ཆརཔ་མ་གནམ་མེད་ས་མེད་ཤུགས་ལྡན་རྐྱབ་མས་ལགས། དེ་ལས་བྱཱར་ཨིན་ཟེར་བ་ཅིན་ཁཝ་རྐྱབ་མས་ལགས་འཕྲལ་འཕྲལ། སོ་ད་མ་པ་ང་བཅས་ར་གི་ཨིང་སྐད་ནང་འབད་བ་ཅིན་གོ་ལོ་བཱལ་ཝར་མིང་གི་ཨ་ནི་གི་ཨི་ཕེཀཊ་ཅིག་འོང་ཟེར་མནོཝ་མས། ཏེ་འགྲེམས་སྟོན་འདི་ནང་ནུབ་ཕྱོགས་ཀྱི་ས་ཁ་མཐོ་སར་སྡོད་མི་ཚུ་གི་མི་ཚེའི་གནས་སྟངས་ཀྱི་སྐོར་ལས་པར་བཏབ་ཡོད་མི་ཚུ་ཡང་ཡོདཔ་ད་འདི་ནང་ལུ་མི་མང་ཤོས་ཅིག་གིས་ལེགས་ཤོམ་སྦེ་བལྟ་མི་གི་པར་ཅིག་འདི་ཨམ་སྲུ་རྒྱན་ཆ་འཇའ་ཆི་ཆི་དང་ཞྭམོ་བཙུགས་མི་འདི་ཨིན་མས། གཟའ་སྤེནམ་ལས་འགོ་བཙུགས་མི་པར་གྱི་འགྲེམས་སྟོན་འདི་ཤུལ་མའི་ཟླཝ་གི་སྤྱི་ཚེས་18ཚུན་ཚོད་འགྲེམས་སྟོན་འབད་ནི་ཨིནམ་ད་པར་བལྟ་བར་འོང་མི་ཚུ་གིས་འཐུས་ག་ནི་ཡང་སྤྲོད་མ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སི་ནོ་མེན་རེསི་ཟེར་མི་གི་བང་རྒྱུག་གི་འགྲན་བསྡུར་ཐེངས་གཉིས་པའི་གི་ནང་ལུ་གྲལ་ཁར་གཏོགས་ནིའི་དོན་ལུ་འབྲུག་པའི་བང་རྒྱུག་མི་བདུན་གདམ་ཁ་རྐྱབ་ནུག། ཏེ་དུས་ཅི་གི་བང་རྒྱུག་ལས་རིམ་ནང་ལུ་རྒྱལ་སྤྱི་གི་བང་རྒྱུག་མི་11རྩིས་ཏེ་སྦེ་བང་རྒྱུག་མི་18ཀྱིས་དོ་འགྲན་འབད་ནི་མས། འབྲུག་པའི་བང་རྒྱུག་མི་ཚུ་ཡང་གདམ་ཁ་གི་སྐོར་ཐེངས་གཉིས་འགོ་འདྲེན་འཐབ་སྟེ་གདམ་ཁ་རྐྱབ་ཡོདཔ་ཨིན་མས། དེ་ཡང་ས་ཁ་མཐོ་ས་ལས་འབད་བ་ཅིན་པདྨ་ཆོས་སྐྱིད་དང་ཀརྨ་དབྱངས་སྒྲོན་དེ་ལས་ལེགས་སྐྱིད་ཚུ་ཨིནམ་ད་ཚེ་རིང་ལྷ་མོ་དང་བསམ་གཏན་སྒྲོལ་མ་དེ་ལས་བཀྲ་ཤིས་ནོར་བུ་དང་སངས་རྒྱས་དབང་ཕྱུག་ཚུ་ཨིན་པ་ཅིན་ཊེན་སི་བྷུ་ཊཱན་ཊེ་ཨིལ་གྱི་བང་རྒྱུག་ལས་རིམ་ནང་གདམ་ཁ་རྐྱབ་ནུག། ཏེ་གདམ་ཁ་གི་བང་རྒྱུག་ལས་རིམ་འདི་ཡང་ད་རེས་ཀྱི་ཟླཝ་ནང་འགོ་འདྲེན་འཐབ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ཡུ་ཨེསི་དང་ཡུ་ནའི་ཊེཌ་ཀིང་ཌམ་དེ་ལས་འཇར་མ་ནི་རྒྱལ་ཁབ་ཚུ་ནང་ཡོངས་གྲགས་ཅན་གྱི་བང་རྒྱུག་མི་ཚུ་བརྩིས་ཏེ་རྒྱལ་སྤྱིའི་བང་རྒྱུག་མི་ཚུ་དང་གཅིག་ཁར་དོ་འགྲན་འབད་ནི་ཨིན་མས། དེ་སྒང་ཁོང་བང་རྒྱུག་མི་ཚུ་གིས་རྒྱ་མཚོའི་མཐའ་མ་ལས་མཐོ་ཚད་ཀི་ལོ་མི་ཊར་4500དང་5400གི་ས་ཁ་ལས་ཕར་ཀི་ལོ་མི་ཊར་203བང་རྒྱུག་དགོཔ་ཨིན་མས། ཏེ་ཉིནམ་ལྔ་གི་བང་རྒྱུག་ལས་རིམ་འདི་ཡང་སྤྱི་ཟླ་10པའི་སྤྱི་ཚེས་24ལས་འགོ་བཙུགས་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་གྱི་ནང་ལུ་ད་ཅི་དྲོ་པ་ཆུ་ཚོད་11:40ཁར་ལུ་བལ་པོ་གི་རྒྱལ་ས་ཀཐ་མན་ཌུ་ལུ་གནམ་གྲུ་ཅིག་འཕུར་བའི་གི་སྐབས་ལུ་ཐུག་རྐྱེན་བྱུང་བའི་གི་ཤུལ་གནམ་གྲུ་བཏང་མི་གཅིག་རྐྱངམ་ཅིག་མ་གཏོགས་གཞན་མི་འགྲུལ་པ་18ཡོད་མི་ག་ར་ཁ་ཐུག་མར་བསད་དཔ་ཨིན་མས། ཏེ་བལ་པོ་གི་མཁའ་འགྲུལ་དབང་འཛིན་གྱིས་གནས་ཚུལ་གསར་བཏོན་བཏང་མི་དང་འཁྲིལ་བ་ཅིན་ཤོ་རི་ཡ་ཨེར་ལའིནསི་གི་གནམ་གྲུ་དེ་ཀཐ་མན་ཌུ་ཏྲི་བྷུ་ཝན་རྒྱལ་སྤྱིའི་གནམ་གྲུ་ཐང་ནང་ལུ་འཕུར་ཅི་ར་ཐུག་རྐྱེན་བྱུང་ཡི་ཟེར་ཨིན་མས། གནམ་གྲུ་གི་ཐུག་རྐྱེན་དེ་ཡང་སྤོག་ར་ལུ་ཉམས་བཅོས་འབད་བར་འགྱོ་བའི་གི་སྐབས་ལུ་བྱུང་ཡོདཔ་ཨིནམ་ད་འགྲུལ་པ་ཚུ་ཡང་མཁའ་འགྲུལ་ལས་སྡེ་ནང་ལཱ་འབད་མི་ཚུ་ཨིནམ་སྦེ་སྙན་ཞུ་འབད་ནུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་འདི་འབད་བ་ཅིན། ནངས་པ་རང་ཟླ་6པའི་ཚེས་19གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས། གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་20ཕྱི་པའི་གི་21གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་གཞི་རྒྱུ་ནོར་ཕྱི་ཁར་བཙོང་ནི་དང་མགྱོནམ་བཅོལ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་ར་ལས་ཁུངས་དང་ལས་སྡེ་ཁག་ལས་ལྷོད་པའི་གི་ཁྱབ་བསྒྲགས་དག་པ་ཅིག་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་འདི་རང་ཟླ་7པའི་ཚེས་3གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024དང་2025གི་འཆར་དངུལ་ལག་ལེན་འཐབ་ནིའི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་2དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་ རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8:30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་ལོ་2024དང་2025ལོའི་ཁྲོམ་སྡེ་ཞབས་ཏོག་དང་གོང་འཕེལ་གྱི་དོན་ལུ་སྤྱི་ཟླ་7པའི་སྤྱི་ཚེས་28དྲོ་པ་ཆུ་ཚོད་9:30ལས་ཉིན་མ་ཆུ་ཚོད་1ཚུན་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་གི་དོན་ལུ་ཐོ་བཀོད་ཡང་དེ་ཚེ་དྲོ་པ་ཆུ་ཚོད་9:30ཚུན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཀླད་ཀོར་2336310ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10:30གྱི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10:30གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ ཏམ་ཁུ་འཐུང་ནི་ལས་ག་དེ་དྲག་དྲག་གཟིགས་གནང་། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རུང་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་རུང་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་ མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་འགལ་ཟླ་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་འགལ་ཟླ་འདུག་ལགས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་གོང་གཟིམ་བསོད་ནམས་སྟོབས་ཀྱིས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་རྒྱལ་རབས་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་རྡོག་ཁྲ་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་ཇོ་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་ཇོ་ཡིག་ཨིན་པས་ཟེར་ཞུ་ནི། མ་པ་ཇོ་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11་12དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་ཇོ་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་ཇོ་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་ཇོ་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་རྗེ་བཙུན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་དེ་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་དེ་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། དེ་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་དེ་གོ་རྟགས་དཀྱིལ་ར་ཨིན་ཟེར། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁག་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁག་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁག་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་ཐགས་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་གྱོན་ཆས་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་སྐབས་ནས་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཕྱག་འཚལ་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་ཡང་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར་ཡི། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་ར་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་བཅས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་འདི་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་རུང་སྒྲ་དག་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་བདེན་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ཨ་ནི་ང་བཅས་ཨ་ནི་རྒྱལ་པོའི་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་ག་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་ག་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་ཨ་ནི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཐད་ཁར་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏགས་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ག་ལ་མ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམས་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཅིག་ང་ལུ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱད་རིག་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3་ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65 ལས་ 65 66 དང་ཨ་ནི་བར་ན་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེག་ཅར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970 ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྲོན་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཧ་ལམ་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1977 གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མར་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76 ལུ་གནམ་ལོ་76 ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཤེས་ཐུབ། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་ཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་ཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་འདྲི་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་ཁ་འདི་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ཏེ་ཐ་ན་པ་ཅིག་ཁུ་རུ་འདི་ག་མི་ཆ་བས། ཏེ་ཨ་ནི་ཚུ་ག་ར་རོགས་འདི་གིས་ཞིབ་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་གང་སྐྱེ་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་ཨིན། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤི་ཏེ་འབྲུག་གི་ཤི་བ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤི་ར་གྱོན་དགོ། ཏེ་པ་ཏ་དང་སན་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུང་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་ཞི་བ་གི་ཚེར་མ་ནང་གི་མི་ཟེར་ཡང་མ་གསུང་། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་ཞི་བ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་འདི་རང་ཟླ་བདུན་པའི་ཚེས་3་གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024དང་2025གི་འཆར་དངུལ་ལག་ལེན་འཐབ་ནིའི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་2དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་ལོ་2024དང་2025ལོའི་ཁྲོམ་སྡེ་ཞབས་ཏོག་དང་གོང་འཕེལ་གྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་28དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་དོན་ལུ་ཐོ་བཀོད་ཡང་དུས་ཚོད་དྲོ་པ་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཀླད་ཀོར་2336310ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2323600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། རྒྱལ་ཁབ་ནང་ལུ་ཧའི་ཌྲོ་ཇེན་རོག་མེདཔ་ཟེར་ཆུ་རླུང་ལས་སྦེ་ནུས་ཤུགས་བཟོ་ནི་གི་རྒྱལ་ཡོངས་ཀྱི་ཐབས་ཇུས་འདི་ད་རིས་སྒོ་འབྱེད་འབད་ཡོདཔ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གནམ་གྲུ་གསརཔ་ལྔ་ཉོ་ནི་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ཧའི་ཌྲོ་ཇེན་རོཌ་མེབ་ཟེར་ཆུ་རླུང་ལས་སྦེ་ནུས་ཤུགས་བཟོ་ཞིནམ་ལས་ནག་རླུང་ཀར་བོན་ཉུང་སུ་བཟོ་ནི་གི་ཐབས་ཇུས་འདི་ད་རིས་རྒྱལ་ས་ལུ་སྦེ་གསར་བཏོན་འབད་དེ་ཡོདཔ་ཨིན། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ནུས་ཤུགས་ལས་ཁུངས་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་བཙོག་རླུང་མ་ཐོན་པའི་གི་ནུས་ཤུགས་ཧའི་ཌྲོ་ཇེན་ཚུ་བཟོ་འོང་ཟེར་ཨིན་མས། ཐབས་ཇུས་དང་འཁྲིལཝ་ད་ལུ་སྤྱི་ལོ་2030་གི་ནང་འཁོད་རྒྱལ་ཁབ་ནང་ལས་ལོ་ལྟར་བཞིན་དུ་ཆུ་རླུང་ཧའི་ཌྲོ་ཇེན་ཊོན་710་བཏོན་ནི་གི་རྩིས་ཨིནམ་ད་དེ་གིས་སྐྱེལ་འདྲེན་དང་གློག་མེ་དེ་ལས་བཟོ་གྲྭ་གི་ལཱ་ཚུ་གཞི་བསྒྱུར་བཏང་ཚུགས་ནི་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་ཧ་གོ་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་རྒྱལ་ཡོངས་ཧའི་ཌྲོ་ཇེན་རོཌ་མེབ་ཟེར་ཆུ་རླུང་ཐབས་ཇུས་ཀྱི་ལས་འགུལ་འཛིན་སྐྱོང་པ་འཇམ་དབྱངས་བསྟན་པ་དང་ཕྱག་སྦྲེལ་དྲི་ལན་འབད་དེ་ཡོདཔ་ཨིན། ད་དང་པ་ར་ད་ང་བཅས་ར་མི་སེར་ཚུ་གིས་འབད་བ་ཅིན་ད་རང་བཞིན་གྱི་ནུས་ཤུགས་དེ་ཚུ་སྐོར་ལས་དེ་མཁྱེན་པས་པ་ལགས། ད་ཧའི་ཌྲོ་ཇེན་གྱི་ནུས་ཤུགས་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་ཨིན་ན་ཅིག་གསུང་གནང་དགོ་པས་ལགས། ལགས་སོ་ལགས། སླར་འབྱུང་གི་ཧའི་ཌྲོ་ཇེན་ཟེར་སླབ་ད་གི་རིན་ཧའི་ཌྲོ་ཇེན་ཟེརཝ་ད་ང་བཅས་ར་གི་རང་བཞིན་ནུས་ཤུགས་དང་ཏེ་རི་ནིའུ་ཨེ་བཱལ་ཨེ་ནར་ཇི་དང་སླར་འབྱུང་ལས་ཐོན་པའི་གི་ནུས་ཤུགས་ལག་ལེན་འཐབ་སྟེ་གིས་སྦེ་ད་ང་བཅས་ཆུ་དང་ལག་ལེན་འཐབ་ཞིནམ་ད་ང་བཅས་འཕྲུལ་ཆས་ཨི་ལེག་ཊོ་ལའི་ཛར་ཟེར་ཡོདཔ་ཨིན་ལགས། དེ་ལག་ལེན་འཐབ་ཞིནམ་ལས་ད་ང་བཅས་ར་གི་རླུང་འདི་ལུ་ད་གི་རིན་ཧའི་ཌྲོ་ཇེན་ཟེར་ཞུཝ་ཨིན་པས་ལགས། ལགས། དེ་ལས་ད་ན་ཧིང་བཟུམ་ཅིག་འབད་བ་ཅིན་མར་དུ་བཱའི་ལུ་གནམ་གཤིས་ཀྱི་ཞལ་འཛོམས་ཚོགས་པའི་སྐབས་ལུ་COP28་འདི་ཚོགས་པའི་སྐབས་ལུ་ད་ང་བཅས་ར་འབྲུག་རྒྱལ་ཁབ་ཀྱི་Green Hydrogen Roadmap ཟེར་མི་ཅིག་གསར་བཏོན་འབད་ནུག་པ་ལགས། ཏེ་ད་ད་རེས་རྒྱལ་ཡོངས་ཧའི་ཌྲོ་ཇེན་འཐབ་ཇུས་འདི་ད་གསར་བཏོན་འབདཝ་ད་ལུ་དེ་གཉིས་ཀྱི་བར་ན་ཁྱད་པར་ཅིག་ག་དེ་སྦེ་ཡོད་ག། ད་མ་གཞི་ད་ང་བཅས་ར་ནུས་ཤུགས་ལས་ཁུངས་ཀྱི་ད་ང་བཅས་ར་གི་ནུས་ཤུགས་དང་རང་བཞིན་ཐོན་ཁུངས་ལྷན་ཁག་གི་ཁ་ཐུག་ལས་ཕར་གནམ་གཤིས་ཀྱི་ཞལ་འཛོམས་COP28་ནང་ལུ་ད་ང་བཅས་ར་གི་རྒྱལ་ཡོངས་ཧའི་ཌྲོ་ཇེན་གྱི་འཆར་གཞི་འདི་ཕར་ལུ་ད་ང་བཅས་ཀྱིས་གསར་བཏོན་འབད་ཡི་ལགས། ཨིན་དེ་འབད་དེ་འབད་རུང་ཕར་ལུ་འབད་མི་འདི་ཏེ་ང་བཅས་ནཱ་ལུ་ལྷོདཔ་ད་ཨ་ཙི་ཅིག་འགྱུར་བཅོས་དང་ཏེ་ཞིབ་དཔྱད་ཅིག་འབད་དགོཔ་ལས་བརྟེན་ཏེ་ད་རེས་འབདཝ་ད་ད་ང་བཅས་ར་ཕར་US Energy Association བཟུམ་ཅིག་ནང་ལས་ང་བཅས་ར་གི་ད་མ་དངུལ་དང་ཏེ་ང་བཅས་ར་གི་བཟོ་རིག་གི་ཐོག་ལས་རྒྱབ་སྐྱོར་ཐོབ་པ་གནང་བ་གི་ཐོག་ལས་ད་ང་བཅས་ར་གི་ད་རེས་འབདཝ་ད་མི་མང་ལུ་ད་ང་བཅས་ར་གི་རྒྱལ་ཡོངས་ཧའི་ཌྲོ་ཇེན་གྱི་ད་རོཌ་མེཔ་འདི་ད་རེས་འབདཝ་ད་ང་བཅས་ཀྱིས་གསར་བཏོན་འབད་ཚུགསཔ་ཅིག་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་གྱི་ལས་འགུལ་ཅིག་ད་National Hydrogen Roadmap ཟེར་ད་དེ་བཟུམ་གྱི་ཐབས་ཇུས་འདི་གསར་བཏོན་འབད་ཞིནམ་ད་ལས་ད་ང་བཅས་ར་རྒྱལ་ཁབ་ལུ་ག་དེ་སྦེ་ར་ཕན་ཐོགས་ནི་སྨོ་ལགས་དེ་གིས། ད་མ་གཞི་ད་ང་བཅས་ར་གི་ད་ལྟོ་སླར་འབྱུང་ཧའི་ཌྲོ་ཇེན་འདི་གིས་ད་རྒྱལ་ཁབ་ནང་ལུ་ཁེ་ཕན་ཟེར་ང་བཅས་ཀྱིས་གཉིས་མཇལ་ཚུགས་པས་ཟེར་ཞུ་ནི་སྦེ་ལགས། དང་པ་ད་ང་བཅས་ར་གི་ད་ལྟོ་མི་སྡེ་དཔལ་འབྱོར་གྱི་འབྱུང་ཁུངས་ངོ་མ་ཅིག་ད་ང་བཅས་ར་རང་བཞིན་ནུས་ཤུགས་དང་སླར་འབྱུང་ལས་ཐོན་པའི་ཆུ་གློག་མེ་ལས་འགུལ་ཚུ་ལས་ཨིན་པས་ལགས། དེ་ད་ང་བཅས་གནམ་བྱཱར་གྱི་སྐབས་ད་ང་བཅས་ཀྱི་ཐོན་ཁུངས་དང་འོང་འབབ་ལེགས་ཤོམ་ཡོད་པའི་སྐབས་སུ་ད་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་བཟུམ་ཅིག་ནང་ད་ང་བཅས་ར་ཕྱིར་ཚོང་འཐབ་ཨིན་པས། ཨིན་དེ་འབད་དེ་འབད་རུང་ད་ང་བཅས་ར་གི་རྒྱལ་ཁབ་འདི་ཡར་རྒྱས་འགྱོཝ་དང་བསྟུན་ད་མི་གི་རེ་བ་རེ་ཆེ་ཡར་རྒྱས་འགྱོཝ་དང་གཅིག་ཁར་ད་ང་བཅས་ར་གི་སྣུམ་འཁོར་གྱི་གྱངས་ཁ་ལས་བྱས་ཏེ་འབད་རུང་བཟོ་གྲྭ་དང་འཕྲུལ་ཁང་ལས་གྱངས་ཁ་ལས་བྱས་ཏེ་འབད་རུང་ད་ཉིནམ་གཅིག་བ་ཉིནམ་གཅིག་ལོ་གཅིག་བ་ལོ་གཅིག་གྱངས་ཁ་འདི་ཡར་སེང་འགྱོཝ་ཨིན་པས། ད་འདི་དང་གཅིག་ཁར་ད་ང་བཅས་ར་གི་ད་མར་ཁུ་པེ་ཊོལ་ལོ་ཌི་ཟེལ་དེ་དང་གཅིག་ཁར་ཀོལ་དང་LPG གེ་སི་གི་གྱངས་ཁ་འདི་ཡང་ཡར་སེང་འགྱོཝ་ཨིན་པས་ལགས། ད་ང་བཅས་ཀྱི་རྒྱལ་ཡོངས་ཚོང་འབྲེལ་རྩིས་ཁྲ་བཟུམ་ཅིག་ནང་གཟིགས་དྲག་ཅིག་འབད་བ་ཅིན་ད་ང་བཅས་ར་གི་ད་ནང་འདྲེན་ཁྱབ་ཆེ་དྲགས་ཅིག་ད་ང་བཅས་ར་གི་ད་པེ་ཊོལ་དང་ཌི་ཟེལ་ཨིན་པས་ལགས། ད་ཨ་ནི་འབདཝ་ལས་བརྟེན་ད་ང་བཅས་ཀྱི་ཕྱིར་ཚོང་དང་ནང་འདྲེན་འདི་འདྲ་མཉམ་བཟོ་ཐབས་ཀྱི་དོན་ལུ་ད་ང་བཅས་ར་ཧའི་ཌྲོ་ཇེན་འདི་འབྲུག་རྒྱལ་ཁབ་ནང་ལུ་ལག་ལེན་འཐབ་པ་ཅིན་འདི་གིས་ད་ང་བཅས་འདྲ་མཉམ་བཟོ་ཚུགས་ཟེར་ཞུ་ནི་སྦེ། ད་གཉིས་པ་ཟེརཝ་ད་ང་བཅས་ར་གི་ད་ལྟོ་ཚུན་ཚོད་འབད་དེ་འབད་རུང་ད་ལས་འགུལ་དང་འཆར་གཞི་ལས་སྣ་ག་ཅི་ར་བརྩམས་ཏེ་གིས་འབད་དེ་འབད་རུང་ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་འདི་ཨིན་པས་ལགས། སྒྲུབ་ནི་གི་འདི་ཨིན་པས། ད་ཨ་ནི་འབདཝ་ད་ད་ང་བཅས་ར་གི་མི་སྡེ་དཔལ་འབྱོར་ཡར་རྒྱས་འགྱོཝ་དང་གཅིག་ཁར་ད་ང་བཅས་ར་གི་ད་རང་བཞིན་གནས་སྟངས་དང་མཐའ་འཁོར་སྲུང་སྐྱོབ་འབད་དགོཔ་འདི་ཡང་གནམ་མེད་ས་མེད་གལ་ཆེཝ་སྦེ་མཐོངམ་མས་ལགས། ད་ག་ར་གིས་འདི་མཁྱེན་དགོཔ་འདི་ཡང་གལ་ཆེ། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ཧའི་ཌྲོ་ཇེན་བཟུམ་ཅིག་ལག་ལེན་འཐབ་པ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ང་བཅས་ར་གི་སྣུམ་འཁོར་གྱི་གྱངས་ཁ་དང་བཟོ་གྲྭ་འཕྲུལ་ཁང་འདི་ཚུ་ད་གྱངས་ཁ་ཡར་སེང་འགྱོཝ་དང་གཅིག་ཁར་དེ་ནང་ལས་ད་ང་བཅས་ར་གི་བཙོག་རླུང་ཟེར་ཞུཝ་མས་ལགས། GHG ཨི་མི་ཤཱན་འདི་ཚུ་ད་ཡར་སེང་འགྱོ་མི་འདི་འདི་ཧའི་ཌྲོ་ཇེན་ལག་ལེན་འཐབ་ཞིནམ་ལས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱིས་མར་ཕབ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། འབྲུག་མཁའ་འགྲུལ་ལས་འཛིན་གྱིས་གནམ་གྲུ་གསརཔ་ལྔ་ཉོ་ནི་ཨིནམ་ད་དེའི་དོན་ལུ་འབྲུག་མཁའ་འགྲུལ་ལས་འཛིན་དང་ཡུ་རོབ་ལས་གནམ་གྲུ་བཟོ་མི་ལས་སྡེ་ཨེར་བཱསི་གི་བར་ན་ལུ་གཟའ་མིག་དམར་གྱི་ཚེ་གན་རྒྱ་ཅིག་གུ་མཚན་རྟགས་བཀོད་ནུག། གན་རྒྱ་དང་འཁྲིལཝ་ད་A320neo ཟེར་མི་གི་གནམ་གྲུ་གསུམ་དང་A321XLR ཟེར་མི་གི་གནམ་གྲུ་གཉིས་ཉོ་ནི་སྦེ་ཨིན་མས། འབྲུག་མཁའ་འགྲུལ་ལས་འཛིན་དང་འཁྲིལཝ་ད་ལུ་གནམ་གྲུ་ཚུ་ཡང་སྤྱི་ལོ་2030ལས་ལྷོད་ནི་འགོ་བཙུགས་འོང་ཟེར་ཨིན་མས། ཏེ་གནམ་གྲུ་འདི་ཚུ་མར་ཁུ་བྱམས་པའི་གི་ཁར་སྐྱེལ་ཡང་དེ་ཅིག་ར་མི་རྐྱབ་དོ་ཡོདཔ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་དེ་སྦེ་གནམ་གྲུ་ཉོ་ནི་སྦེ་ཐག་བཅད་མི་འདི་ཡང་མི་དབང་མངའ་བདག་རིན་པོ་ཆེ་གིས་རང་སྐྱོང་ལུང་ཕྱོགས་ཆགས་ནི་གི་ཐུགས་དགོངས་དང་རྒྱལ་ཁབ་ཀྱི་གོང་འཕེལ་གྱི་དམིགས་ཡུལ་ཚུ་དང་འཁྲིལ་ཏེ་སྦེ་ཨིན་ཟེར་བཀོད་ནུག། དགེ་ལེགས་ཕུག་ལུ་ཧིན་དུ་གི་མི་སྡེ་ཚུ་གིས་གཟའ་མིག་དམར་ལས་འགོ་བཙུགས་ཏེ་སྦེ་ཤི་ཝ་ལ་ཡ་མན་དིར་ནང་ལུ་སྦེ་བོལ་བམ་ཟེར་མི་གི་ཆོས་ཕྱོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ནི་འགོ་བཙུགས་ནུག། བོལ་བམ་ཟེར་མི་གི་དུས་སྟོན་འདི་ཡང་ཟླཝ་གཅིག་གི་རིང་ལུ་བརྩི་སྲུང་ཞུ་དོ་ཡོདཔ་ད་དེ་ཡང་ཧིན་དུ་གི་ལྷ་དབང་ཕྱུག་ལུ་སྨོན་ལམ་བཏབ་སྟེ་སྦེ་སྐྱབས་ཞུ་ནི་གི་དུས་སྟོན་ཅིག་སྦེ་བརྩིཝ་ཨིན་མས། ཏེ་དུས་ཅི་གི་དུས་སྟོན་འགོ་བཙུགས་པའི་གི་སྐབས་ལུ་བློན་ཆེན་དྲག་ཤོས་ཚེ་རིང་སྟོབས་རྒྱས་གོང་མ་ཏེ་བློན་ཆེན་ཌོག་ཊར་བློ་གྲོས་ཚེ་རིང་དང་རབ་སྡེ་གི་བླམ་གཉེར་སྡེ་གིས་གྲལ་ཁར་གཏོགས་ནུག། ཧེ་མའི་བློན་ཆེན་དང་བླམ་གཉེར་སྡེ་གིས་གཙོས་པའི་ཧིན་དུ་ཆོས་ལུགས་འབད་མི་ཚུ་གིས་རྐངམ་སྟོངམ་སྦེ་མོའུ་ཁོ་ལ་ལས་ཆུ་འབག་སྟེ་ལྷ་དབང་ཕྱུག་ལུ་མཆོདཔ་སྦེ་ཕུལཝ་ཨིན་མས། ཏེ་མི་ཚུ་གིས་སླབ་མི་ནང་དུས་ཅི་གི་དུས་སྟོན་འདི་ནང་ཧེ་མའི་བློན་ཆེན་དང་བླམ་གཉེར་སྡེ་གིས་གྲལ་བཞུགས་གནང་སྟེ་ཡོདཔ་ལས་ལེགས་ཤོམ་སོང་ཡི་ཟེར་བཤད་ཅི། यो साउन महिनामा चाहिँ पानी चढाउनु ད་རེས་ཀྱི་ཟླཝ་འདི་ལྷ་ལུ་མཆོདཔ་ཕུལ་ནི་གི་དུས་ཆེན་ཁྱད་པར་ཅན་ཅིག་ཨིན། ཏེ་ལྷ་ལུ་མཆོདཔ་ཕུལ་མི་འདི་གིས་རྒྱལ་ཁབ་ནང་ཞི་བདེ་དང་མི་སེར་ཚུ་དགའ་སྐྱིད་དང་ལྡནམ་སྦེ་འོང་། हाम्रो पब्लिकलाई जनतालाई राम्रो हुन्छ। प्रत्येक सोमबार साउन महिनाको चाहिँ शिवजीको प्यारो महिना भएकोले गर्दाखेरि सबैले शिवजीलाई पानी चढाउन ད་རེས་ཀྱི་ཟླཝ་འདི་ལྷ་དབང་ཕྱུག་ལུ་མཆོད་པ་ཕུལ་ནི་གི་དམིགས་བསལ་གྱི་ཟླཝ་ཅིག་སྦེ་བརྩི་དོ་ཡོདཔ་ལས་ང་བཅས་ག་ར་གིས་ལྷ་དབང་ཕྱུག་ལུ་མཆོད་ཡོན་མཆོད་པ་ཕུལཝ་ཨིན། དེ་སྦེ་མཆོད་པ་ཕུལ་མི་འདི་གིས་རང་གི་རྒྱལ་ཁབ་ནང་ཞི་བདེ་དང་མི་དབང་མཆོག་དང་སྤྱིར་བཏང་གི་མི་སེར་ག་ར་དགའ་སྐྱིད་འབྱུང་ནིའི་དོན་ལུ་ཨིན། सुख होस् र मरेपछि पनि यो संसार छोडेर जाँदाखेरि पनि 5 हप्ता रहेछ। यसमा དུས་སྟོན་འདི་བདུན་ཕྲག་ལྔའི་རིང་ལུ་ཨིནམ་ད་དེ་གི་སྐབས་ལུ་ལྷ་ལུ་མཆོདཔ་ཕུལ་ཏེ་གསོལཝ་བཏབ་མི་དེ་གིས་འགྲོ་བ་རིགས་དྲུག་དང་རྒྱལ་ཁབ་དེ་ལས་བཟའ་ཚང་ནང་མི་ཚུ་ལུ་དགའ་སྐྱིད་འབྱུང་ཚུགས། यसरी शक्ति मागेको। ཏེ་ཧེ་མ་དགེ་ལེགས་ཕུག་ལུ་ལྷ་ཁང་ཅིག་མེད་པའི་སྐབས་དུས་སྟོན་འདི་གི་སྐབས་མི་ཚུ་རྒྱ་གར་ལུ་འགྱོ་དོ་ཡོདཔ་ཨིན་མས། ཨིན་རུང་སྤྱི་ལོ་2018ལུ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཧིན་དུ་ཆོས་ལུགས་འབད་མི་ཚུ་གི་དོན་ལུ་ཧིན་དུའི་ལྷ་ཁང་ཅིག་གསལ་རི་སྦེ་གནང་སྟེ་ཡོདཔ་ཨིན། དེ་བཟུམ་སྦེ་དུས་སྟོན་འདི་བསམ་རྩེ་ཁྲོམ་ཁ་ལུ་ཡོད་མི་ཤི་བ་ལ་ཡ་མན་དིར་ནང་ལུ་ཡང་བརྩི་སྲུང་འབད་དོ་ཡོདཔ་ད་ལས་རིམ་འདི་ནང་ལུ་མི་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། དེའི་སྒང་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་གདུང་རྒྱལ་དང་བསམ་རྩེ་རབ་སྡེ་བླམ་གནས་བརྟན་དེ་ལས་རྫོང་ཁག་གི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ཀྱིས་དམ་དུམ་གཙང་ཆུ་ནང་ལས་ཆུ་དབོག་སྟེ་ལྷ་ཁང་ནང་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བང་ལ་དེཤ་ལུ་ཧེ་མ་གི་བདུན་ཕྲག་ནང་ལུ་མི་ཚུ་ཕྱི་ཁ་ལས་ཕར་ཐོན་མ་ཆོགཔ་སྦེ་བཞག་མི་འདི་ཧ་ལམ་ཅིག་ཡངས་ཆག་བཏང་སྟེ་ཡོདཔ་ཨིན་མས། ཏེ་རྒྱལ་ས་ཌ་ཀ་ལུ་ཡོད་པའི་གི་འབྲུག་གི་སྐུ་ཚབ་ཡིག་ཚང་དང་འཁྲིལཝ་ད་མི་མང་ཡིག་ཚང་ཚུ་ལོག་སྟེ་ཕྱེ་ཡོདཔ་མ་ཚད་འགྲུལ་འཕྲིན་གྱི་བརྒྱུད་ལམ་ཚུ་ཡང་ལོག་སྟེ་ལཱ་འབད་དོ་ཡོདཔ་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་བཀོད་མི་ནང་ལུ་ཁ་ཙ་སློབ་ཕྲུག་དགུ་རྒྱལ་ཁབ་ནང་ལོག་ལྷོད་དེ་ཡོདཔ་ད་ད་ལྟོ་ཚུན་ཚོད་སློབ་ཕྲུག་100དེ་ཅིག་རྒྱལ་ཁབ་ནང་ལོག་ལྷོད་ནུག། དེ་དང་གཅིག་ཁར་སློབ་ཕྲུག་གསུམ་ད་རེས་སྐུ་ཚབ་ཡིག་ཚང་ནང་ལུ་ཡོད་ཟེར་ཨིན་མས། ཏེ་བང་ལ་དེཤ་ལུ་གནས་སྟངས་འདི་ཤུལ་མ་གི་ཉིནམ་དག་པ་ཅིག་ནང་ལུ་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་ལས་ད་རེས་སློབ་ཕྲུག་ཚུ་ལེན་མི་གནམ་གྲུ་བཏང་ནི་གི་ལཱ་འགོ་མེད་ཟེར་ཨིན་མས། རྒྱལ་སྤྱི་གི་བརྡ་བརྒྱུད་ཚུ་དང་འཁྲིལཝ་ད་ལུ་བང་ལ་དེཤ་གི་སློབ་ཕྲུག་ཚུ་གིས་གཞུང་གཡོག་ནང་ལུ་ཐོབ་སྐལ་གྱི་ལམ་ལུགས་ཅིག་ལུ་ངོ་རྒོལ་འབད་ནུག་ཟེར་ཨིན་རུང་མངོན་མཐོ་ཁྲིམས་ཀྱི་ཁྲིམས་མཐུན་གྱི་གཞུང་གཡོག་གི་ཐོབ་སྐལ་འདི་བརྒྱ་ཆ་50ལྷགཔ་ཅིག་འབད་ས་ལས་བརྒྱ་ཆ་7ལུ་མར་ཕབ་འབད་བའི་གི་ཤུལ་གཟའ་ཟླ་བའི་ཚེས་ལས་བྱིའུ་འདི་ཨ་ཙི་ཞི་ཡོདཔ་ཨིན་མས། པར་བཏབ་མི་ཅིག་ཨིན་མི་ཀརྨ་འཕྲིན་ལས་རྡོ་རྗེ་གིས་ཐིམ་ཕུག་ཁས་བླངས་རི་མོ་ཚོགས་པ་ནང་ལུ་ཁོ་རའི་གི་པར་བཏབ་སྟེ་ཡོད་མི་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཁོ་གི་པར་ཚུ་ཡང་ཧེ་མ་གི་ལོ་15ནང་ལུ་ཧི་མ་ལ་ཡ་གི་གངས་རི་འཇའ་ཆི་ཆི་ཚུ་དང་མི་ཚུ་གི་འཚོ་བའི་གི་གནས་སྟངས་དང་རྣམ་ཤེས་འགྱུར་བའི་གི་གནས་སྟངས་ཀྱི་པར་ཚུ་བཏབ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་མི་དང་མི་སྡེ་ནང་ལུ་འགྱུར་བ་ག་དེ་སྦེ་ར་འགྱོ་སྟེ་ཡོདཔ་ཨིན་ན་གི་པར་ཚུ་ཡང་ཡོདཔ་ཨིན་མས། ཀརྨ་འཕྲིན་ལས་རྡོ་རྗེ་གིས་པར་བཏབ་ཡོད་མི་ཚུ་ཐིམ་ཕུག་ཁས་བླངས་རི་མོ་ཚོགས་པའི་གྱང་ཚུ་གུ་ལས་ཕར་སྦྱར་ཏེ་ཡོདཔ་ད་པར་ཚུ་ནང་རང་བཞིན་གནས་སྟངས་ཁག་ཆེ་བའི་སྐོར་ལས་དང་ས་གནས་ནང་མི་ཚུ་སྐྱིད་ཉམས་བྱུང་སྟེ་སྡོད་དོ་ཡོད་མི་ཚུ་གི་སྐོར་ལས་ཡོདཔ་ཨིན་མས། ཏེ་པར་གྱི་དོན་ཚན་དང་པའི་ནང་འབྲུག་གི་ནུབ་ཕྱོགས་ལས་དབུས་ཕྱོགས་ཚུན་གྱི་ཇོ་མོ་ལྷ་རི་ལས་མ་ས་སྒང་དང་གངས་དཀར་ཕུན་སུམ་གྱི་གངས་རི་ཚུ་གི་པར་གསལ་ཏོག་ཏོ་སྦེ་བཏབ་ཡོད་མི་ཚུ་འགྲེམས་སྟོན་འབད་བའི་བསྒང་ར་འདུག། ཀརྨ་ཁོ་ར་གངས་རི་ལུ་དགའ་མི་ཅིག་འབདཝ་ལས་དབྱངས་ཅན་ཕུག་སློབ་གྲྭ་ནང་ལུ་དཔེ་ཆ་ལྟ་བའི་སྒང་ལས་ར་ལག་ཤེས་འགྱོ་ནི་འགོ་བཙུགས་ཡོདཔ་ཨིན་མས། འཛམ་གླིང་ནང་ལགས་སི་ནོ་མེན་ཊེ་རེཀ་འདི་གནམ་མེད་ས་མེད་ཡིད་ཆེས་ཏོག་ཏོ་ཅིག་ཨིན་ལགས། སི་ནོ་མེན་ཊེ་རེཀ་2ཟེར་མི་འདི་སྤ་རོ་ལས་འགོ་བཙུགས་སྦེ་བུམ་ཐང་ལུ་ཐོན་མི་ལགས། བུམ་ཐང་དུར་ལུ་ཐོན་མི་ལགས། ད་ན་ཧིང་སི་ནོ་མེན་ཊེ་རེཀ་2འདི་རྐྱབ་ད་རྐྱངམ་ཅིག་ང་གིས་ཧ་གོ་ཡི་ལགས། ང་བཅས་ཀྱི་འབྲུག་རྒྱལ་ཁབ་འདི་ཧེ་མ་ཡང་ལ་ཁ་ལས་ཡང་གནམ་མེད་ས་མེད་འཇའ་ཟེར་ནུག་ཡོད་ཟེར་ང་ར་གིས་ཤེས་རུང་ཡར་ལས་ཡར་འགྱོ་བའི་སྒང་ལས་སི་ནོ་མེན་ཊེ་རེཀ་2ནང་འདི་ཧིང་གིས་ལེགས་པས་ཟེར་ལགས། ཏེ་ཀརྨ་གི་ལག་ཤེས་དེ་ཡང་ཁོ་ར་ཚར་གཅིག་ལག་ཤེས་ཀྱི་དོན་ལུ་རྐངམ་ལྷམ་དང་གཞན་མི་ལག་ཤེས་དང་འབྲེལ་བའི་གྱོན་ཆས་སྟབས་བདེ་ཏོག་ཏོ་ཚུ་ག་ནི་ཡང་མེད་པར་ཉིནམ་གཅིག་དང་ཕྱེད་ནང་ཐིམ་ཕུག་ཕ་ཇོ་སྡིངས་ལས་སྤ་རོ་ཚུན་འགྱོ་བའི་ཤུལ་ལག་ཤེས་འགྱོ་ནི་ལུ་སྤྲོ་བ་དང་དང་འདོད་སྦོམ་སྦེ་ར་བསྐྱེད་ནི་འགོ་བཙུགས་ཡི་ཟེར་བཤད་ཅི། དེ་ལས་ཤུལ་ལས་ཁོ་གིས་ཊེ་ཀར་360་ཌི་གི་རི་ཟེར་མི་ལག་ཤེས་ཀྱི་སྡེ་ཚན་ཅིག་འགོ་བཙུགས་ཡོདཔ་ད་དེ་ནང་ལུ་འཐུས་མི་23ཡོདཔ་ཨིན་མས། ད་རུང་སྡེ་ཚན་དེ་ནང་དྲུང་འཚོ་དག་པ་ཅིག་ཡོདཔ་ལས་ཁོང་དྲུང་འཚོ་ཆ་ཁྱབ་ཀྱིས་ལ་ཁ་མཐོ་ས་ལས་ཕར་སྡོད་མི་ཚུ་གསོ་བའི་ཞབས་ཏོག་ཚུ་བྱིན་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ཡོད་མི་སློབ་གྲྭ་ཚུ་ནང་ལུ་ཀི་དེབ་ཚུ་ཡང་བྱིན་ནུག། ཏེ་ཀརྨ་གིས་ཧེ་མའི་ལོ་15ནང་ལུ་ཁོ་རའི་པར་ཆས་འབག་སྟེ་ལག་ཤེས་ལུ་འགྱོ་སྟེ་ཡོདཔ་ད་དེ་སྒང་ཁོ་གིས་པར་བཏབ་ཡོད་མི་ཚུ་དང་སི་ནོ་མེན་ཊེ་རེཀ་ཟེར་ཁཝ་ནང་ལུ་ལག་ཤེས་འགྱོ་བའི་སྐབས་བཏབ་ཡོད་མི་པར་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ད་རུང་ཀརྨ་གིས་ཧེ་མའི་ལོ་15ནང་ལུ་མི་ཚུ་གི་འཚོ་བ་དང་གངས་རི་ཚུ་གི་གནས་སྟངས་དང་དེ་ལས་གནམ་གཤིས་འགྱུར་བའི་གནོད་པ་ཚུ་གི་སྐོར་ལས་ཉམས་མྱོང་ངོ་མ་སྦེ་ཤེས་མི་ཅིག་ཨིན་མས། ད་ད་རེས་ལོ་15གི་རྒྱབ་ཁར་འགྱོཝ་ད་འདི་གནམ་མེད་ས་མེད་ཁྱད་པར་འགྱོ་ནུག་ཟེར་ཞུ་ནི་ཨིན་ང་ར་ཧ་ཏུ་ལས། ཏེ་ད་རེས་སྐབས་སུ་འགྱོ་བ་ཅིན་ཏེ་མ་པ་གཞུང་བཀའ་དྲིན་ཆེ་བའི་འདི་གིས་རུང་ལམ་ཡང་ད་སྦོ་ལོགས་ཁར་ལྷོད་ནུག། ད་གྷན་ཊ་4དང་ཡར་ལྷོད་པས་ལགས། དེ་ལས་མི་ཚུ་ཡང་ག་ར་ཁྱིམ་ནང་ག་ར་ཊེ་ལི་བི་ཞཱན་རེ་བཙུགས། དེ་ལས་གཅིག་ལས་བལྟ་བ་ཅིན་འདི་གནམ་མེད་ས་མེད་གོང་འཕེལ་ལས་འགྱོ་ནུག་ལགས། དེ་འབདཝ་ད་ད་དགུན་ཨིན་ཟེར་ཡར་འགྱོ་བ་ཅིན་འཕྲལ་འཕྲལ་གནམ་གཤིས་གནམ་མེད་ས་མེད་ལེགས་པས། འཕྲལ་འཕྲལ་ཆརཔ་མ་གནམ་མེད་ས་མེད་ཤུགས་ལྡན་རྐྱབ་མས་ལགས། ཏེ་བྱཱར་ཨིན་ཟེར་བ་ཅིན་ཁཝ་རྐྱབ་མས་ལགས་འཕྲལ་འཕྲལ། སོ་ད་མ་པ་ང་བཅས་ར་གི་ཨིང་སྐད་ནང་འབད་བ་ཅིན་གོ་ལོ་བཱལ་ཝར་མིང་གི་ཨ་ནི་གི་ཨི་ཕེཀཊ་ཅིག་འོང་ཟེར་མནོཝ་མས། ཏེ་འགྲེམས་སྟོན་འདི་ནང་ནུབ་ཕྱོགས་ཀྱི་ས་ཁ་མཐོ་སར་སྡོད་མི་ཚུ་གི་མི་ཚེའི་གནས་སྟངས་ཀྱི་སྐོར་ལས་པར་བཏབ་ཡོད་མི་ཚུ་ཡང་ཡོདཔ་ད་འདི་ནང་ལུ་མི་མང་ཤོས་ཅིག་གིས་ལེགས་ཤོམ་སྦེ་བལྟ་མི་གི་པར་ཅིག་འདི་ཨམ་སྲུ་རྒྱན་ཆ་འཇའ་ཆི་ཆི་དང་ཞྭམོ་བཙུགས་མི་འདི་ཨིན་མས། གཟའ་སྤེནམ་ལས་འགོ་བཙུགས་མི་པར་གྱི་འགྲེམས་སྟོན་འདི་ཤུལ་མའི་ཟླཝ་གི་སྤྱི་ཚེས་18་ཚུན་ཚོད་འགྲེམས་སྟོན་འབད་ནི་ཨིནམ་ད་པར་བལྟ་བར་འོང་མི་ཚུ་གིས་འཐུས་ག་ནི་ཡང་སྤྲོད་མ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སི་ནོ་མེན་རེསི་ཟེར་མི་གི་བང་རྒྱུག་འགྲན་བསྡུར་ཐེངས་གཉིས་པའི་གི་ནང་ལུ་གྲལ་ཁར་གཏོགས་ནི་གི་དོན་ལུ་འབྲུག་པའི་བང་རྒྱུག་མི་བདུན་གདམ་ཁ་རྐྱབ་ནུག། ཏེ་དུས་ཅི་གི་བང་རྒྱུག་ལས་རིམ་ནང་ལུ་རྒྱལ་སྤྱི་གི་བང་རྒྱུག་མི་11་རྩིས་ཏེ་སྦེ་བང་རྒྱུག་མི་18་ཀྱིས་དོ་འགྲན་འབད་ནི་ཨིན་མས། འབྲུག་པའི་བང་རྒྱུག་མི་ཚུ་ཡང་གདམ་ཁ་གི་སྐོར་ཐེངས་གཉིས་འགོ་འདྲེན་འཐབ་སྟེ་གདམ་ཁ་རྐྱབ་ཡོདཔ་ཨིན་མས། དེ་ཡང་ས་ཁ་མཐོ་ས་ལས་འབད་བ་ཅིན་པདྨ་ཆོས་སྐྱིད་དང་ཀརྨ་དབྱངས་སྒྲོན་དེ་ལས་ལེགས་སྐྱིད་ཚུ་ཨིནམ་ད་ཚེ་རིང་ལྷ་མོ་དང་བསམ་གཏན་སྒྲོལ་མ་དེ་ལས་བཀྲ་ཤིས་ནོར་བུ་དང་སངས་རྒྱས་དབང་ཕྱུག་ཚུ་ཨིན་པ་ཅིན་ཊེན་སི་བྷུ་ཊཱན་ཊེ་ཨིལ་གྱི་བང་རྒྱུག་ལས་རིམ་ནང་གདམ་ཁ་རྐྱབ་ནུག། ཏེ་གདམ་ཁ་གི་བང་རྒྱུག་ལས་རིམ་དེ་ཡང་ད་རེས་ཀྱི་ཟླཝ་ནང་འགོ་འདྲེན་འཐབ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ཡུ་ཨེསི་དང་ཡུ་ནའི་ཊེཌ་ཀིང་ཌམ་དེ་ལས་ཇར་མ་ནི་རྒྱལ་ཁབ་ཚུ་ནང་ཡོངས་གྲགས་ཅན་གྱི་བང་རྒྱུག་མི་ཚུ་བརྩིས་ཏེ་རྒྱལ་སྤྱིའི་བང་རྒྱུག་མི་ཚུ་དང་གཅིག་ཁར་དོ་འགྲན་འབད་ནི་ཨིན་མས། དེ་སྒང་ཁོང་བང་རྒྱུག་མི་ཚུ་གིས་རྒྱ་མཚོའི་མཐའ་མ་ལས་མཐོ་ཚད་ཀི་ལོ་མི་ཊར་4500་དང་5400་གི་ས་ཁ་ལས་ཕར་ཀི་ལོ་མི་ཊར་203་བང་རྒྱུག་དགོཔ་ཨིན་མས། ཏེ་ཉིནམ་ལྔ་གི་བང་རྒྱུག་ལས་རིམ་དེ་ཡང་སྤྱི་ཟླ་10པའི་སྤྱི་ཚེས་24་ལས་འགོ་བཙུགས་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་སྒང་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་རྩི་རང་གི་རྩེད་ཐང་ནང་སྦེ་རྩི་རང་ཨེཕ་སི་དང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་དེ་ཡོདཔ་ཨིན། དེ་སྒང་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་བཞི་བཙུགས་ཏེ་རྒྱལ་ཏེ་ཡོདཔ་ད་རྩི་རང་ཨེཕ་སི་གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་ཤུལ་མའི་གི་རྩེད་འགྲན་འདི་གནངས་ཚེ་དར་དཀར་དཔལ་ལྷ་གི་རྩེད་ཐང་ནང་སྦེ་དར་དཀར་ཡུ་ནའི་ཊེཌ་ཨེཕ་སི་དང་སྤ་རོ་ཨེཕ་སི་གི་བར་ན་རྩེད་ནི་ལས་རིམ་འདུག། ད་རྒྱལ་སྤྱི་གི་གནས་ཚུལ་ནང་ལུ་ད་ཅི་དྲོ་པ་ཆུ་ཚོད་11་10་ཁར་ལུ་བལ་པོ་གི་རྒྱལ་ས་ཀཐ་མན་ཌུ་ལུ་གནམ་གྲུ་ཅིག་འཕུར་བའི་གི་སྐབས་ལུ་ཐུག་རྐྱེན་བྱུང་བའི་ཤུལ་གནམ་གྲུ་བཏང་མི་གཅིག་རྐྱངམ་ཅིག་མ་གཏོགས་གཞན་མི་འགྲུལ་པ་18་ཡོད་མི་ག་ར་ཁ་ཐུག་མར་བསད་དཔ་ཨིན་མས། ཏེ་བལ་པོ་གི་མཁའ་འགྲུལ་ལས་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་སོ་ཡ་ཨེར་ལའིནསི་གི་གནམ་གྲུ་དེ་ཀཐ་མན་ཌུ་ཏྲི་བྷུ་ཝན་རྒྱལ་སྤྱི་གི་གནམ་གྲུ་ཐང་ནང་ལས་འཕུར་ཅི་ར་ཐུག་རྐྱེན་བྱུང་ཡི་ཟེར་ཨིན་མས། གནམ་གྲུའི་ཐུག་རྐྱེན་འདི་ཡང་སྤོག་ར་ལུ་ཉམས་བཅོས་འབད་བར་འགྱོ་བའི་གི་སྐབས་ལུ་བྱུང་ཡོདཔ་ཨིནམ་ད་འགྲུལ་པ་ཚུ་ཡང་མཁའ་འགྲུལ་ལས་སྡེ་ནང་ལུ་ལཱ་འབད་མི་ཚུ་ཨིནམ་སྦེ་སྙན་ཞུ་འབད་ནུག། ད་གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་ཧའི་ཌྲོ་ཇེན་རོཌ་མེཔ་ཟེར་ཆུ་རླུང་ལས་སྦེ་ནུས་ཤུགས་བཟོ་ནི་གི་རྒྱལ་ཡོངས་ཀྱི་ཐབས་བྱུས་འདི་ད་རེས་སྒོ་འབྱེད་འབད་ཡོདཔ་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གནམ་གྲུ་གསརཔ་ལྔ་ཉོ་ནི་ཨིན་མས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་6་པའི་ཚེས་19་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་20་ཕྱེད་པའི་གི་ཉེ་རི་ཅིག་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་མགྱོནམ་སྐྱོང་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ཉིནམ་གཉིས་ཀྱི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དག་པ་ཅིག་དང་དེ་གི་ཤུལ་ལས་ར་དངོས་མཐོང་གི་ལས་རིམ་ནང་ལུ་འབྲུག་ས་སྤྱོད་ལས་འཛིན་གྱི་བཀོད་ཁྱབ་རྩ་འཛིན་འགོ་དཔོན་དང་གཅིག་ཁར་ལུ་དངོས་གསན་དྲི་ལན་གྱི་ལས་རིམ་ཅིག་གཟིགས་ཚུགས། གནས་ཚུལ་གཟིགས་གནང་མི་འདི་ལུ་བཀའ་དྲིན་ཆེ། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་འདི་རང་ཟླ་བདུན་པའི་ཚེས་3་གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024དང་2025གི་འཆར་དངུལ་ལག་ལེན་འཐབ་ནིའི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་2་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་ལོ་2024དང་2025ལོའི་ཁྲོམ་སྡེ་ཞབས་ཏོག་དང་གོང་འཕེལ་གྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་28དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་གི་དོན་ལུ་ཐོ་བཀོད་ཡང་དེ་ཚེ་དྲོ་པ་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཀླད་ཀོར་2336310ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་འདི་རང་ཟླ་བདུན་པའི་ཚེས་3གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024དང་2025གི་འཆར་དངུལ་ལག་ལེན་འཐབ་ནིའི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་2དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་ལོ་2024དང་2025ལོའི་ཁྲོམ་སྡེ་ཞབས་ཏོག་དང་གོང་འཕེལ་གྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་28དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་དོན་ལུ་ཐོ་བཀོད་ཡང་དེ་ཚེ་དྲོ་པ་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཀླད་ཀོར་2330631ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་གཞུང་གིས་དབང་བའི་གི་ལས་སྡེ་ཅིག་དང་གཅིག་ཁར་ལུ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི། དེ་སྦེ་ཕུལ་དགོ་མི་གི་གནད་དོན་ཡང་ཏེ་འདས་པའི་ལོ་ཚུ་ནང་ལུ་སྟབས་བདེཝ་མ་བདེ་བའི་གི་ལོ་རྒྱུས་རེ་ཐོན་འབད་རུང་ང་བཅས་ཀྱིས་སྟབས་མ་བདེཝ་གུ་གཞི་བཟུང་སྟེ་གིས་སྦེ་དྲི་བ་བཀོད་གྲོས་བསྡུར་འབད་དེ་གིས་སྦེ་མི་མང་ལུ་དེ་བཟུམ་མའི་གི་ལས་རིམ་ཚུ་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི། ཨིན་རུང་ད་རིས་ཀྱི་ཐད་ཁར་ལྷོད་པ་ཅིན་འགྱུར་བ་རེ་ལེགས་ཤོམ་ཐོན་ལེགས་བཅོས་རེ་ལེགས་ཤོམ་འགྱོ་ས་གི་ས་གོ་ནང་ལྷོད་འབད་རུང་ང་བཅས་ཀྱི་ཁ་ཐུག་ལས་གོ་སྐབས་ལེན་ཏེ་གིས་སྦེ་དེ་ཚུ་ག་དེ་སྦེ་ཐལ་ཏེ་ཡོད་ག། དུས་ནཱ་ལས་ཕར་ཡང་སྟབས་བདེཝ་མ་བདེཝ་ཚུ་ག་ཅི་ར་ཡོད་ག། དེ་ཚུ་སེལ་ནི་གི་འཆར་གཞི་དེ་ཚུ་ཡང་ག་དེ་སྦེ་ར་སྒྲིག་དོ་ག་གི་གནད་དོན་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་རིས་ཀྱི་གཞུང་གིས་དབང་བའི་གི་ལས་སྡེ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་ཨིན། འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ང་ར་གིས་སྐུ་མགྲོན་སྦེ་ད་རིས་ནཱ་བཞུགས་ཏེ་གིས་སྦེ་ཡོད་ལགས། ནཱ་གིས་དུས་ཚོད་བཏོན་ལས་རིམ་ནང་ལུ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྟབས་མ་བདེ་གི་ལོ་རྒྱུས་ཟེརཝ་ད་ལུ་ང་ར་དང་ནཱ་གི་བར་ན་ལས་རིམ་ཁག་གཉིས་དེ་ཅིག་ཧེ་མ་ལས་འགོ་འདྲེན་འཐབ་ཅི་ཟེར། དེ་སྒང་སྐྱོན་བརྗོད་ཞུ་ས་ལས་ཞུ་ཡི། དེ་ལས་བཏུབ་མ་བཏུབ་པའི་གི་ལོ་རྒྱུས་ཚུ་མི་སྡེ་ནང་འཁོད་ནང་འབད་རུང་སྤྱི་ཚོགས་ནང་ལུ་འབད་རུང་ཐོན་འབདཝ་ད་ལུ་དེ་ཚུ་ཡང་བར་ན་བཙུགས་ཏེ་གིས་སྦེ་གྲོས་བསྡུར་འབད་ཡི་ལགས། ཨིན་རུང་ད་རིས་དུམ་གྲ་ཅིག་ལེགས་བཅོས་འབད་ས་གི་ས་གོ་འགྱུར་བ་འགྱོ་ས་གི་ས་གོ་ཅིག་ང་བཅས་ཀྱིས་མཇལ་འབདཝ་ད་དེ་གུ་གཞི་བཟུང་སྟེ་གིས་སྦེ་དྲི་བ་ཞུ་དགོ་ནི་མས་ཟེར། ཏེ་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འདས་པའི་གི་སྤྱི་ཚོགས་དེ་ཚུ་ནང་ཡང་གསུང་གྲོས་བྱུང་ཡི་ལགས། སྒོ་བསྡམ་ནི་གི་གསུང་གྲོས་རེ་བྱུང་། དེ་ལས་ཆེ་ཕྲ་སྐབས་སྒེར་སྡེ་ལུ་རྩིས་སྤྲོད་ནི་གི་གསུང་གྲོས་རེ་བྱུང་བྱུང་བའི་གི་ལས་འཛིན་ཅིག་ཨིན་ཟེར་འབྲུག་བཟའ་སྤྱོད་ལས་འཛིན་འདི། ཨིན་རུང་ད་རིས་འབདཝ་ད་ལུ་དེ་གི་འགྱུར་བཅོས་ཅིག་དུམ་གྲ་ཅིག་འོང་ལེགས་བཅོས་ཅིག་ལེགས་ཤོམ་སྦེ་འགྱོ་འབདཝ་ད་ལུ་ཧེ་མ་དང་ད་རིས་ཀྱི་བར་ན་ཁྱད་པར་ཅིག་ག་ཅི་ལས་བརྟེན་ཏེ་གིས་སྦེ་ཐོན་སོཔ་ཨིན་ན་ཟེར་བའི་གི་དོགས་པ་ཆགས་མི་ཡང་ལེ་ཤ་འདུག་ལགས། ང་ར་བཟུམ་ཅིག་འབད་རུང་ད་རིས་ཐབས་ཤེས་ཅིག་ག་ཅི་བྱུང་དོ་ག་མ་ཟེར་བའི་གི་ཐེ་ཚོམ་ཆགསཔ་ཨིན་པས་ཟེར། དེ་ཅིག་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར་དང་པ་ར། ལགས་བཀའ་དྲིན་ཆེ་ལགས། ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་གཟིགས་གནང་མི་སྐུ་བགྲེས་ཆེ་འབྲིང་ཆུང་གསུམ་ཆ་མཉམ་ལུ་ཏེ་གཟིགས་པ་བདེ་ལེགས་དང་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་མ་པ་ང་བཅས་གཞུང་གི་དབང་བའི་གི་ལས་སྡེ་འབད་དེ་འབད་རུང་འདྲ། གཞུང་གི་ལྷན་ཁག་དང་ལས་ཁུངས་འབད་དེ་འབད་རུང་འདྲ། ང་བཅས་སྒེར་གྱི་ཡིག་ཚང་ག་འབད་དེ་འབད་རུང་ཏེ་ད་ང་བཅས་ར་གི་ལཱ་འདི་འབད་འགྱོ་བའི་སྒང་ལས་ཏེ་སྟབས་བདེཝ་མ་བདེཝ་ཏེ་ག་དེ་སྦེ་ཐོན་ནི་འདུག་ཟེར་ཞུ་ནི་ལགས། ཏེ་སྟབས་མ་བདེཝ་ཐོན་ཏེ་འབད་རུང་ཏེ་འདི་ལྟ་བུ་ན་བུ་ཏེ་མ་བདེཝ་ཐོན་ཏེ་འབད་ར་མི་ལུས་པས་ལགས། ཏེ་སྟབས་བདེ་ཏོག་ཏོ་འགྱོཝ་མས་མནོ་བ་ཅིན་ཏེ་ལྟ་བུ་ན་བུ་ཏེ་དེ་སྦེ་མི་ལུས་པས་ཟེར་ཞུ་ནི། ད་ནི་འབདཝ་ད་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན། ཏེ་ད་མ་གཞི་འདི་འབྲུག་བཟའ་སྤྱོད་ལས་འཛིན་འདི་གནམ་ལོ་1974གི་ལོ་ལུ་ཏེ་ང་བཅས་ར་སྤྱི་གཙུག་གི་ཉི་ཟླ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ཏེ་ཁོ་ར་གི་ཐུགས་ལས་འཁྲུངས་མི་གི་ཏེ་ལས་སྡེ་ཅིག་ཨིན་ཟེར་ཞུ་ནི། ནི་ག་གནམ་ལོ་1974གི་ལོ་ལུ་གཞི་བཙུགས་གནངམ་ད་ར་ཏེ་ད་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་ལཱ་འབད་ཐངས་བཅའ་ཐངས་ཚུ་ག་དེ་སྦེ་འབད་དགོཔ་ཨིན་ན་ཧིང་སངས་ས་སྦེ་འགན་དབང་དེ་སྦེ་བཀོད་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ཏེ་ད་ལཱ་འབདཝ་ད་ཏེ་ཧེ་མ་འདི་རོགས་འབྲུག་བཟའ་སྤྱོད་ལས་འཛིན་གྱི་ཕྱག་སྦོམ་སྦེ་ར་བཞུགས་ནུག། ཨིན་རུང་ཏེ་འདས་པའི་གི་ལོ་དག་པ་ཅིག་ནང་ལུ་ཏེ་རོགས་ད་གཞུང་གི་ཁ་ཐུག་ལས་རྒྱབ་སྐྱོར་ཡང་མ་ཐོབ་ཐོབ་སྦེ་གནང་ནུག། ཏེ་སྡེ་པའི་གི་འགོ་ཁྲིདཔ་ཚུ་གི་ཁ་ཐུག་ལས་ཏེ་ལྷག་བསམ་རྣམ་དག་གི་ཐོག་ལས་ཅི་ལྕོགས་གང་དྲག་གི་ཐོག་ལས་སྦེ་ཕྱག་ཞུ་ནུག། ཨིན་དེ་འབད་རུང་ཏེ་ད་འཛམ་གླིང་གི་གནས་སྟངས་རྒྱལ་ཁབ་ནང་ན་གི་དཔལ་འབྱོར་གྱི་གནས་སྟངས་རྒྱུ་མཚན་རྣམ་པ་སྣ་ཚོགས་ལུ་བརྟེན་ཏེ་སྦེ་ཏེ་དུམ་གྲ་རེ་སྟབས་བདེཝ་མ་བདེཝ་ཐོན་ཡི་ཟེར་ཞུ་ནི། ཏེ་ནི་ག་དུམ་གྲ་རེ་ཏེ་ད་ཚ་ཁ་ཚུད་པ་འཐུས་ཤོར་མང་སུ་ཅིག་སྦེ་འགྱོ་འགྱོ་འབདཝ་ད་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཚོགས་ཁང་ཆེན་མོའི་ནང་ལུ་ཡང་ཏེ་FCBའདི་འབྲུག་བཟའ་སྤྱོད་ལས་འཛིན་འདི་དགོཔ་འདུག་ག་མིན་འདུག་ག་ཟེར་བའི་གི་གསུང་གྲོས་ཐོན་ཡི་ལགས། ད་ཨ་ནི་བཟུམ་གསུང་གྲོས་ཐོན་དགོཔ་འདི་ཏེ་ང་ར་གིས་བལྟཝ་ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མཐོངམ་མས་མནོཝ་མས་ལགས། ཏེ་ད་ང་བཅས་ར་གི་གཞུང་གི་དབང་བའི་གི་ལས་སྡེ་འབད་རུང་འདྲ། ཏེ་གཞན་ང་བཅས་ར་གི་སྒེར་གྱི་ལས་སྡེ་ཚུ་འབད་དེ་འབད་རུང་ཏེ་འབྲུག་རྩ་བ་གསུམ་ལུ་ཕན་ཐོགསཔ་ཅིག་མེད་པ་ཅིན་རྒྱལ་ཁབ་ལུ་ཕན་ཐོགས་སྦེ་མི་སེར་ལུ་ཕན་ཐོགས་སྦེ་ཕྱག་ཞུ་ཚུགསཔ་མེད་པ་ཅིན་ཕྱག་ཞུ་མ་ཚུགས་པ་ཅིན་འདི་དགོཔ་འདུག་ག་མིན་འདུག་ག་འདི་ཏེ་དབྱེ་བ་དཔྱད་ནི་གི་འགན་ཁུར་ར་རོགས་གཞུང་ལུ་ཕོག་པས། ཏེ་གཞུང་གི་ཁ་ཐུག་ལས་དབྱེ་བ་དཔྱད་ནི་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། ཏེ་རོགས་གཞུང་གི་ཁ་ཐུག་ལས་དེ་སྦེ་དབྱེ་བ་དཔྱད་དེ་དགོཔ་འདུག་ག་མིན་འདུག་ག་འདི་ཚུ་གི་ཏེ་ག་ཅི་ར་བསྡམས་ཏེ་སྦེ་འབག་འོང་མི་ག་ལས་ཏེ་དེ་ནང་ལས་སོ་བསྡམས་ཏེ་སྦེ་ཐབས་ཤེས་གནས་སྐབས་གསརཔ་བཏོན་ཏེ་སྦེ་འབད་དགོཔ་ཐོནམ་མས་པ། ཏེ་ཨ་ནི་འབདཝ་ད་ལུ་ཏེ་འགྱུར་བཅོས་འགྱོ་ནི་གི་གོ་སྐབས་ཡོད་པ་ཅིན་ཏེ་ཨ་ནི་བཟུམ་གྱི་ལྟ་རྟོག་དང་སྒྲིག་གཞི་ཚུ་སྒྲིང་སྒྲིང་སྦེ་དམ་སུ་ཅིག་འོང་མི་ག་ལས་ཏེ་ལཱ་འབད་མི་ཚུ་ཡང་སེམས་ཁར་ལྕགས་བཀལ་ཏེ་སྦེ་འབད་འབདཝ་ག་ལས་ཏེ་དུམ་གྲ་རེ་ཏེ་འགྱུར་བཅོས་འགྱོ་ནི་གི་གོ་སྐབས་ཐོབ་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ང་ར་གི་སེམས་ཁར་དེ་སྦེ་ཚོརཝ་མས་ལགས། ལགས། ད་ཧེ་མ་འདས་པའི་ལོ་ཚུ་ནང་ལུ་སྒེར་སྡེ་ལུ་སྤྲོད་ན་སྒོ་བསྡམ་ན་བཞག་ན་གི་ལོ་རྒྱུས་ཚུ་ཐོན་འབདཝ་ད་གཅིག་འདི་གཞི་བཞག་ས་ཅིག་ད་ལོ་དུས་ཅི་སང་ཕོད་མེད་པར་གྱོང་གུད་ར་ཕོག་སྡོདཔ་མས་ཟེར། ཕྱག་ལཱ་ཅིག་ལེགས་ཤོམ་མི་གནང་དོ་འོང་ནི་མས་ཟེར། ལེགས་ཤོམ་འགྱོ་མི་བཏུབ་པས་ཟེར། ཚོང་ལམ་མིན་འདུག་ཟེར་གྱི་བྱེ་སྐད་ལེ་ཤ་ཤོརཝ་ཨིན་པས་ཟེར། དཔྱེ་འབད་ཞུ་ན་སྤྱི་ལོ་2021ལུ་བཟུམ་ཅིག་འབད་བ་ཅིན་ས་ཡ་100ལྷགཔ་སྦེ་གྱོང་གུད་ཕོག་སྟེ་གི་སྦེ་འདུག་ཟེར། སྤྱི་ལོ་2021ལུ་འབད་བ་ཅིན་ས་ཡ་41དེ་ཅིག་ཨིན་པས། སྤྱི་ལོ་2022ལུ་འབད་བ་ཅིན་ས་ཡ་70དེ་ཅིག་གུད་ཕོག་ནུག་ཟེར། ཨིན་དེ་གི་སྦེ་འབད་རུང་སྤྱི་ལོ་2023ལུ་ཏེ་ནཱ་ཡང་སྤྱི་ལོ་2023ལས་སྦེ་འགོ་བཙུགས་ཏེ་གི་སྦེ་ཕྱག་ལཱ་གནང་གནང་མི་ཕྱག་ལཱ་འདི་ཧེ་མ་ལས་གནང་ཨིན་རུང་ཡིག་ཚང་གི་འགོ་བདག་སྦེ་དེམ་ཅིག་ཁར་ཕྱག་ལཱ་གནང་འབདཝ་ད་སྤྱི་ལོ་2023ལུ་འདི་ས་ཡ་29དེ་ཅིག་ཏེ་ཁེབ་ས་སྦེ་ཐོན་འབདཝ་ད་ལུ་དུམ་གྲ་ཅིག་ཧ་ལས་དགོཔ་ཐོན་སོ་ཡི་ཟེར། ནཱ་གདོང་ཁར་ཡོད་འདི་གིས་ནཱ་ལུ་ངོ་བསྟོད་སྦེ་ཕུལཝ་མེན་ལགས། ཨིན་མི་འདི་ཨིན་པས་ར་ཞུ་ད་པས་ཟེར། ཨ་ནི་འབདཝ་ད་གཞུང་གི་དབང་བའི་གི་ལས་སྡེ་ག་ར་འབད་རུང་དང་པ་ཚོང་འབྲེལ་གྱི་ལམ་ཅིག་འདི་གི་འགན་ཁུར་ཅིག་བལྟ་དགོ་པས་ཟེར། གཅིག་འདི་མི་སྡེ་གི་འགན་ཁུར་ཅིག་འབག་དགོ་པས་ཟེར། ཨ་ནི་འབདཝ་ད་ཚོང་ལམ་ལས་བརྟེན་ཏེ་གི་སྦེ་དེ་བཟུམ་མའི་གི་ཁེབ་ས་ཅིག་ཐོན་ཐོནམ་འོང་ནི་མས། ད་ཐབས་ཤེས་དང་གནས་སྐབས་ག་ཅི་བཟུམ་ཅིག་ལག་ལེན་འཐབ་སྟེ་གི་སྦེ་དེ་བཟུམ་མའི་གི་ཁེབ་ས་བཟོ་བཟོཝ་ཨིན་ན་ཟེར་ང་ར་གི་དྲི་བ་འདི་ཨ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་འདས་པའི་གི་ལོ་དྲུག་དེ་ཅིག་གི་རིང་ལུ་ཨིན་མས་ལགས། ཏེ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་མ་པ་རུང་མར་འགོ་ཁྲིདཔ་འདི་ཚུ་ཡང་གཅིག་བ་གཅིག་མཁསཔ་གཅིག་བ་གཅིག་ངར་ཨིན་གཅིག་བ་གཅིག་དྲགཔ། ཏེ་མར་ཕྱག་ལཱ་གནང་མི་ཚུ་ཡང་རུང་ཉམས་མྱོང་ཡོད་མི་ཅི་ལྕོགས་གང་དྲག་གི་ཐོག་ལས་ཕྱག་ཞུ་མི་མང་བཟུམ་སྡོད་ནུག་ལགས། ཧེ་མ་ལས་ག་ར་གི་ཁ་ཐུག་ལས་གནམ་མེད་ས་མེད་རྡོག་སྒྲིག་སྟེ་སྦེ་ཕྱག་ལཱ་གནང་ནུག་ཟེར་ཞུ་ནི། ཏེ་ཨིན་དེ་འབད་རུང་ཏེ་ང་བཅས་ར་རྒྱལ་ཁབ་ཀྱི་གཙོ་རིམ་འདི་ཚུ་ཏེ་ད་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་སྦེ་ཏེ་ཕྱག་ལཱ་གནང་དགོཔ་འདི་ཚུ་སོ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 ་སྦེ་ཐོན་ཏེ་འགྱུར་བ་མ་འགྲོ་བར་འགྱོ། དེ་ལས་ལོ་གསུམ་དེ་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་འབད་འབད་བའི་སྒང་ལས་འགོ་ཁྲིདཔ་ག་དེ་ཅིག་ལྕོགས་གྲུབ་ཡོད་དེ་འབད་རུང་འདྲ། ལས་བྱེདཔ་ཚུ་ག་དེ་ཅིག་སེམས་ཤུགས་དང་ངར་ཡོད་དེ་འབད་རུང་འདྲ། འཛམ་གླིང་གི་དཔལ་འབྱོར་གྱི་གནས་སྟངས་ར་འགྱུར་ཡར་སོང་བའི་སྒང་ལས་ཏེ་ཁོང་གིས་གནམ་མེད་ས་མེད་ཅིག་ཐེབས་འབད་ཐབས་ཅིག་ག་ནི་ཡང་མིན་ནུག་ལགས། ད་ཨ་ནི་འབད་འབད་བའི་སྒང་ལས་ཏེ་དུམ་གྲ་ཅིག་ཏེ་ད་ ལས་སྡེ་གི་ཁ་ཐུག་ལས་ཏེ་ཁེབ་ས་ཚུ་འབོར་ཆེ་ཏོག་ཏོ་བཟོ་ནི་གི་ཏེ་ཐུགས་འདོད་བསྐྱེད་དེ་སྦེ་ཕྱག་ལཱ་གནང་སྟེ་འབད་རུང་ཏེ་འདི་གིས་ས་གོ་ནང་བཀལ་མ་ཚུགས་མི་གི་ཏེ་རྒྱུ་མཚན་ངོ་མ་ཅིག་འདི་ཨིན་མས། ཏེ་མ་པ་ཕྱག་ལཱ་གནང་ནི་གི་ཐད་ཁར་ལྷོདཔ་ད་འདི་ཏེ་ཧེ་མ་ལས་བཞུགས་མི་གི་རོགས་སྐྱོར་ཚོགས་ཀྱི་འཐུས་མི་ཚུ་འབད་དེ་འབད་རུང་འདྲ། ཏེ་བཀོད་ཁྱབ་གཙོ་འཛིན་འགོ་དཔོན་ཚུ་འབད་དེ་འབད་རུང་འདྲ། སྡེ་པའི་གི་ལས་བྱེདཔ་ཚུ་འབད་དེ་འབད་རུང་ད་ལྟོ་ཡོད་མི་ལས་བྱེདཔ་ཚུ་གིས་འབད་རུང་ཅི་ལྕོགས་གང་དྲག་གི་ཐོག་ལས་ཏེ་ཐད་རི་བ་རི་སྦེ་ར་ཕྱག་ཞུ་ནུག། ཁོང་གིས་མར་ལུ་ཕྱག་ཞུ་ལས་བརྟེན་ཏེ་སྦེ་ཏེ་ད་གནམ་ལོ་2023ལས་ཏེ་ང་གིས་བཀོད་ཁྱབ་གཙོ་འཛིན་གྱི་འགན་ཁུར་འབག་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ད་ང་ར་གིས་གཅིག་ལས་བརྟེན་ཏེ་ད་ང་ར་གི་ཁ་རྗེ་བཟུམ་སྦེ་ཨིན་མས་ཟེར་ཞུ་ནི། གནམ་ལོ་2023ལུ་ལོ་དྲུག་གི་རྒྱབ་ལས་ཏེ་ད་ང་བཅས་ར་མར་ལོ་འདི་མཇུག་བསྡུ་འབདཝ་ད་ལུ་ཏེ་ས་ཡ་30ལྷག་མ་ལྷག་ཅིག་ཏེ་ཁེབ་ས་བཟོ་ཚུགས་འབདཝ་ད་ལུ་ཏེ་ང་ར་གི་ཁ་རྗེ་ཨིན་མས་ཟེར་ཞུ་ནི། ཏེ་དེ་སྦེ་བཟོ་དགོ་མི་འདི་ཏེ་ང་ར་རྐྱངམ་གཅིག་གི་ཐབས་ཤེས་གནས་སྐབས་དང་རིག་པ་མཁས་དྲགས་ནི་འདི་གིས་མེན་ཟེར་ཞུ་ནི་ལགས། འདི་དང་པ་ར་ཏེ་ད་ང་བཅས་ལས་སྡེ་འདི་གཞི་བཙུགས་འབད་བའི་སྒང་ལས་གཞི་བཙུགས་ཀྱི་འགན་དབང་ར་ཏེ་ནི་ག་འགོ་བཙུགསཔ་ད་ར་གནམ་མེད་ས་མེད་ཧིང་སངས་ས་སྦེ་འདུག་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་རོགས་སྡེ་པའི་གི་འགོ་ཁྲིདཔ་དང་ལས་བྱེདཔ་ཚུ་གི་ཁ་ཐུག་ལས་ཏེ་ལཱ་འདི་ཚུ་ཅི་ལྕོགས་གང་དྲག་གི་ཐོག་ལས་ཕྱག་ཞུ་སྟེ་སྦེ་ཏེ་ང་གིས་མར་ལེན་པའི་སྒང་ལས་ཏེ་ལཱ་འབད་དགོ་བཞག་དགོ་བདེ་ཏོག་ཏོ་སྦེ་ཏེ་དེ་སྦེ་བཟོ་སྟེ་སྦེ་འདུག་ཟེར་ཞུ་ནི། ཏེ་གསུམ་པ་གི་ཐད་ཁར་ལྷོདཔ་ད་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་འཕྲོ་མཐུད་དེ་སྦེ་གནང་། དེ་ལས་ང་བཅས་ར་གི་བཀོད་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་ཏེ་ལམ་སྟོན་དང་འདི་ཚུ་ཏེ་ཁོང་གིས་ལེགས་ཤོམ་སྦེ་གནང་ཡི་ཟེར་ཞུ་ནི། ཏེ་ཁག་ཆེ་བ་ར་ཏེ་ང་ར་གི་སེམས་ཀྱི་གཏིང་ལས་ཏེ་དཔའ་ཉམས་བསྐྱེད་སྡོད་མི་འདི་ཏེ་ང་ར་གི་ལས་བྱེདཔ་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་ཡོད་ཡི་ཟེར་ཞུ་ནི། ཡིག་ཚང་ནང་ལྟེ་བ་ནང་འབད་དེ་འབད་རུང་འདྲ། ལུང་ཕྱོགས་ཡིག་ཚང་ནང་འབད་དེ་འབད་རུང་འདྲ། རྫོང་ཁག་20གི་མཛོད་ཁང་གི་ཏེ་འཛིན་སྐྱོང་པ་ཚུ་འབད་དེ་འབད་རུང་ང་བཅས་ག་ར་གིས་མནོ་བསམ་གཅིག་སྦེ་བཏང་མི་ལགས། ང་བཅས་ག་ར་གི་སེམས་ཤུགས་དང་བློ་སྟོབས་འདི་ཅོག་ར་འཐདཔ་སྦེ་ཡོད་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་གནམ་ལོ་23ལུ་ཏེ་དུམ་གྲ་ཅིག་ཏེ་བསྒྱུར་བཅོས་བཟོ་ཚུགས་མི་འདི་འདི་ལས་བརྟེན་ཏེ་སྦེ་མེན་ན་ཟེར་ང་ར་གིས་ཏེ་སྤྱིར་བཏང་གི་ཏེ་འདི་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི། ད་དུམ་གྲ་ཅིག་ཁག་དབྱེ་སྟེ་སྦེ་ཞུ་བ་ཅིན་ད་ང་བཅས་ར་གི་ལས་སྡེ་འདི་ད་ཚོང་གི་གནས་སྟངས་ག་ཅི་བཟུམ་ཨིན་ཏེ་འབད་དེ་འབད་རུང་འདྲ། ད་ཞབས་ཏོག་གི་ཚོང་ཅིག་འབད་དེ་འབད་རུང་འདྲ། ཏེ་ཅ་རྣམ་བཙོང་ནི་གི་ཚོང་ཅིག་འབད་དེ་འབད་རུང་འདྲ། ཡང་ང་བཅས་ར་བཟོ་སྐྲུན་གྱི་ལས་སྡེ་ཅིག་འབད་དེ་འབད་རུང་ད་ཁེབ་ས་འདི་བཟོ་དགོ་པ་ཅིན་ལས་སྡེ་ལུ་འོང་འབབ་འདི་འབོར་ཆེ་ཏོག་ཏོ་སྦེ་བཟོ་དགོ་པ་ཅིན་དང་པ་གི་ཐད་ཁར་ལྷོདཔ་ད་ཁག་ཆེ་བ་ར་ཏེ་ང་བཅས་འགྲོ་སོང་འདི་ག་དེ་དྲག་དྲག་ཏེ་མར་ཕབ་འབད་ནི་འདི་ར་ཨིན་མས་ཟེར་ཞུ་ནི་ལགས། ང་གིས་བཀོད་ཁྱབ་གཙོ་འཛིན་གྱི་འགན་ཁུར་འདི་ད་རིས་ནངས་པ་ལས་ར་ང་གིས་འགྲོ་སོང་འདི་ག་དེ་དྲག་དྲག་དམ་དམ་བཏང་ནི་གི་ང་གིས་གཙོ་རིམ་དང་པ་སྦེ་བཞག་ཡི་ཟེར་ཞུ་ནི། ད་དཔེ་འབད་བ་ཅིན་གནམ་ལོ་2023ལུ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་མཐའ་དབུས་མེད་པ་ལས་ཏེ་ད་གཞུང་གི་ཞི་གཡོགཔ་ཟེར་ནི་མེད། ཏེ་སྤྱི་གཡོགཔ་ཟེར་ནི་མེད། སྒེར་སྡེ་ནང་ལས་ཕར་ཡང་ཏེ་མང་ཤོས་ཅིག་དགོངསམ་ཞུ་སྟེ་སྦེ་ཨོསི་ཊེ་ལི་ཡ་ལས་ཕར་ཡར་སོ་ཡི་ལགས། ནི་དང་འདྲཝ་སྦེ་ང་བཅས་མར་འབྲུག་བཟའ་སྤྱོད་ལས་འཛིན་ལས་ཁོང་མི་ངོམ་30དེ་ཅིག་མར་ལས་དགོངསམ་ཞུ་སྟེ་སྦེ་ཡར་སོ་ཡི། དེ་འབདཝ་ད་ང་གིས་ཕུད་རྡོག་གཅིག་ར་ཐེབས་མ་ཚུགས་ཟེར་ཞུ་ནི། ཏེ་ང་གིས་ལེགས་ཤོམ་སྦེ་དབྱེ་བ་དཔྱད་དེ་སྦེ་བལྟཝ་ད་མི་རེ་རེ་གིས་ཧེ་མ་མི་གཉིས་ཀྱིས་འབད་མི་གི་ལཱ་ཚུ་ཧ་ལམ་མི་གཅིག་གིས་འབད་ཚུགས་པའི་གོ་སྐབས་ཐོན་ནུག་ལགས་མ། ཏེ་ཁོང་ར་གི་ལས་བྱེདཔ་ཚུ་གི་ལྕོགས་གྲུབ་དང་འདི་ཚུ་བལྟ་སྟེ་འབད་རུང་ཧ་ལམ་མི་གཉིས་ཀྱི་འགན་ཁུར་འདི་མི་གཅིག་གིས་འབག་ཚུགསཔ་སྦེ་ཡོད་མི་གི་ཁོང་མི་ངོམ་ལེ་ཤ་འདུག། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཁོང་མི་31དགོངསམ་ཞུ་འགྱོཝ་ད་ལུ་ང་གིས་ཕུད་རྡོག་གཅིག་ར་ཐེབས་མ་ཚུགས་ཟེར་ཞུ་ནི། ཏེ་མར་ལུ་ལཱ་འབད་མི་ཚུ་ལུ་ཁོང་ལུ་འགན་ཁུར་སྤྲོདཔ་ད་ཏེ་ཁོང་གིས་ཆུ་ལྗང་ལྗང་སྦེ་ཏེ་འབད་ཚུགས་ནི་གི་གོ་སྐབས་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་འགྲོ་སོང་འདི་ལས་མར་ཕབ་སྦོམ་སྦེ་ཏེ་འདི་ད་ཨིང་སྐད་ནང་འབདན་མཱལ་ཊི་ཊཱསི་ཀིང་ཟེར་མས་ལགས། འགན་ཁུར་ཐེབས་འབག་ནི་འདི་ཏེ་འདི་ཏེ་མར་ཁོང་ར་ལས་བྱེདཔ་ཚུ་ལུ་རྐྱངམ་ཅིག་མེན་པར་ཏེ་ང་ར་ལས་ར་འགོ་བཙུགས་ཏེ་སྦེ་ལཱ་དེ་སྦེ་འབད་ཡི་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་ནང་ལུ་ང་གིས་བཀོད་ཁྱབ་གཙོ་འཛིན་འགོ་དཔོན་གྱི་འགན་ཁུར་འདི་མ་འབག་པའི་གི་ཧེ་མ་ཏེ་ང་གིས་མར་ཚོང་གི་མདོ་ཆེན་སྦེ་ཏེ་ལོ་ལྔ་ལང་མ་ལང་ཅིག་མར་ལུ་ཕྱག་ཞུ་ཡི་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་འབྲུག་བཟའ་སྤྱོད་ལས་འཛིན་གྱི་ཏེ་ཚོང་གི་ལཱ་འབད་ཐངས་བྱ་ཐངས་འདི་ཏེ་ང་ར་གིས་ཧིང་སངས་ས་སྦེ་ཤེསཔ་ལས་བརྟེན་ཏེ་སྦེ་ཏེ་ང་གིས་བཀོད་ཁྱབ་གཙོ་འཛིན་འགོ་དཔོན་གྱི་འགན་ཁུར་འབགཔ་ད་ལུ་ཏེ་ཚོང་གི་མདོ་ཆེན་འདི་ད་ལོ་གཅིག་དེ་ཅིག་འདི་མི་བཙུགས་ཟེར། ད་ལས་སྡེ་འདི་ད་ལྟོ་ཏེ་གནམ་མེད་ས་མེད་མར་དུས་ཚོད་ལཱ་ཁག་ཅིག་ནང་ལས་ཕར་འགྱོཝ་ད་ལུ་དུམ་གྲ་ཅིག་ད་ཅིག་སྒྲིང་སྒྲིང་ཅིག་འགྱོ་ནི་གི་ས་ཁར་མ་ཡོད་ཚུན་ཚོད་ཚེ་ཚར་ཅིག་ད་དེའི་འགན་ཁུར་གཉིས་ཆ་ར་ཏེ་ང་ར་གིས་སྦེ་ཚར་ཅིག་ཏེ་འབག་བལྟ་དགོ་ནི་མས་ཟེར་ཏེ་ང་ར་གི་བཀོད་ཚོགས་ཀྱི་འགོ་དཔོན་ཚུ་ལས་འཐུས་མི་ཚུ་ལས་ང་གིས་དེ་སྦེ་ཞུ་བ་ཕུལ་ཡི་ལགས། ཏེ་ཞུ་བ་ཕུལཝ་ད་ཁོང་གི་ཁ་ཐུག་ལས་ཨིན་མས། ཏེ་ད་ཚོང་གི་མདོ་ཆེན་འདི་མ་བཙུགས་པ་ཅིན་འདི་གཅིག་ལས་ར་ཧ་ལམ་ལོ་གཅིག་ནང་ལུ་ས་ཡ་ལྷགཔ་ཅིག་ཏེ་འདི་ནང་ལས་ར་ཐོབ་ནི་མས། ད་ཨ་ནི་འགྲོ་སོང་མར་ཕབ་འབད་ཚུགས་ནི་མས། ཏེ་ཚར་ཅིག་ཨ་ནི་སྦེ་འབད་ད་རུང་ཨིན་མས་ཟེར་དེ་ལས་ཆ་འཇོག་གནང་སྦེ་ཅིག་ང་བཅས་འགན་ཁུར་ཐེབས་འབག་ནི་མཱལ་ཊི་ཊཱསི་ཀིང་གནམ་མེད་ས་མེད་ཤུགས་བཏོན་ཡི་ཟེར་ཞུ་ནི། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་མར་ལུ་ཡིག་ཚང་སྦོམ་ཅིག་ལགས། རྫོང་ཁག་20ནང་ལས་ཕར་ཡིག་ཚང་ཚུ་ཡོད། དེ་ལས་ལས་བྱེདཔ་འབད་དེ་འབད་རུང་330ལྷགཔ་སྦེ་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་མར་ལུ་སྣུམ་འཁོར་ཡང་ལེ་ཤ་ཡོད། ཏེ་ང་གིས་ཨ་ནི་སྦེ་བལྟ་འབདཝ་ད་ལུ་སྣུམ་འཁོར་གྱི་གྱངས་ཁ་མང་སུ་ཡོད་པའི་སྒང་ལས་ཏེ་དོན་དག་ཆེ་འབྲིང་ཆུང་གསུམ་ལུ་བརྟེན་ཏེ་སྦེ་ ཏེ་སྣུམ་འཁོར་འདི་ཚུ་ཏེ་ཐེམ་ཐད་ཁར་བདའ་འགྱོ་དགོཔ་ཐོནམ་མས། ཏེ་བདའ་འགྱོ་བའི་སྒང་ལས་འདི་དང་བསྟུན་ཏེ་གི་འགྲོ་སོང་འདུག་ལགས། ཏེ་ང་གིས་ཨ་ནེ་སྦེ་བལྟཝ་ད་ལུ་འདི་ག་ར་དགོཔ་འདུག་ག་ཟེར་བ་ཅིན་ཏེ་ཡོད་མི་འདི་དྲག་སྦེ་སྡོད་པ་དང་མེད་རུང་མ་བཏུབ་སྟེ་མིན་ནུག་པ་ལགས། ད་ཨ་ནི་འབདཝ་ད་ལུ་པུལ་བེ་ཧི་ཀལ་འདི་ཚུ་ང་གིས་ཧ་ལམ་ཅིག་ར་བཙོང་ད་ཡི་ཟེར་ཞུ་ནི། ད་ཨ་ནི་འབདཝ་ད་དེ་ལས་ཅིག་ང་བཅས་མར་ལཱ་འབད་ཐངས་ཡང་དུམ་གྲ་ཅིག་སོང་ད་ཡི་ལགས། ད་ང་བཅས་ཡི་གུ་ཆུང་ཀུ་ཅིག་བྲིས་ཏེ་འབད་རུང་ཆ་མཉམ་ང་བཅས་མར་ཏེ་ད་མར་ཡི་གུ་པི་རིནཊ་རྐྱབ་སྟེ་སྦེ་ཏེ་འབད་བའི་གི་སྲོལ་འདུག། ཡིག་ཚང་མང་ཤོས་ཅིག་ནང་ལུ། ཏེ་རོགས་གཞུང་གི་ཁ་ཐུག་ལས་ལོག་ཅི་ལོག་ཅི་ཏེ་ཡར་ལས་ང་བཅས་ར་ལུ་གནས་སྐབས་གནང་མི་ད་ཨི་གོ་ཝར་ནེནསི་ཟེར་གློག་ཐོག་ལས་འབད་དེ་སྦེ་འབད་དགོ་པས། ཨ་ནི་འབདཝ་ད་ལུ་ང་བཅས་ར་ཡི་གུ་གི་ཐོག་ལས་རྒྱུན་འགྲུལ་འབད་ནི་ཚུ་ཡང་ཆ་མཉམ་ཏེ་ང་བཅས་ད་ཨི་གོ་ཝར་ནེནསི་སྦེ་གཞུང་སྐྱོང་སྦེ་འབད་དགོ་པས་ཟེར། འདི་ཁ་གིས་སླབ་ནི་རྐྱངམ་ཅིག་མེན་པར་ལོ་མཇུག་ད་ལུ་ཏེ་བརྒྱ་ཆ་30་འགྲོ་སོང་འདི་གནམ་ལོ་2022དང་ཕྱདཔ་ད་ལུ་བརྒྱ་ཆ་30་འདི་འགྲོ་སོང་མར་ཕབ་འབད་དགོ། ཨ་ནི་འབད་བ་ཅིན་རྐྱངམ་ཅིག་ང་བཅས་མཐའ་འཁྱོལ་བའི་གི་གྲངས་སུ་ཨིན་ཟེར། ད་དཔེ་འབད་བ་ཅིན་ཨ་ནི་བཟུམ་བཙུགས་འབདཝ་ད་ལུ་འདི་གིས་ཕན་སྦོམ་སྦེ་ཐོགས་ཅི་ཟེར་ཞུ་ནི། འགྲོ་སོང་མར་ཕབ་ཀྱི་ཐད་ཁར་ལྷོདཔ་ད། ཏེ་གཅིག་འདི་འོང་འབབ་ག་དེ་ར་ད་བཟོ་ནི་འདི་མས་ལགས། གཅིག་འགྲོ་སོང་མར་ཕབ་ནི་འདི། གཅིག་འདི་འགྲོ་སོང་ང་བཅས་འོང་འབབ་འདི་ག་དེ་མང་མང་ཡར་བཟོ་ནི་འདི་མས། ཏེ་འོང་འབབ་འདི་མངམ་སྦེ་བཟོ་དགོ་པ་ཅིན་ཚོང་སྦོམ་སྦེ་ར་རྐྱབ་དགོ་པས་ལགས། ཏེ་གུ་ཡངས་དྲགས་སྦེ་ར་རྐྱབ་དགོ་པས། དེ་ལས་ད་ཨིང་སྐད་ནང་འབད་བ་ཅིན་རིསཀ་མས། ཏེ་ཉེན་ཁ་ཡང་སྦོམ་སྦེ་ར་འབག་སྟེ་སྦེ་རྐྱབ་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཉེན་ཁ་མ་འབག་པ་ཅིན་ཟླཝ་མཇུག་བསྡུཝ་ད་ལུ་ཟླ་རིམ་བཞིན་དུ་མི་330་ལྷགཔ་ཅིག་ལུ་ཏོ་ལོབ་སྤྲོད་དགོ་པས་ལགས། ད་ཨ་ནི་འབདཝ་ད་ཏོ་ལོབ་སྦེ་སྤྲོད་མ་ཚུགས་པའི་གི་གནས་སྟངས་གུ་ལྷོད་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ཉེན་ཁ་སྦོམ་སྦེ་ར་འབག་སྟེ་སྦེ་ཏེ་ཚོང་ཡང་གནམ་ལོ་2022དང་ཕྱདཔ་ད་ལུ་ཏེ་ད་དཔེ་འབད་བ་ཅིན་གནམ་ལོ་2022ལུ་ང་བཅས་ཀྱིས་ཐེར་འབུམ་གཉིས་དང་ཚེག་གཉིས་དེ་ཅིག་གི་ལཱ་འབད་ཡི་ལགས། ཏེ་གནམ་ལོ་2023ལུ་འབད་བ་ཅིན་ཐེར་འབུམ་གཉིས་དང་ཚེག་བཞི་དེ་ཅིག་གི་ཏེ་འབདཝ་ད་དེ་ལས་ང་བཅས་ཕྱིར་ཚོང་གི་ཐད་ཁར་ལྷོདཔ་ད་ལུ་ཡང་གནམ་ལོ་2022དང་ཕྱདཔ་ད་ལོག་ལྡབ་ཀྱིས་སྦེ་ར་སེང་སྟེ་སྦེ་འབད་ནི་གི་གོ་སྐབས་ཐོབ་ཅི། ད་ཨ་ནི་ཚུ་ག་ར་ཏེ་སྤྱི་བསྡོམས་རྐྱབ་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་དུམ་གྲ་ཅིག་ཏེ་ད་གནམ་ལོ་2023མཇུག་བསྡུ་འབདཝ་ད་ལུ་དུམ་གྲ་ཅིག་ཁེབ་ས་ཐོབ་མི་འདི་ཏེ་འདི་ཚུ་ག་ར་ལས་བརྟེན་ཏེ་སྦེ་ཏེ་ཨིན་མས་ཟེར་ཞུ་ནི་ལགས། ལགས་ལགས། ད་དེ་སྦེ་གཞུང་གིས་དབང་བའི་གི་ལས་སྡེ་ཚོང་འབྲེལ་གྱི་འགན་ཁུར་ཅིག་འབག་ཚོང་ལམ་ཅིག་ད་དེ་བཟུམ་སྦེ་མི་སྡེ་གི་ཞབས་ཏོག་ཚུ་ཡང་མ་བཏུབ་བཏུབ་སྦེ་ཞུ་འབདཝ་ད་ལུ་དེ་དང་བསྟུན་བསྟུན་པའི་གི་ཁེབ་ས་ཐོབ་མི་འདི་རང་རྐྱངམ་ཅིག་གི་གྲུབ་འབྲས་མེན་པར་ཧེ་མ་ལས་ཞིབ་འཇམ་ཚུ་མ་བཏུབ་བཏུབ་སྦེ་བཙུགས་ལས་བྱེདཔ་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ཕྱག་ལཱ་གནང་ནི་སྦེ་གྲུབ་འབྲས་སྦེ་ནཱ་གིས་བཅུད་དེ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་ཨ་ནི་གཙུག་སྡེ་ཅིག་ནང་ལུ་ལས་སྡེ་ག་ཅི་ནང་འབད་རུང་མི་མང་ཧོན་ཟོབ་ཅིག་ཡོདཔ་ད་ལུ་དེ་ལས་བརྟེན་ཏེ་སྦེ་གི་གྲུབ་འབྲས་ཅིག་ཐོན་དགོ་པ་ཅིན་འགན་ཁུར་འབག་སྟེ་གི་སྦེ་མི་སྟོབས་འཛིན་སྐྱོང་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཏེ་མི་སྟོབས་འཛིན་སྐྱོང་ཁག་ཆེ་བའི་གི་ཁར་ལུ་ལས་སྡེ་འདི་ནང་ལུ་དེ་ལས་འགོ་དཔོན་ཟེརཝ་འབད་ནི་མིན་འདུག། ལས་བྱེདཔ་ཟེརཝ་འབད་ནི་མིན་འདུག། ནང་དུ་ལུ་བློ་མཐུན་སེམས་མཐུན་གྱི་སྒོ་ལས་ཊིམ་ཝརཀ་ཟེར་སླབ་མི་སྨོ་ལགས། དེ་ཚུ་ཡང་གནམ་མེད་ས་མེད་ཁག་ཆེ་ཟེར། དེ་ཚུ་ཡང་འཛིན་སྐྱོང་དང་རྒྱུན་སྐྱོང་ཅིག་འཐབ་ལས་བརྟེན་ཏེ་གི་སྦེ་དེ་ཚུ་ཐོན་ཐོནམ་འོང་ཟེར་ང་ར་གིས་རེ་བ་རེ་ཆེ་ཆེ་ཅིག་ཨིན། ནཱ་གིས་འདི་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་དེ་ཚུ་ཡང་ད་རེས་དུས་ཚོད་དང་བསྟུན་འབདཝ་ད་ལུ་འཛིན་སྐྱོང་འབད་ཐངས་བདག་འཛིན་འབད་ཐངས་རང་གི་ལས་བྱེདཔ་ཚུ་ལུ་བློ་སྟོབས་དང་སེམས་ཤུགས་བཙུགས་ཐངས་ཚུ་གནམ་མེད་ས་མེད་ཁག་ཆེཝ་སྦེ་ཚོརཝ་མས་ཟེར། དེ་གི་ཐབས་ཤེས་ཅིག་ག་དེ་སྦེ་ར་བཏོན་ཏེ་གི་སྦེ་ཕྱག་ལཱ་གནང་ཡི་ག་ཟེར། ད་ང་བཅས་ར་ལས་སྡེ་ག་ཅི་བཟུམ་ནང་ཨིན་ཏེ་འབད་རུང་ཁག་ཆེ་ཤོས་ར་ཏེ་ང་བཅས་ཞི་གཡོགཔ་ཚུ་ཨིན་ལགས། ད་ང་བཅས་ད་དཔེ་འབད་བ་ཅིན་ནཱ་འབྲུག་རྒྱང་བསྒྲགས་ལས་འཛིན་ཟེར་སླབ་པའི་འབྲུག་རྒྱང་བསྒྲགས་ལས་འཛིན་འདི་ནང་ཐེབས་སྦེ་ནང་གསེས་ཀྱི་དབྱེ་བ་དཔྱད་དེ་བལྟ་བ་ཅིན་ལས་བྱེདཔ་ཚུ་འབད་དོ་བ་ལགས། ལས་བྱེདཔ་ཚུ་མེད་པ་ཅིན་ང་བཅས་ལས་སྡེ་འདི་མ་པ་ལས་མེད། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཁག་ཆེ་བ་ར་ང་བཅས་ལས་བྱེདཔ་ཚུ་ཨིན་ཟེར་ང་ར་གིས་ཏེ་ངོས་ལེན་འདི་སེམས་ཀྱི་གཏིང་ལས་ར་འབདཝ་ཨིན་ལགས། ཏེ་ལས་བྱེདཔ་ཚུ་ཏེ་ང་གིས་ནམ་ར་འབད་རུང་ཏེ་ང་ར་གིས་ཆ་རོགས་ཚུ་ལུ་ག་ཅི་ཞུཝ་སྨོ་ཟེར་བ་ཅིན་ཡིག་ཚང་ཅིག་ནང་ལུ་ལཱ་འབད་བའི་སྒང་ལས་ང་བཅས་ཕམ་གཅིག་གི་སྤུན་ཆ་བཟུམ་སྦེ་མནོ་བསམ་བཏང་སྟེ་སྦེ་ལཱ་འབད་དགོ་ཟེར། ད་ལྟོ་སྒྲིང་སྒྲིང་དང་ང་ཨིན་སྦེ་སྡོདཔ་ད་ལུ་ཁྱེད་ཚུ་འགན་ཁུར་ཏག་ཏག་གིས་སྦེ་འབག་ནི་འདི་ཏེ་ང་བཅས་ར་ཆ་ཁྱབ་ཀྱི་འགན་ཁུར་ཨིན་ཟེར། ཏེ་མར་ལུ་ནཝ་ཚཝ་རེ་ཕོག་སྟེ་སྦེ་བལྟ་བ་ཅིན་ང་བཅས་ག་ར་གིས་གདོང་ཁར་ཐོན་ཞིནམ་ད་སྦེ་ཁོང་གི་རྒྱབ་སྐྱོར་རེ་ཏག་ཏག་གིས་འབད་ནི་འདི་ང་བཅས་ར་ཚུ་གི་འགན་ཁུར་ཨིན་ཟེར། ཨ་ནི་བཟུམ་སྦེ་འབདཝ་ད་ལུ་དང་པ་ང་བཅས་ར་གི་ལས་བྱེདཔ་ཚུ་གི་ནང་འཁོད་ནང་གི་མཐུན་ལམ་འདི་ཏེ་ད་ལྟོ་ང་ར་གིས་བལྟཝ་ད་འདི་ང་བཅས་འབྲུག་བཟའ་སྤྱོད་ལས་འཛིན་ནང་ལུ་དགའ་བ་དྲག་པའི་གི་མཐུན་ལམ་དང་མཉམ་འབྲེལ་འདི་གནམ་མེད་ས་མེད་ལེགས་ཤོམ་སྦེ་ཡོད་ཟེར་ཞུ་ནི། ང་བཅས་གཅིག་གིས་གཅིག་ལུ་ཕམ་གཅིག་གི་སྤུན་ཆ་བཟུམ་མའི་གི་མནོ་བསམ་བཏང་སྟེ་སྦེ་ཏེ་ལཱ་འབད་བའི་གི་སྐབས་ལུ་ཏེ་ད་ཁོང་ར་ཚུ་གིས་འབད་དེ་འབད་རུང་ང་ར་གིས་ཁྲེ་ཁྲེ་སྦེ་ར་དྲན་གསོ་ཕུལ་ཡི། ཏེ་ལས་བྱེདཔ་ཚུ་གི་ཁ་ཐུག་ལས་འབད་རུང་ད་རིས་ཁོང་མར་ཡིག་ཚང་འདི་སྒོ་ཕྱེ་སྟེ་སྦེ་ནང་ན་འཛུལ་བའི་སྒང་ལས་འདི་འབྲུག་བཟའ་སྤྱོད་ལས་འཛིན་གྱི་ཡིག་ཚང་ཨིན་ཟེར་མནོ་ནི་མེན་པར་འབད་ཞིནམ་ད་འདི་ང་ར་གི་ཡིག་ཚང་ཨིན་སྨ་རེ་ཟེར། ཚོང་བཙོང་མི་ཚུ་གིས་འབད་བ་ཅིན་ད་རིས་ཉིནམ་གཅིག་ང་ར་གི་ཚོང་འདི་བཙོང་མི་ཨིན་ཟེར། ཨ་ནི་བཟུམ་གྱི་མནོ་བསམ་བཏང་། ང་བཅས་ར་དེད་གཡོགཔ་ཚུ་འབད་དེ་འབད་རུང་ལགཔ་གཉིས་ཡར་ཏེ་སི་ཊི་རིང་གུ་བཀལ་བའི་སྒང་ལས་འདི་ང་ར་གི་སྣུམ་འཁོར་འདི་བཏང་མི་སྨ་རེ་ཟེར་མནོ་བསམ་བཏང་པ་ཅིན་རང་གི་སྣུམ་འཁོར་ཨིན་པ་ཅིན་ཤུགས་ཚད་ག་དེ་སྦེ་བཏང་ན་དང་འཛིན་ག་དེ་སྦེ་འཐབ་ན་ཤེས་པས་ལགས། ཨ་ནི་འབདཝ་ད་ངེ་གི་མར་ལུ་ཡོད་མི་ཚུ་གིས་ལས་བྱེདཔ་ཚུ་གི་ཁ་ཐུག་ལས་རེ་རེ་བཞིན་དུ་གི་མནོ་བསམ་ཨ་ནི་སྦེ་བཏང་མི་ཨིན་ཟེར་ཞུ་ནི། ད་ཨ་ནི་སྦེ་བཏང་སྦེ་ཁོང་གི་བར་ན་གི་མཐུན་ལམ་དང་མཉམ་འབྲེལ་འདི་བཟོ་དགོ་པ་ཅིན་དང་པ་གི་ཐད་ཁར་ལྷོདཔ་ད་ ཏེ་ང་རའི་གི་ཁ་ཐུག་ལས་འདི་ནམ་ར་འབད་རུང་ང་བཅས་ར་བློ་སླབ་ད་ལུ་ང་གིས་སླབ་མི་འདི་ཁོང་གིས་བཏུབ་ཟེར་སླབ་ནི་རྐྱངམ་ཅིག་མེན་པར་ཁོང་གི་ཁ་ཐུག་ལས་ང་ལུ་བསམ་འཆར་དང་ང་གིས་སླབ་མི་འདི་འདི་མི་བཏུབ་པས། མ་བཏུབ་མི་གི་རྒྱུ་མཚན་འདི་འདི་ལས་བརྟེན་ཏེ་ཨིན་ཟེར། ཨིང་སྐད་ནང་འབད་བ་ཅིན་two-way communication མས་ལགས། ཨ་ནི་འདི་ང་གིས་གནམ་མེད་ས་མེད་ཤུགས་སྦོམ་སྦེ་ར་བཏོན་ཡི་ཟེར་ཞུ་ནི། ག་ཅི་ར་འབད་རུང་ང་བཅས་ད་ལས་སྡེ་འདི་དོན་བཟང་སྟེ་སྦེ་གོང་འཕེལ་འགྱོ་དགོ་པ་ཅིན་མི་གཅིག་དང་གཉིས་ཀྱིས་མེན་པར་ང་བཅས་ག་ར་བསྟུན་གྲོས་ཀྱི་ཐོག་ལས་སྦེ་མི་རེ་རེ་གིས་གནས་སྐབས་རེ་རེ་བཏོན་ཏེ་སྦེ་འབད་དགོ་ཟེར། ཨ་ནི་འབདཝ་ད་ཏེ་ང་བཅས་ད་ཀོ་མིའུ་ནི་ཀེ་ཤཱན་ཟེར་ཨིང་སྐད་ནང་ཏེ་ཨ་ནི་ཤུགས་སྦོམ་སྦེ་ར་བཏོན་ཡི་ཟེར། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་གི་ད་ལས་བྱེདཔ་ཚུ་ལུ་བློ་གཏད་དགོ་པས་ལགས། ད་དཔེ་འབད་བ་ཅིན་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཞབས་ཏོག་འདི་རྫོང་ཁག་20ནང་ལས་ཕར་ཕུལ་འབདཝ་ད་ཏེ་ང་ར་རྐྱངམ་ཅིག་གིས་ཏེ་དེ་སྦེ་ཕུལ་ནི་གི་གོ་སྐབས་ར་མེད་ལགས། ད་ཨ་ནི་འབདཝ་ད་ལུ་རྫོང་ཁག་20གི་མཛོད་ཁང་བདག་འཛིན་འཐབ་ནི་གི་དོན་ལས་ཏེ་བསམ་གྲུབ་རྫོང་ཁག་ལུ་ཕར་ལུ་ལུང་ཕྱོགས་ཡིག་ཚང་ཅིག་ཡོད། ཏེ་ཤར་ཕྱོགས་རྫོང་ཁག་ཚུ་གི་དོན་ལས་དབུས་ཕྱོགས་རྫོང་ཁག་ཚུ་གི་དོན་ལས་དགེ་ལེགས་ཕུག་ལུ་ལུང་ཕྱོགས་ཡིག་ཚང་ཅིག་ཡོད། དེ་ལས་ནུབ་ཕྱོགས་རྫོང་ཁག་ཚུ་གི་དོན་ལས་ཕུན་ཚོགས་གླིང་ལུ་ལུང་ཕྱོགས་ཡིག་ཚང་ཅིག་ཡོད་ལགས། ཨ་ནི་ཚུ་ག་ར་ལུང་ཕྱོགས་མདོ་ཆེན་རེ་རེ་ཡོད་ཟེར་ཞུ་ནི། ཁོང་ལུ་ང་ར་གིས་ཁ་པར་རེ་བ་སྦེ་བློ་གཏད་དེ་སྦེ་ལཱ་འབད་ཡི་ལགས། ཨ་ནི་དང་འདྲཝ་སྦེ་རྫོང་ཁག་20གི་འཛིན་སྐྱོང་པ་ཚུ་ལས་བློ་ཁ་པར་རེ་བ་སྦེ་གཏད་དེ་སྦེ་འབད་ཡི་ཟེར་ཞུ་ནི། དང་པ་ཁོང་ལུ་བློ་གཏད་ནི་འདི་ཁག་ཆེ་ལགས། ཁོང་གི་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་ལཱ་འབད་དེ་སྦེ་གྲུབ་འབྲས་བཏོན་ཐོནམ་ད་ལུ་ཨ་ནི་འདི་ཏེ་ང་བཅས་ར་གིས་ངོས་ལེན་འབད་ནི་འདི་འཐུས་ཤོར་སོང་པ་ཅིན་ཏེ་ཁོང་སེམས་ཤུགས་ཕབ་ནི་གི་མར་འབབ་འགྱོ་ནི་གི་ཉེན་ཁ་སྦོམ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་འགོ་ཁྲིདཔ་ཅིག་འབད་འབད་བའི་སྒང་ལས་ཚ་ཁ་ཚུད་རུང་འདྲ་མ་ཚུད་རུང་འདྲ་འགོ་ཁྲིདཔ་གི་ས་གོ་ནང་ལྷོད་ཞིནམ་ལས་ཁོང་གི་ལཱ་ཚ་ཁ་ཚུདཔ་ད་ལུ་ང་བཅས་ཀྱིས་ངོས་ལེན་འབད་དགོཔ་འདུག། དུམ་གྲ་རེ་འཐུས་ཤོར་འགན་ཤོར་བྱུང་པ་ཅིན་འདི་གིས་ཚ་ཁ་མི་ཚུད་པས་ཟེར་མར་བཀོ་བཞག་ནི་མེན་པར་འབད་ཞིནམ་ད་གཞན་མི་ཚ་ཁ་ཚུད་མི་ཚུ་གིས་ཤེས་མི་ཚུ་གིས་མཐོང་མི་ཚུ་གིས་མ་མཐོང་མི་ཚུ་མཐོངམ་བཟོ། མ་ཤེས་མི་ཚུ་ཤེསཔ་བཟོ། དེ་ལས་ཚ་ཁ་མ་ཚུད་མི་ཚུ་ཚུདཔ་བཟོ་སྦེ་འབད་བ་ཅིན་ཏེ་འདི་གིས་ལས་བརྟེན་ཏེ་སྦེ་ཏེ་ང་བཅས་ར་ལས་བྱེདཔ་གི་ནང་འཁོད་ནང་ལུ་མཐུན་ལམ་དང་མཉམ་འབྲེལ་ཏེ་གོང་འཕེལ་བཏང་ནི་ལུ་ཏེ་འདི་གིས་ཕན་སྦོམ་སྦེ་ར་ཐོགས་དོ་བཟུམ་སྦེ་ཏེ་ང་ར་གིས་དེ་སྦེ་ཚོར་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་འབྲུག་བཟའ་སྤྱོད་ལས་འཛིན་འདི་ད་རེས་ལེགས་ཤོམ་འགྱོ་བའི་གི་གདོང་ཁ་གུ་སྦེ་ང་ར་གིས་དྲི་བ་ཞུ་འབདཝ་ད་ཚོང་ལམ་འདི་མ་བཏུབ་བཏུབ་སྦེ་ལེགས་བཅོས་འབད་དོ་བཟུམ་སྦེ་ཚོར་ཡི་ཟེར། གཅིག་འདི་ཚོང་འབྲེལ་གྱི་གོ་སྐབས་ཚུ་བལྟ་འབདཝ་ད་ལུ་ལོགས་ཅིག་ཁ་ལས་ཚོང་འབྲེལ་གྱི་གོ་སྐབས་ར་བལྟ་དགོ་ནི་མས། ཁེབ་ས་བཟོ་དགོ་ཚོང་ར་རྐྱབ་དགོ་པས་ཟེར། ཨིནམ་ད་ལུ་འགན་ཁུར་ཅིག་ག་ནི་བ་ཁག་ཆེཝ་འདི་བཟའ་འཐུང་ཉེན་སྲུང་གི་འགན་ཁུར་ཅིག་འབྲུག་བཟའ་སྤྱོད་ལས་འཛིན་ལུ་འདུག་ཟེར། དེ་དང་འདྲཝ་སྦེ་མི་སྡེ་གི་འགན་ཁུར་དཔེ་འབད་བ་ཅིན་མི་སྡེ་ནང་འཁོད་ནང་གི་ཉེན་སྲུང་ཚུ་བདག་འཛིན་འབད་དགོ་པས་ལགས། གོང་ཚད་ཡར་འཕར་འགྱོ་ནི་ཚུ་ཚད་འཛིན་འབད་ཚུགས་པའི་འགན་ཁུར་བཞེས་དགོ་པས་ཟེར། ད་ཚོང་འབྲེལ་ལས་བརྟེན་ཏེ་གིས་སྦེ་ཁེབ་ས་ཚུ་ཨ་ནི་སྦེ་འབོར་ཆེ་ཏོག་ཏོ་སྦེ་བཟོ། གནམ་མེད་ས་མེད་ཚོང་ལམ་ལེགས་ཤོམ་སྦེ་འགྱོ་སྡོདཔ་ད་ལུ་མི་སྡེ་གི་འགན་ཁུར་འདི་ཅང་གཙུག་སྡེ་གི་ག་ནི་བ་རྩ་ཆེ་གི་འགན་ཁུར་ཚུ་རྒྱབ་ཁར་མི་ལུས་ག་ཟེར་གི་ཐེ་ཚོམ་རེ་ཡང་ཆགསཔ་མས་ཟེར། དེ་ཚུ་ཡང་གཅིག་ཁར་སྦེ་ར་འགྱོ་དགོ་པས་ལགས། ཟུང་འབྲེལ་སྦེ་ར་འགྱོ་དགོ་པས། ཨ་ནི་འབདཝ་ད་མི་སྡེ་གི་འགན་ཁུར་ཡང་བདག་འཛིན་འབད་བའི་ཁར་ཚོང་ལམ་ཡང་ལེགས་ཤོམ་འགྱོ་ཚུགས་པའི་གི་ཐབས་ཤེས་ཅིག་ཡང་སྒྲིག་དགོ་པས་ཟེར། ཉེན་ཁ་མེད་པའི་གི་ཐབས་ཤེས་ཅིག་ཡང་ག་ཅི་སྒྲིག་དོ་ཟེར། ཐུགས་བདེན་ལགས། ད་འབྲུག་བཟའ་སྤྱོད་ལས་འཛིན་བཟུམ་གྱི་གཞུང་དབང་ལས་འཛིན་བཟུམ་ལུ་འབད་བ་ཅིན་ཏེ་ད་ང་བཅས་ལོགས་ཅིག་ཁ་ལས་ཁེབ་ས་བཟོ་ནི་དང་མི་སེར་ཚུ་ལུ་འཐུས་མ་ཤོར་བར་ཞབས་ཏོག་ཕུལ་ནི་འདི་ད་ཨ་ནི་གཉིས་འཐུས་མ་ཤོར་བར་འབད་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ཡར་དྭངས་ཆུ་ཟམ་པ་ཤར་བདའ་ནི་དང་མར་དྭངས་ཆུ་ཟམ་པ་ཉ་བཟུང་ནི་དང་ཁོ་ཐང་ཁ་ལུ་གླང་རྨོ་ནི་བཟུམ་སྦེ་དཔེ་འབད་བ་ཅིན་ཨ་ནི་དང་འདྲཝ་སྦེ་མས་ལགས། ད་ཨ་ནི་འབདཝ་ད་ད་ལཱ་ཁག་འདི་ལཱ་ཁག་འདུག་ལགས། ཏེ་ཨིན་དེ་འབད་རུང་ག་ད་མར་ལས་སྡེ་འདི་གཞི་བཙུགས་འབད་བའི་སྒང་ལས་ར་འགན་ཁུར་འདི་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཚོང་གི་ཐད་ཁར་འབད་དེ་འབད་རུང་ཏེ་ད་ག་ཅི་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་ཚོང་གི་གོ་སྐབས་ག་འདུག་ག་མི་སྡེ་ལུ་ག་ཕན་ཐོགས་ནི་མས་ག་དེ་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། ཏེ་འབྲུག་བཟའ་སྤྱོད་ལས་འཛིན་ལུ་མི་སྡེ་གི་ཞབས་ཏོག་འདི་ཨིན་ན་ཟེར་བ་ཅིན་འགན་ཁུར་གནམ་མེད་ས་མེད་སྦོམ་ཡོད་ལགས། ང་བཅས་ད་ཚོད་བསྲེ་གི་རིགས་ཕྱིར་ཚོང་འཐབ་ནི་འདི་འགན་ཁུར་སྦོམ་ནང་ལས་སྦོམ་ཤོས་ཅིག་སྦེ་ཆ་བཞགཔ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཀེ་བ་རྐྱངམ་ཅིག་ར་ལོ་གཅིག་ནང་ལུ་མེ་ཊིག་ཊོན་30000ལྷགཔ་ཅིག་ཏེ་འབྲུག་བཟའ་སྤྱོད་ལས་འཛིན་གྱིས་སྦེ་འགོ་འདྲེན་འཐབ་སྟེ་སྦེ་ཕྱིར་ཚོང་འབད་དགོ་ལགས། ཕྱིར་ཚོང་འབད་བའི་སྒང་ལས་མི་སེར་ཚུ་ལུ་གོང་ཚད་འདི་སེམས་ཁར་བབ་ཏོག་ཏོ་སྦེ་སྤྲོད་དགོ་པས་ལགས། ཏེ་ཁོང་གིས་སེམས་ཁར་བབ་ཏོག་ཏོ་སྤྲོདཔ་ད་ཏེ་འབྲུག་བཟའ་སྤྱོད་ལས་འཛིན་གྱི་ཧེམ་ཅུ་ནང་ལས་ཏེ་སྤྲོད་ནི་གི་དོན་མིན་ནུག། འདི་ཚུ་ག་ར་རོགས་ཕར་རྒྱ་གར་རྒྱལ་ཁབ་ཀྱི་ཚོང་ལམ་གྱི་གནས་སྟངས་ཚུ་ག་དེ་སྦེ་འདུག་ག་འདི་དང་འཁྲིལ་ཏེ་སྦེ་སྤྲོད་དགོ་པས། དེ་ལས་མི་ཚུ་ཡར་ལས་ད་ཉིནམ་གཅིག་ནང་ལུ་ཊརཀ་50་60སྦེ་མར་ལྷོད། ཉོ་མི་གི་གྱངས་ཁ་འདི་ཚད་གཅིག་ལས་བརྒལ་མེད་འབད་བའི་སྒང་ལས་དེ་ལས་རྒྱ་གར་ཚུ་ཉོ་མི་མེད་འབད་བའི་སྒང་ལས་ཏེ་སྟབས་མ་བདེཝ་འདི་སྦོམ་སྦེ་ཐོནམ་མས། ཨིན་དེ་འབད་རུང་འདི་ཚུ་ག་ར་ཉེན་ཁ་འབག་སྟེ་སྦེ་ཏེ་རྒྱ་གར་ཚུ་ལུ་ཏི་རུ་ད་རིས་སྤྲོད་ནི་མེད་དེ་འབད་རུང་ཏེ་ནངས་པ་ལས་སྤྲོད་རུང་བཏུབ་པས། ཟླཝ་གཅིག་གི་རྒྱབ་ལས་སྤྲོད་རུང་བཏུབ་པས། ད་ཨ་ནི་བཟུམ་གྱི་ཉེན་ཁ་ཚུ་འབག་སྟེ་སྦེ་སྤྲོད་དགོ་པས་ཟེར་ཞུ་ནི་ལགས། ད་ཨ་ནི་གཉིས་ཆ་ར་ཏེ་ད་མཐར་འཁྱོལ་ཅན་སྦེ་འབད་ནི་འདི་དུམ་གྲ་ཅིག་ལཱ་ཁག་འདུག། ཨིན་དེ་འབད་རུང་ཏེ་ད་དང་པ་ང་བཅས་ར་གི་བཀོད་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་ལམ་སྟོན་དང་འདི་ཚུ་ཏེ་ཁོང་གིས་མ་བཏུབ་བཏུབ་སྦེ་གནང་། དེ་ལས་ང་ར་གི་སྡེ་ཚན་ཚུ་ད་ལྟོ་སྒྲིང་སྒྲིང་དང་ང་ཨིན་སྦེ་ཡོད་འབད་ནི་འདི་གིས་ཏེ་ད་གནམ་མེད་ས་མེད་འཐུས་སྦོམ་ཅིག་ཚ་ཁ་གནམ་མེད་ས་མེད་ཚུདཔ་མེད་དེ་འབད་རུང་ཏེ་འཐུས་སྦོམ་སྦེ་ར་འདི་ད་མ་ཤོར་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོརཝ་མས་ཟེར་ཞུ་ནི། ལགས། བློ་འདི་ཏེ་འགྱུར་བ་མ་པ་སྤུ་ལས་ར་མེད་ཟེར་ཞུ་ནི། ད་ཨ་ནི་འབདཝ་ད་ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས་ལགས། ལགས། ད་བཅུད་བསྡུ་སྟེ་གིས་སྦེ་ང་ར་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ཧེ་མ་སྟབས་མ་བདེཝ་ཡོད་མི་ཚུ་ད་རེས་སྟབས་མ་བདེཝ་དེ་ཚུ་བསལ་ཏེ་གིས་སྦེ་ལེགས་ཤོམ་འགྱོ་བའི་གི་གདོང་ཁ་གུ་ཨིན་པས། ནཱ་ལས་ཕར་ཡང་ལེགས་ཤོམ་སྦེ་ར་འགྱོ་བཅུག་ཟེར་བའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད། གལ་སྲིད་སྟབས་མ་བདེཝ་དེ་ལོག་ཐོན་སོང་པ་ཅིན་ད་རུང་ཡང་གོ་སྐབས་ཞུ་སྟེ་གིས་སྦེ་ནཱ་འདི་གི་དུས་ཚོད་བཏོན་ང་བཅས་ནཱ་ལས་རིམ་ནང་བཅའ་མར་གཏོགས་གནང་འོང་མནོ་བའི་གི་རེ་བ་ཡོད་ལགས། ད་ལྟོ་གི་ནང་ཨེམ་ཅིག་སྦེ་བཞག་སྦེ་ཏེ་ཆུ་ཚོད་8ཀྱི་གནས་ཚུལ་མཇུག་བསྡུ་ཞིནམ་ལས་ང་བཅས་ཁ་ཙ་ཏེ་ཕར་དབང་འདུས་རྫོང་ཁག་ནང་ལུ་སྦེ་སྐྱེ་བ་རིན་བསྡུར་འབད་ས་གི་ལྟེ་བ་ཅིག་སྒོ་འབྱེད་གནང་ཡི། དེ་གུ་གཞི་བཟུང་སྟེ་གིས་སྦེ་མི་མང་ལུ་གོ་བརྡ་གི་ལས་རིམ་ཅིག་འཕྲོ་མཐུད་དེ་གིས་སྦེ་ར་ཕུལ་གེ། ནཱ་གིས་དུས་ཚོད་བཏོན་བཞུགས་གནང་ཟེར་ཞུ་ནི་ལགས། ད་ལྟོ་ལས་རིམ་གཟིགས་མི་ལུ་བཀའ་དྲིན་ཆེ་ལགས། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་འདི་རང་ཟླ་བདུན་པའི་ཚེས་3གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024དང་2025གི་འཆར་དངུལ་ལག་ལེན་འཐབ་ནིའི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་2དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་ལོ་2024དང་2025ལོའི་ཁྲོམ་སྡེ་ཞབས་ཏོག་དང་གོང་འཕེལ་གྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་28དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་དོན་ལུ་ཐོ་བཀོད་ཡང་དེ་ཚེ་དྲོ་པ་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཀླད་ཀོར་2336310ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཧའི་ཌྲོ་ཇེན་རོཌ་མེཔ་ཟེར་ཏེ་ཆུ་རླུང་ལས་སྦེ་ནུས་ཤུགས་བཟོ་ནི་གི་རྒྱལ་ཡོངས་ཐབས་ཇུས་འདི་ད་རིས་སྒོ་འབྱེད་འབད་ཡོདཔ་ཨིན། དབང་འདུས་ཕོ་བྲང་ལུ་ཀེ་བ་བཙོང་སའི་ལྟེ་བ་སྒོ་འབྱེད་འབད་མི་འདི་གིས་མི་ཚུ་ད་ལས་ཕར་ཀེ་བ་བཙོང་པར་ཕུན་ཚོགས་གླིང་ལུ་འབག་མི་དགོ་ནི་མས། ད་རིས་ཕི་ཕ་རྒྱལ་སྤྱིའི་ཨམ་སྲུའི་མཐུན་ལམ་གྱི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་ཕམ་ཡོདཔ་ཨིན། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཧའི་ཌྲོ་ཇེན་རོཌ་མེཔ་ཟེར་ཏེ་ཆུ་རླུང་ལས་སྦེ་ནུས་ཤུགས་བཟོ་ཞིནམ་ལས་ཏེ་ནག་རླུང་ཀར་བོན་ཉུང་སུ་བཟོ་ནི་གི་ཐབས་ཇུས་འདི་ད་རིས་རྒྱལ་ས་ལུ་གསར་བཏོན་འབད་ཡོདཔ་ཨིན། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་ནུས་ཤུགས་ལས་ཁུངས་དང་འཁྲིལཝ་ད་རྒྱལ་ཁབ་ནང་བཙོག་རླུང་མ་ཐོན་པའི་གི་ནུས་ཤུགས་ཧའི་ཌྲོ་ཇེན་ཚུ་བཟོ་འོང་ཟེར་མས། ཏེ་ཐབས་ཇུས་དང་འཁྲིལཝ་ད་སྤྱི་ལོ་2030གི་ནང་འཁོད་རྒྱལ་ཁབ་ནང་ལས་ལོ་ལྟར་བཞིན་དུ་ཏེ་ཆུ་རླུང་ཧའི་ཌྲོ་ཇེན་ཊོན་710བཏོན་ནི་གི་རྩིས་ཨིནམ་ད་དེ་གིས་ཏེ་སྐྱེལ་འདྲེན་དང་གློག་མེ་དེ་ལས་བཟོ་གྲྭའི་ལཱ་ཚུ་གཞི་བསྒྱུར་བཏང་ཚུགས་ནི་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་རྒྱལ་ཡོངས་ཧའི་ཌྲོ་ཇེན་རོཌ་མེཔ་ཟེར་ཏེ་ཆུ་རླུང་འཐབ་ཇུས་ཀྱི་ལས་འགུལ་འཛིན་སྐྱོང་པ་འཇམ་དབྱངས་བསྟན་པ་དང་གཅིག་ཁར་དྲི་ལན་འབད་དེ་ཡོདཔ་ཨིན། ད་དང་པ་ར་ད་ང་བཅས་ར་མི་སེར་ཚུ་གིས་འབད་བ་ཅིན་ད་རང་བཞིན་གྱི་ནུས་ཤུགས་དེ་ཚུ་སྐོར་ལས་དེ་མཁྱེན་པས་པ་ལགས། ད་ཧའི་ཌྲོ་ཇེན་གྱི་ནུས་ཤུགས་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་ཨིན་ན་ཅིག་གསུང་གནང་དགོ་པས་ལགས། ལགས་སོ་ལགས། སླར་འབྱུང་གི་ཧའི་ཌྲོ་ཇེན་ཟེར་སླབ་ད་གི་རིན་ཧའི་ཌྲོ་ཇེན་ཟེརཝ་ད་ང་བཅས་ར་གི་རང་བཞིན་ནུས་ཤུགས་དང་ཏེ་རི་ནིའུ་ཨེ་བཱལ་ཨེ་ནར་ཇི་དང་སླར་འབྱུང་ལས་ཐོན་པའི་གི་ནུས་ཤུགས་ལག་ལེན་འཐབ་སྟེ་གིས་སྦེ་ད་ང་བཅས་ཆུ་དང་ལག་ལེན་འཐབ་ཞིནམ་ད་ང་བཅས་འཕྲུལ་ཆས་ཨི་ལེག་ཊོ་ལའི་ཛར་ཟེར་ཡོདཔ་ཨིན་ལགས། དེ་ལག་ལེན་འཐབ་ཞིནམ་ལས་ད་ང་བཅས་ར་གི་རླུང་འདི་ལུ་ད་གི་རིན་ཧའི་ཌྲོ་ཇེན་ཟེར་ཞུཝ་ཨིན་པས་ལགས། ལགས། དེ་ལས་ད་ན་ཧིང་བཟུམ་ཅིག་འབད་བ་ཅིན་མར་དུ་བཱའི་ལུ་གནམ་གཤིས་ཀྱི་ཞལ་འཛོམས་ཚོགས་པའི་སྐབས་ལུ་COP28་དེ་ཚོགས་པའི་སྐབས་ལུ་ད་ང་བཅས་ར་འབྲུག་རྒྱལ་ཁབ་ཀྱི་གི་རིན་ཧའི་ཌྲོ་ཇེན་རོཌ་མེཔ་ཟེར་མི་ཅིག་གསར་བཏོན་འབད་ནུག་པ་ལགས། ཏེ་ད་ད་རེས་རྒྱལ་ཡོངས་ཧའི་ཌྲོ་ཇེན་འཐབ་ཇུས་འདི་ད་གསར་བཏོན་འབདཝ་ད་ལུ་དེ་གཉིས་ཀྱི་བར་ན་ཁྱད་པར་ཅིག་ག་དེ་སྦེ་ཡོད་ག། ད་མ་གཞི་ད་ང་བཅས་ར་ནུས་ཤུགས་ལས་ཁུངས་ཀྱི་ད་ང་བཅས་ར་གི་ནུས་ཤུགས་དང་རང་བཞིན་ཐོན་ཁུངས་ལྷན་ཁག་གི་ཁ་ཐུག་ལས་ཕར་གནམ་གཤིས་ཀྱི་ཞལ་འཛོམས་COP28་ནང་ལུ་ད་ང་བཅས་ར་གི་རྒྱལ་ཡོངས་ཧའི་ཌྲོ་ཇེན་གྱི་འཆར་གཞི་འདི་ཕར་ལུ་ད་ང་བཅས་ཀྱིས་གསར་བཏོན་འབད་ཡི་ལགས། ཨིན་དེ་འབད་དེ་འབད་རུང་ཕར་ལུ་འབད་མི་འདི་ད་ང་བཅས་ནཱ་ལུ་ལྷོདཔ་ད་ཨ་ཙི་ཅིག་འགྱུར་བཅོས་དང་ད་ཞིབ་དཔྱད་ཅིག་འབད་དགོཔ་ལས་བརྟེན་ཏེ་ད་རེས་འབདཝ་ད་ད་ང་བཅས་ར་ཕར་US Energy Association བཟུམ་ཅིག་ནང་ལས་ང་བཅས་ར་གི་ད་མ་དངུལ་དང་ཏེ་ང་བཅས་ར་གི་བཟོ་རིག་གི་ཐོག་ལས་རྒྱབ་སྐྱོར་ཐོབ་པ་གནང་བ་གི་ཐོག་ལས་ད་ང་བཅས་ར་གི་ད་རེས་འབདཝ་ད་མི་མང་ལུ་ད་ང་བཅས་ར་གི་རྒྱལ་ཡོངས་ཧའི་ཌྲོ་ཇེན་གྱི་ད་རོཌ་མེཔ་འདི་ད་རེས་འབདཝ་ད་ང་བཅས་ཀྱིས་གསར་བཏོན་འབད་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་དེ་བཟུམ་གྱི་ལས་འགུལ་ཅིག་ད་National Hydrogen Roadmap ཟེར་ད་དེ་བཟུམ་གྱི་ཐབས་ཇུས་འདི་གསར་བཏོན་འབད་ཞིནམ་ད་ལས་ད་ང་བཅས་ར་རྒྱལ་ཁབ་ལུ་ག་དེ་སྦེ་ར་ཕན་ཐོགས་ནི་སྨོ་ལགས་དེ་གིས། ད་མ་གཞི་ད་ང་བཅས་ར་གི་ད་ལྟོ་སླར་འབྱུང་ཧའི་ཌྲོ་ཇེན་འདི་གིས་ད་རྒྱལ་ཁབ་ནང་ལུ་ཁེ་ཕན་ཟེར་ང་བཅས་ཀྱིས་གཉིས་མཇལ་ཚུགས་པས་ཟེར་ཞུ་ནི་ཨིན་ལགས། དང་པ་ད་ང་བཅས་ར་གི་ད་ལྟོ་མི་སྡེ་དཔལ་འབྱོར་གྱི་འབྱུང་ཁུངས་ངོ་མ་ཅིག་ད་ང་བཅས་ར་རང་བཞིན་ནུས་ཤུགས་དང་སླར་འབྱུང་ལས་ཐོན་པའི་ཆུ་གློག་མེ་ལས་འགུལ་ཚུ་ལས་ཨིན་པས་ལགས། དེ་ད་ང་བཅས་གནམ་བྱཱར་གྱི་སྐབས་ད་ང་བཅས་ཀྱི་ཐོན་ཁུངས་དང་འོང་འབབ་ལེགས་ཤོམ་ཡོད་པའི་སྐབས་སུ་ད་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་བཟུམ་ཅིག་ནང་ད་ང་བཅས་ར་ཕྱིར་ཚོང་འཐབ་ཨིན་པས། ཨིན་དེ་འབད་དེ་འབད་རུང་ད་ང་བཅས་ར་གི་རྒྱལ་ཁབ་འདི་ཡར་རྒྱས་འགྱོཝ་དང་བསྟུན་ད་མི་གི་རེ་བ་རེ་ཆེ་ཡར་རྒྱས་འགྱོཝ་དང་གཅིག་ཁར་ད་ང་བཅས་ར་གི་སྣུམ་འཁོར་གྱི་གྱངས་ཁ་ལས་བྱས་ཏེ་འབད་རུང་བཟོ་གྲྭ་དང་འཕྲུལ་ཁང་ལས་གྱངས་ཁ་ལས་བྱས་ཏེ་འབད་རུང་ད་ཉིནམ་གཅིག་བ་ཉིནམ་གཅིག་ལོ་གཅིག་བ་ལོ་གཅིག་གྱངས་ཁ་འདི་ཡར་སེང་འགྱོཝ་ཨིན་པས། ད་འདི་དང་གཅིག་ཁར་ད་ང་བཅས་ར་གི་ད་མར་ཁུ་པེ་ཊོལ་ལོ་ཌི་ཟེལ་དེ་དང་གཅིག་ཁར་ཀོལ་དང་LPG གེས་ཀྱི་གྱངས་ཁ་འདི་ཡང་ཡར་སེང་འགྱོཝ་ཨིན་པས་ལགས། ད་ང་བཅས་ཀྱི་རྒྱལ་ཡོངས་ཚོང་འབྲེལ་རྩིས་ཁྲ་བཟུམ་ཅིག་ནང་གཟིགས་དྲག་ཅིག་འབད་བ་ཅིན་ད་ང་བཅས་ར་གི་ད་ནང་འདྲེན་ཁྱབ་ཆེ་དྲགས་ཅིག་ད་ང་བཅས་ར་གི་ད་པེ་ཊོལ་དང་ཌི་ཟེལ་ཨིན་པས་ལགས། ད་ཨ་ནི་འབདཝ་ལས་བརྟེན་ད་ང་བཅས་ཀྱི་ཕྱིར་ཚོང་དང་ནང་འདྲེན་འདི་འདྲ་མཉམ་བཟོ་ཐབས་ཀྱི་དོན་ལུ་ད་ང་བཅས་ར་ཧའི་ཌྲོ་ཇེན་འདི་འབྲུག་རྒྱལ་ཁབ་ནང་ལུ་ལག་ལེན་འཐབ་པ་ཅིན་འདི་གིས་ད་ང་བཅས་འདྲ་མཉམ་བཟོ་ཚུགས་ཟེར་ཞུ་ནི་ཨིན་པས། ད་གཉིས་པ་ཟེརཝ་ད་ང་བཅས་ར་གི་ད་ལྟོ་ཚུན་ཚོད་འབད་དེ་འབད་རུང་ད་ལས་འགུལ་དང་འཆར་གཞི་ལས་སྣ་ག་ཅི་ར་བརྩམས་ཏེ་གིས་འབད་དེ་འབད་རུང་ད་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་འདི་ཨིན་པས་ལགས། སྒྲུབ་ནི་གི་འདི་ཨིན་པས། ད་ཨ་ནི་འབདཝ་ད་ད་ང་བཅས་ར་གི་མི་སྡེ་དཔལ་འབྱོར་ཡར་རྒྱས་འགྱོཝ་དང་གཅིག་ཁར་ད་ང་བཅས་ར་གི་ད་རང་བཞིན་གནས་སྟངས་དང་མཐའ་འཁོར་སྲུང་སྐྱོབ་འབད་དགོཔ་འདི་ཡང་གནམ་མེད་ས་མེད་གལ་ཆེཝ་སྦེ་མཐོངམ་མས་ལགས། ད་ག་ར་གིས་འདི་མཁྱེན་དགོཔ་འདི་ཡང་གལ་ཆེ། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ཧའི་ཌྲོ་ཇེན་བཟུམ་ཅིག་ལག་ལེན་འཐབ་པ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ང་བཅས་ར་གི་སྣུམ་འཁོར་གྱི་གྱངས་ཁ་དང་བཟོ་གྲྭ་འཕྲུལ་ཁང་འདི་ཚུ་ད་གྱངས་ཁ་ཡར་སེང་འགྱོཝ་དང་གཅིག་ཁར་དེ་ནང་ལས་ད་ང་བཅས་ར་གི་བཙོག་རླུང་ཟེར་ཞུཝ་མས་ལགས། GHG ཨི་མི་ཤཱན་འདི་ཚུ་ད་ཡར་སེང་འགྱོ་མི་འདི་འདི་ཧའི་ཌྲོ་ཇེན་ལག་ལེན་འཐབ་ཞིནམ་ལས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱིས་མར་ཕབ་ཚུགས་ནི་མས་ཟེར་ཞུ་ནི་ཨིན་ལགས། འབྲུག་མཁའ་འགྲུལ་ལས་འཛིན་གྱིས་ཏེ་གནམ་གྲུ་གསརཔ་ལྔ་ཉོ་ནི་ཨིནམ་ད་དེ་གི་དོན་ལུ་ཏེ་འབྲུག་མཁའ་འགྲུལ་ལས་འཛིན་དང་ཡུ་རོབ་ལས་གནམ་གྲུ་བཟོ་མི་ལས་སྡེ་ཨེར་བཱསི་གི་བར་ན་ལུ་གཟའ་མིག་དམར་གྱི་ཚེ་གན་རྒྱ་ཅིག་གུ་མཚན་རྟགས་བཀོད་ནུག། ཏེ་གན་རྒྱ་དང་འཁྲིལཝ་ད་A320neo ཟེར་མི་གནམ་གྲུ་གསུམ་དང་A321XLR ཟེར་མི་གནམ་གྲུ་གཉིས་ཉོ་ནི་སྦེ་ཨིན་མས། ཏེ་འབྲུག་མཁའ་འགྲུལ་ལས་འཛིན་དང་འཁྲིལཝ་ད་གནམ་གྲུ་ཚུ་ཡང་ཏེ་སྤྱི་ལོ་2030ལས་ལྷོད་ནི་འགོ་བཙུགས་འོང་ཟེར་ཨིན་པས། ཏེ་གནམ་གྲུ་འདི་ཚུ་མར་ཁུ་འཇམ་པའི་ཁར་ཏེ་སྐད་ཡང་དེ་ཅིག་ར་མི་རྐྱབ་དོ་ཡོདཔ་ཨིན་པས། འབྲུག་མཁའ་འགྲུལ་ལས་འཛིན་གྱིས་དེ་སྦེ་ཏེ་གནམ་གྲུ་ཉོ་ནི་སྦེ་ཐག་བཅད་མི་འདི་མི་དབང་མངའ་བདག་རིན་པོ་ཆེ་གི་རང་ཕྱོགས་ལུང་ཕྱོགས་ཆགས་ནི་གི་ཐུགས་དགོངས་དང་ཏེ་རྒྱལ་ཁབ་ཀྱི་གོང་འཕེལ་གྱི་དམིགས་ཡུལ་ཚུ་དང་འཁྲིལ་ཏེ་ཨིན་ཟེར་བཀོད་ནུག། ད་ལས་ཕར་དབང་འདུས་ཕོ་བྲང་གི་མི་སེར་ཚུ་གིས་ཏེ་ཨ་རྟག་བཟུམ་སྦེ་ཀེ་བ་བཙོང་པ་ཕུན་ཚོགས་གླིང་ལུ་ཏེ་འབག་མ་དགོ་པར་འབྲུག་ས་སྤྱོད་ལས་འཛིན་གྱི་ཡོངས་འབྲེལ་གྱི་ལམ་ལུགས་བརྒྱུད་དེ་རྫོང་ཁག་ནང་འཁོད་ལས་ར་བཙོང་ཚུགས་ནི་ཨིན་མས། ཏེ་དེ་ཡང་གཞུང་གིས་མི་སེར་སོ་ནམ་གྱི་ལཱ་འབད་མི་ཚུ་ཏེ་ཀེ་བ་ཕུན་ཚོགས་གླིང་ལུ་འབག་པའི་གི་སྐབས་སྣུམ་འཁོར་ནང་ལུ་བཀལ་ནི་ལས་འགོ་བཙུགས་ཏེ་གཞན་མི་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལུ་ཨིན་མས། ཏེ་ལྟེ་བ་འདི་ནང་ལུ་ཀེ་བ་སྦོམ་དང་ཆུང་ཀུ་ཚུ་ཕྱི་སེལ་རྐྱབ་ས་དང་ཆུ་འཁྱུ་ས་ཏེ་དེ་ལས་སྐམ་ས་དང་སྒམ་རྐྱབ་སའི་འཕྲུལ་ཆས་ཚུ་ཡང་བཙུགས་ཡོདཔ་སྦེ་བཤད་ཅི། དབང་འདུས་ཕོ་བྲང་ལུ་ཀེ་བ་བཙོང་སའི་ལྟེ་བ་དེ་ཡང་ཁ་ཙ་སྒང་སྟེང་རྒེད་འོག་གི་བྱང་ཆེན་ཀུམ་བུ་སྤྱི་འོག་ནང་སྦེ་སྒོ་འབྱེད་འབད་ནུག། ལྟེ་བ་དེ་ཡང་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་སྒོ་འབྱེད་གནང་ཡོདཔ་ད་དེ་ཁར་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་སྤྱི་ཚོགས་ཀྱི་འཐུས་མི་དེ་ལས་རྫོང་ཁག་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ལྟེ་བ་དེ་ནང་ཀེ་བ་སྦོམ་དང་ཆུང་ཀུ་ཚུ་ཕྱི་སེལ་རྐྱབ་ས་དང་ཆུ་འཁྱུ་ས་ དེ་ལས་སྐམ་ས་དང་སྒམ་རྐྱབ་ས་གི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ཨིན་མས། ཏེ་ཀེ་བ་ཕྱི་སེལ་རྐྱབ་ནི་གི་འཕྲུལ་ཆས་དེ་གིས་ཀེ་བ་སྦོམ་ཆུང་དང་འཁྲིལ་ཏེ་དབྱེ་བ་བཞི་སྦེ་ཕྱེ་ཚུགསཔ་ཨིན་མས། ད་མི་སེར་གྱི་འགན་ཁུར་འདི་ཁོང་ར་གི་ཀེ་བ་འདི་ཏེ་ནཱ་ས་ཁོངས་ནང་ལུ་བཀལ་ནི་རྐྱངམ་ཅིག་ཨིན་ལགས། ཏེ་ནཱ་ལས་ཏེ་ང་བཅས་ཕྱི་སེལ་རྐྱབ་ནི་དང་པེཀ་རྐྱབ་ནི་རིན་བསྡུར་གྱི་ཐོག་ལས་ཏེ་གློག་ཐོག་ལས་ཏེ་རིན་བསྡུར་འབད་ནི་འདི་ཚུ་ག་ར་འབྲུག་བཟའ་སྤྱོད་ལས་འཛིན་གྱིས་འབད། ཏེ་ནཱ་ལས་མར་ཕུན་ཚོགས་གླིང་ལུ་བཀལ་ནི་གི་འགན་ཁུར་ཚུ་ག་ར་ཏེ་འབྲུག་བཟའ་སྤྱོད་ལས་འཛིན་གྱིས་འབག་ཞིནམ་ད་སྦེ་བཀལ་འོང་། ད་ཨ་ནི་འབདཝ་ད་མི་སེར་ཚུ་ནཱ་ལས་མར་ཕུན་ཚོགས་གླིང་ལུ་འགྱོ་དགོཔ་མེད། ཏེ་ནཱ་ལས་ག་རི་གི་འགྲོ་སོང་སྣུམ་འཁོར་འདི་ཚུ་གི་འགྲོ་སོང་བཏང་དགོཔ་མེད། མར་འགྱོ་སྟེ་སྦེ་བདུན་ཕྲག་སྦེ་སྒུག་སྟེ་སྦེ་བཞུགས་དགོཔ་མེད། འབདཝ་ད་ལུ་ཏེ་མི་སེར་ལུ་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་ལུ་ཡང་ཏེ་ཁོང་ར་གི་ཀེ་བ་ཚུ་ཨོན་ལའིན་གྱི་ཐོག་ལས་ཏེ་རིན་བསྡུར་འབད་ཞིནམ་ལས་ཏེ་ཁོང་ར་ག་ཐོབ་མི་གི་གོང་ཚད་ཚུ་ཡང་ཏེ་ཉིན་གྲངས་གསུམ་དེ་ཅིག་གི་ནང་འཁོད་ནང་ལུ་ར་ཏེ་ཏི་རུ་འདི་ཚུ་ཡང་ནཱ་ས་ཁོངས་ནང་ར་སྦེ་ཏེ་མི་སེར་ཚུ་ལུ་སྤྲོད་ཚུགས་པའི་གི་རེ་བ་ཨིན་ཟེར་ཞུ་ནི་ལགས། ད་རུང་ལྟེ་བ་དེ་ནང་ཀེ་བ་མེ་ཊིག་ཊོན་500ལྷགཔ་ཅིག་བཞག་ཚུགས་པའི་མཐུན་རྐྱེན་ཚུ་ཡང་བཙུགས་ནུག། ཏེ་དབང་འདུས་ཕོ་བྲང་ལུ་རྒེད་འོག་15ཡོད་ས་ལས་རྒེད་འོག་10གིས་ཀེ་བའི་ལཱ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མིའི་ནང་རྫོང་ཁག་དེ་ནང་ལས་ལོ་རེ་ནང་ལུ་ཀེ་བ་མེ་ཊིག་ཊོན་17,800ལྷགཔ་ཅིག་བཏོན་དོ་ཡོདཔ་སྦེ་བཤད་ཅི། ཏེ་སྔོན་མ་འབད་བ་ཅིན་ཏེ་མར་ལུ་ཕུན་ཚོགས་གླིང་འགྱོ་བའི་སྒོ་ལས་ཏེ་དེ་དང་བསྟུན་ཏེ་སྦེ་ཁ་གསལ་བཏང་དགོ་པས། ཏེ་ཨ་ནཱ་འབད་བའི་སྒོ་ལས་ཏེ་ང་བཅས་ར་དྲོ་པ་ནཱ་བཀལ་ཚུར་ཤིང་ནཱ་ལྷོད་པས་ལགས། ཏེ་དེ་ལས་ཏེ་ཏི་རུ་ར་འབད་རུང་ཏེ་ཏི་རུ་འགོ་བཙུགས་ལྷོདཔ་མས་ལགས། འགོ་བཙུགས་ལྷོད་པའི་སྒོ་ལས་ཏེ་རང་གི་ཀེ་བ་འདི་ཁ་ཐུག་ཏེ་ད་སྤྲོ་བ་སྦོམ་ར་སྟོན་དགོཔ་འདུག་མནོཝ་མས་ལགས། སྔོན་མ་འབད་བ་ཅིན་ང་བཅས་མར་ལུ་ཁྱིམ་ཁང་གླ་སྤྲོད་དེ་ལས་ལཱ་ཆ་འབདཝ་ད་དུམ་གྲ་ཅིག་ད་འོ་ལང་མ་ལང་ཅིག་ཨ་ནི་སྦེ་ཞུ་མར་ལུས་འབདཝ་ད་ལུ་ཏེ་དཀའ་ངལ་འདི་སྦོམ་སྦེ་ར་འདུག་ལགས། ཟད་འགྲོ་དུས་ཅིག་30000ཨ་ནི་སྦེ་ཟད་འགྲོ་བྱུང་ཡི་ལགས། ན་ཧིང་འདི་ཊག་གཉིས་དེ་ཅིག་འབག་ཡི་ལགས་མར་ལུ། ཏེ་མར་འབགཔ་ད་ལུ་ཏེ་ཀེ་བ་རུལ་འགྱོ། དེ་ལས་གོང་མ་ཐོབ། དེ་ལས་རང་མར་སྡོད་སྡོདཔ་གི་བཞེས་སྒོ་གི་ཁ་ཟས་འདི་ཚུ་ཁྱིམ་གྱི་ག་ར་སྤྲོད་འབདཝ་ད་ཏེ་ཛ་དྲག་ཅིག་མ་ཐོབ་ལགས་ན་ཧིང་འདི། ཀེ་བ་ཡོད་ཚད་འདི་ནཱ་སྦོ་ལོགས་ཁར་ལྷོད། དེ་ལས་རང་འདི་ཨ་ནི་ག་ར་གི་ཁ་ཟས་འདི་ཚུ་བཏང་མི་དགོ། རང་གི་ག་ནི་བཏང་མ་དགོ་འབདཝ་ད་ལུ་ཏི་རུ་འདི་ཨ་ཙི་དུས་ཅི་མངམ་ཐོབ་བཏང་ཟེར་མནོཝ་མས་ལགས། སོ་ནམ་དང་སྒོ་ནོར་ལྷན་ཁག་དང་འཁྲིལ་བ་ཅིན་རྒྱལ་ཁབ་ནང་ལོ་ལྟར་བཞིན་དུ་ཀེ་བ་ཕྱིར་ཚོང་འཐབ་མི་དེ་གིས་འོང་འབབ་དངུལ་ཀྲམ་ས་ཡ་750དེ་ཅིག་བཟོ་དོ་ཡོདཔ་ཨིན་མས། ལྟེ་བ་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བཟའ་འཐུང་དང་སོ་ནམ་ཚོགས་པ་དེ་ལས་འབྲུག་གཞུང་གིས་མ་དངུལ་ས་ཡ་76མ་ལངམ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། ད་རུང་གཞུང་གིས་དེ་བཟུམ་གྱི་ལྟེ་བ་ཚུ་སང་ཕོད་ལས་བུམ་ཐང་དང་བཀྲ་ཤིས་སྒང་ཁ་གླིང་ལུ་ཡང་རྐྱབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བང་ལ་དེཤ་ལུ་ཧེ་མའི་བདུན་ཕྲག་ནང་ལུ་མི་ཚུ་ཕྱི་ཁ་ལས་ཐོན་མ་ཆོགཔ་སྦེ་ཏེ་བཞག་མི་དེ་ཧ་ལམ་ཅིག་ཡངས་ཆག་བཏང་སྟེ་ཡོདཔ་ཨིན་པས། ཏེ་རྒྱལ་ས་ཌཱ་ཀ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་དང་འཁྲིལཝ་ད་ཏེ་མི་མང་ཡིག་ཚང་ཚུ་ལོག་སྒོ་ཕྱེ་སྟེ་ཡོདཔ་མ་ཚད་འགྲུལ་འཕྲིན་གྱི་རྒྱུན་ལམ་ཚུ་ཡང་ཏེ་ལོག་སྟེ་ལཱ་འབད་དོ་ཡོདཔ་ཨིན་པས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་བཀོད་མི་ནང་ཁ་ཙ་སློབ་ཕྲུག་དགུ་རྒྱལ་ཁབ་ནང་ལོག་ལྷོད་དེ་ཡོདཔ་ལས་ཏེ་ད་ལྟོ་ཚུན་ཚོད་སློབ་ཕྲུག་100དེ་ཅིག་རྒྱལ་ཁབ་ནང་ལུ་ལྷོད་ནུག། དེ་དང་གཅིག་ཁར་སློབ་ཕྲུག་གསུམ་ད་རེས་སྐུ་ཚབ་ཡིག་ཚང་ནང་ལུ་ཡོད་ཟེར་ཨིན་མས། ཏེ་བང་ལ་དེཤ་ལུ་གནས་སྟངས་འདི་ཤུལ་མའི་ཉིནམ་དག་པ་ཅིག་གི་ནང་ལུ་ལེགས་ཤོམ་འགྱོ་ནི་བཟུམ་ཅིག་ཡོདཔ་ལས་ད་རེས་ཏེ་སློབ་ཕྲུག་ཚུ་ལེན་མི་གནམ་གྲུ་བཏང་ནི་གི་ལཱ་འགོ་མེད་ཟེར་ཨིན་པས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་བང་ལ་དེཤ་གིས་ཏེ་སློབ་ཕྲུག་ཚུ་གི་གཞུང་གཡོག་ནང་ལུ་ཐོབ་སྐལ་གྱི་ལམ་ལུགས་ཅིག་ལུ་ངོ་རྒོལ་འབད་ནུག་ཟེར་ཨིན་རུང་མངོན་མཐོ་ཁྲིམས་དོན་གྱིས་ཏེ་གཞུང་གཡོག་གི་ཐོབ་སྐལ་འདི་བརྒྱ་ཆ་50ལྷགཔ་ཅིག་འབད་ས་ལས་བརྒྱ་ཆ་7ལུ་མར་ཕབ་འབད་བའི་གི་ཤུལ་ལུ་གཟའ་ཟླཝ་གི་ཚེས་ལས་ཏེ་བྱེལཝ་འདི་ཨ་ཙི་ཞི་ཡོདཔ་ཨིན་མས། དགེ་ལེགས་ཕུག་ལུ་ཧིན་དུའི་མི་སྡེ་ཚུ་གིས་གཟའ་མིག་དམར་ལས་འགོ་བཙུགས་ཏེ་ཤི་བ་ལ་ཡ་མན་དིར་ནང་ལུ་ཏེ་བོལ་བམ་ཟེར་མི་ཆོས་ཕྱོགས་ཀྱི་ལས་རིམ་ཅིག་འགོ་འདྲེན་འཐབ་ནི་འགོ་བཙུགས་ནུག། ཏེ་བོལ་བམ་ཟེར་མི་དུས་སྟོན་འདི་ཟླཝ་གཅིག་གི་རིང་ལུ་བརྩི་སྲུང་ཞུ་དོ་ཡོདཔ་ད་ཏེ་ཧིན་དུའི་ལྷ་དབང་ཕྱུག་ལུ་ཏེ་སྨོན་ལམ་ཚུ་བཏབ་སྟེ་སྦེ་སྐྱབས་ཞུ་ནི་གི་དུས་སྟོན་ཅིག་སྦེ་བརྩིཝ་ཨིན་པས། ཏེ་དུས་ཅི་གི་དུས་སྟོན་འགོ་བཙུགས་པའི་སྐབས་བློན་ཆེན་བགྲེསཔ་དྲག་ཤོས་ཌོག་ཊར་བློ་གྲོས་ཚེ་རིང་དང་རབ་སྡེའི་བླམ་གནས་བརྟན་གྱིས་གྲལ་ཁར་གཏོགས་ནུག། ཧེ་མའི་བློན་ཆེན་དང་བླམ་གནས་བརྟན་གྱིས་གཙོས་པའི་ཧིན་དུའི་ཆོས་ལུགས་འབད་མི་ཚུ་གིས་རྐངམ་སྟོངམ་སྦེ་མོའུ་ཁོ་ལ་ལས་ཆུ་འབག་སྟེ་ལྷ་དབང་ཕྱུག་ལུ་མཆོདཔ་སྦེ་ཕུལཝ་ཨིན་མས། ཏེ་མི་ཚུ་གིས་སླབ་མི་ནང་དུས་ཅི་གི་དུས་སྟོན་འདི་ནང་ཧེ་མའི་བློན་ཆེན་དང་བླམ་གནས་བརྟན་གྱིས་གྲལ་བཞུགས་གནང་སྟེ་ཡོདཔ་ལས་ལེགས་ཤོམ་སོང་ཡི་ཟེར་བཤད་ཅི། यो साउन महिनामा चाहिँ पानी चढाउनु ད་རེས་ཀྱི་ཟླཝ་འདི་ལྷ་ལུ་མཆོདཔ་ཕུལ་ནི་གི་དུས་ཆེན་ཁྱད་པར་ཅན་ཅིག་ཨིན། ཏེ་ལྷ་ལུ་མཆོདཔ་ཕུལ་མི་འདི་གིས་རྒྱལ་ཁབ་ནང་ཞི་བདེ་དང་མི་སེར་ཚུ་དགའ་སྐྱིད་དང་ལྡནམ་སྦེ་འོང་། हाम्रो पब्लिकलाई जनतालाई राम्रो हुन्छ। प्रत्येक सोमबार साउन महिनाको चाहिँ शिवजीको प्यारो महिना भएकोले गर्दाखेरि सबैले शिवजीलाई पानी चढाउन ད་རེས་ཀྱི་ཟླཝ་འདི་ལྷ་དབང་ཕྱུག་ལུ་མཆོད་པ་ཕུལ་ནི་གི་དམིགས་བསལ་གྱི་ཟླཝ་ཅིག་སྦེ་བརྩི་དོ་ཡོདཔ་ལས་ང་བཅས་ག་ར་གིས་ལྷ་དབང་ཕྱུག་ལུ་མཆོད་ཡོན་མཆོད་པ་ཕུལཝ་ཨིན། དེ་སྦེ་མཆོད་པ་ཕུལ་མི་འདི་གིས་རང་གི་རྒྱལ་ཁབ་ནང་ཞི་བདེ་དང་མི་དབང་མཆོག་དང་སྤྱིར་བཏང་གི་མི་སེར་ག་ར་དགའ་སྐྱིད་འབྱུང་ནིའི་དོན་ལུ་ཨིན། सुख होस् र मरेपछि पनि यो संसार छोडेर जाँदाखेरि पनि 5 हप्ता रहेछ। यसमा དུས་སྟོན་འདི་བདུན་ཕྲག་ལྔའི་རིང་ལུ་ཨིནམ་ད་དེ་གི་སྐབས་ལུ་ལྷ་ལུ་མཆོདཔ་ཕུལ་ཏེ་གསོལཝ་བཏབ་མི་དེ་གིས་འགྲོ་བ་རིགས་དྲུག་དང་རྒྱལ་ཁབ་དེ་ལས་བཟའ་ཚང་ནང་མི་ཚུ་ལུ་དགའ་སྐྱིད་འབྱུང་ཚུགས། यसरी शक्ति मागेको। ཏེ་ཧེ་མ་དགེ་ལེགས་ཕུག་ལུ་ལྷ་ཁང་ཅིག་མེད་པའི་སྐབས་དུས་སྟོན་འདི་གི་སྐབས་མི་ཚུ་རྒྱ་གར་ལུ་འགྱོ་དོ་ཡོདཔ་ཨིན་མས། ཨིན་རུང་སྤྱི་ལོ་2018ལུ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ཧིན་དུ་ཆོས་ལུགས་འབད་མི་ཚུ་གི་དོན་ལུ་ཧིན་དུའི་ལྷ་ཁང་ཅིག་གསལ་རི་སྦེ་གནང་སྟེ་ཡོདཔ་ཨིན། དེ་བཟུམ་སྦེ་དུས་སྟོན་འདི་བསམ་རྩེ་ཁྲོམ་ཁ་ལུ་ཡོད་མི་ཤི་ཝ་ལ་ཡ་མན་དིར་ནང་ལུ་ཡང་བརྩི་སྲུང་འབད་དོ་ཡོདཔ་ད་ལས་རིམ་འདི་ནང་ལུ་མི་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། དེའི་སྒང་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་གདུང་རྒྱལ་དང་བསམ་རྩེ་རབ་སྡེ་བླམ་གནས་བརྟན་དེ་ལས་རྫོང་ཁག་གི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ཀྱིས་དམ་དུམ་གཙང་ཆུ་ནང་ལས་ཆུ་དབོག་སྟེ་ལྷ་ཁང་ནང་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། པར་བཏབ་མི་ཅིག་ཨིན་མི་ཀརྨ་འཕྲིན་ལས་རྡོ་རྗེ་གིས་ཐིམ་ཕུག་ཁས་བླངས་རི་མོ་ཚོགས་པ་ནང་ལུ་ཏེ་ཁོ་ར་གིས་བཏབ་ཡོད་པའི་གི་པར་ཚུ་འགྲེམས་སྟོན་འབད་དོ་ཡོདཔ་ཨིན་པས། ཏེ་ཁོ་གི་པར་ཚུ་ཡང་ཧེ་མའི་ལོ་15གི་ནང་ལུ་ཧི་མ་ལ་ཡ་གི་གངས་རི་འཇའ་ཆི་ཆི་ཚུ་དང་མི་ཚུ་གི་འཚོ་བའི་གནས་སྟངས་ཏེ་དེ་ལས་གནམ་གཤིས་འགྱུར་བའི་གི་གནས་སྟངས་ཀྱི་པར་ཚུ་བཏབ་ཡོདཔ་ཨིན་པས། དེ་བཟུམ་སྦེ་ཏེ་ས་གནས་ཀྱི་མི་དང་མི་སྡེ་ནང་ལུ་འགྱུར་བ་ཚུ་ག་དེ་སྦེ་ར་འགྱོ་སྟེ་ཡོདཔ་ཨིན་ན་གི་པར་ཚུ་ཡང་ཡོདཔ་ཨིན་པས། ཀརྨ་འཕྲིན་ལས་རྡོ་རྗེ་གིས་པར་བཏབ་ཡོད་མི་ཚུ་ཐིམ་ཕུག་ཁས་བླངས་རི་མོ་ཚོགས་པའི་གྱང་ཚུ་གུ་ལས་ཕར་སྦྱར་ཏེ་ཡོདཔ་ད་པར་ཚུ་ནང་རང་བཞིན་གནས་སྟངས་ཁག་ཆེ་བའི་སྐོར་ལས་དང་ས་གནས་ནང་མི་ཚུ་སྐྱིད་ཉམས་བྱུང་སྟེ་སྡོད་དོ་ཡོད་མི་ཚུ་གི་སྐོར་ལས་ཡོདཔ་ཨིན་མས། ཏེ་པར་གྱི་དོན་ཚན་དང་པའི་ནང་འབྲུག་གི་ནུབ་ཕྱོགས་ལས་དབུས་ཕྱོགས་ཚུན་གྱི་ཇོ་མོ་ལྷ་རི་ལས་མ་ས་སྒང་དང་གངས་དཀར་ཕུན་སུམ་གྱི་གངས་རི་ཚུ་གི་པར་གསལ་ཏོག་ཏོ་སྦེ་བཏབ་ཡོད་མི་ཚུ་འགྲེམས་སྟོན་འབད་བའི་བསྒང་ར་འདུག། ཀརྨ་ཁོ་ར་གངས་རི་ལུ་དགའ་མི་ཅིག་འབདཝ་ལས་དབྱངས་ཅན་ཕུག་སློབ་གྲྭ་ནང་ལུ་དཔེ་ཆ་ལྟ་བའི་སྒང་ལས་ར་ལག་ཤེས་སྦྱང་ནི་འགོ་བཙུགས་ཡོདཔ་ཨིན་མས། འཛམ་གླིང་ནང་ལགས་སི་ནོ་མེན་ཊེ་རེཀ་འདི་གནམ་མེད་ས་མེད་ཡིད་ཆེས་ཏོག་ཏོ་ཅིག་ཨིན་ལགས། ཏེ་སི་ནོ་མེན་ཊེ་རེཀ་2ཟེར་མི་འདི་སྤ་རོ་ལས་འགོ་བཙུགས་སྦེ་བུམ་ཐང་ལུ་ཐོན་མི་ལགས། བུམ་ཐང་དུར་ལུ་ཐོན་མི་ལགས། ད་ན་ཧིང་སི་ནོ་མེན་ཊེ་རེཀ་2འདི་རྐྱབ་ད་རྐྱངམ་ཅིག་ང་གིས་ཧ་གོ་ཡི་ལགས། ང་བཅས་ཀྱི་འབྲུག་རྒྱལ་ཁབ་འདི་ཧེ་མ་ཡང་ལ་ཁ་ལས་ཡར་གནམ་མེད་ས་མེད་འཇའ་སེ་ནུ་ཡོད་ཟེར་ང་ར་གིས་ཤེས་རུང་ཡར་ལས་ཡར་འགྱོ་བའི་སྒང་ལས་སི་ནོ་མེན་ཊེ་རེཀ་2ནང་འདི་ཧིང་གིས་ལེགས་པས་ཟེར་ལགས། ཏེ་ཀརྨ་གི་ལག་ཤེས་དེ་ཡང་ཁོ་ར་ཚར་གཅིག་ལག་ཤེས་ཀྱི་དོན་ལུ་རྐངམ་ལྷམ་དང་གཞན་མི་ལག་ཤེས་དང་འབྲེལ་བའི་གྱོན་ཆས་སྟབས་བདེ་ཏོག་ཏོ་ཚུ་ག་ནི་ཡང་མེད་པར་ཉིནམ་གཅིག་དང་ཕྱེད་ནང་ཐིམ་ཕུག་ཕ་ཇོ་སྡིངས་ལས་སྤ་རོ་ཚུན་འགྱོ་བའི་ཤུལ་ལག་ཤེས་སྦྱང་ནི་ལུ་སྤྲོ་བ་དང་དང་འདོད་སྦོམ་སྦེ་ར་བསྐྱེད་ནི་འགོ་བཙུགས་ཡི་ཟེར་བཤད་ཅི། དེ་ལས་ཤུལ་ལས་ཁོ་གིས་ཊེ་ཀར་360་ཌི་གི་རི་ཟེར་མི་ལག་ཤེས་ཀྱི་སྡེ་ཚན་ཅིག་འགོ་བཙུགས་ཡོདཔ་ད་དེ་ནང་ལུ་འཐུས་མི་23ཡོདཔ་ཨིན་མས། ད་རུང་སྡེ་ཚན་དེ་ནང་དྲུང་འཚོ་དག་པ་ཅིག་ཡོདཔ་ལས་ཁོང་དྲུང་འཚོ་ཆ་ཁྱབ་ཀྱིས་ལ་ཁ་མཐོ་ས་ལས་ཕར་སྡོད་མི་ཚུ་གསོ་བའི་ཞབས་ཏོག་ཚུ་བྱིན་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ཡོད་མི་སློབ་གྲྭ་ཚུ་ནང་ལུ་ཀི་དེབ་ཚུ་ཡང་བྱིན་ནུག། ཏེ་ཀརྨ་གིས་ཧེ་མའི་ལོ་15ནང་ལུ་ཁོ་རའི་པར་ཆས་འབག་སྟེ་ལག་ཤེས་ལུ་འགྱོ་སྟེ་ཡོདཔ་ད་དེ་སྒང་ཁོ་གིས་པར་བཏབ་ཡོད་མི་ཚུ་དང་སི་ནོ་མེན་ཊེ་རེཀ་ཟེར་ཁཝ་ནང་ལུ་ལག་ཤེས་འགྱོ་བའི་སྐབས་བཏབ་ཡོད་མི་པར་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ད་རུང་ཀརྨ་གིས་ཧེ་མའི་ལོ་15ནང་ལུ་མི་ཚུ་གི་འཚོ་བ་དང་གངས་རི་ཚུ་གི་གནས་སྟངས་དང་དེ་ལས་གནམ་གཤིས་འགྱུར་བའི་གནོད་པ་ཚུ་གི་སྐོར་ལས་ཉམས་མྱོང་ངོ་མ་སྦེ་ཤེས་མི་ཅིག་ཨིན་མས། ད་རེས་ལོ་15གི་རྒྱབ་ཁར་འགྱོཝ་ད་འདི་གནམ་མེད་ས་མེད་ཁྱད་པར་འགྱོ་ནུག་ཟེར་ཞུ་ནི་ཨིན་ང་རའི་ཁ་ཐུག་ལས། ཏེ་ད་རེས་སྐབས་སུ་འགྱོ་བ་ཅིན་ཏེ་མ་པ་གཞུང་བཀའ་དྲིན་ཆེ་བའི་འདི་གིས་རུང་ལམ་ཡང་ད་སྦོ་ལོགས་ཁར་ལྷོད་ནུག། ད་གྷན་ཊ་4དང་ཡར་ལྷོད་པས་ལགས། དེ་ལས་མི་ཚུ་ཡང་ག་ར་ཁྱིམ་ནང་ག་ར་ཊེ་ལི་བི་ཤཱན་རེ་བཙུགས། དེ་ལས་གཅིག་ལས་བལྟ་བ་ཅིན་འདི་གནམ་མེད་ས་མེད་གོང་འཕེལ་ལས་འགྱོ་ནུག་ལགས། དེ་འབདཝ་ད་ད་དགུན་ཨིན་ཟེར་ཡར་འགྱོ་བ་ཅིན་ཐེངས་ཐེངས་གནམ་གཤིས་གནམ་མེད་ས་མེད་ལེགས་པས། ཐེངས་ཐེངས་ཆརཔ་མ་གནམ་མེད་ས་མེད་ཤུགས་ལྡན་རྐྱབ་མས་ལགས། ཏེ་བྱཱར་ཨིན་ཟེར་བ་ཅིན་ཁཝ་རྐྱབ་མས་ལགས་ཐེངས་ཐེངས། སོ་ད་མ་པ་ང་བཅས་ར་གི་ཨིང་སྐད་ནང་འབད་བ་ཅིན་གོ་ལོ་བཱལ་ཝར་མིང་གི་ཨ་ནི་གི་ཨི་ཕེཀཊ་ཅིག་འོང་ཟེར་མནོཝ་མས། ཏེ་འགྲེམས་སྟོན་འདི་ནང་ནུབ་ཕྱོགས་ཀྱི་ས་ཁ་མཐོ་ས་སྡོད་མི་ཚུ་གི་མི་ཚེའི་གནས་སྟངས་ཀྱི་སྐོར་ལས་པར་བཏབ་ཡོད་མི་ཚུ་ཡང་ཡོདཔ་ད་འདི་ནང་ལུ་མི་མང་ཤོས་ཅིག་གིས་ལེགས་ཤོམ་སྦེ་བལྟ་མི་གི་པར་ཅིག་འདི་ཨམ་སྲུ་རྒྱན་ཆ་འཇའ་ཆི་ཆི་དང་ཞྭམོ་བཙུགས་མི་འདི་ཨིན་མས། གཟའ་སྤེནམ་ལས་འགོ་བཙུགས་མི་པར་གྱི་འགྲེམས་སྟོན་འདི་ཤུལ་མའི་ཟླཝ་གི་སྤྱི་ཚེས་18ཚུན་ཚོད་འགྲེམས་སྟོན་འབད་ནི་ཨིནམ་ད་པར་བལྟ་བར་འོང་མི་ཚུ་གིས་འཐུས་ག་ནི་ཡང་སྤྲོད་མ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་སྒང་ལྷོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་རྩི་རང་གི་རྩེད་ཐང་ནང་རྩི་རང་ཨེཕ་སི་དང་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་ཡོདཔ་ཨིན། དེ་ཁར་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་བཞི་བཙུགས་ཏེ་ཡོད་རུང་ཏེ་རྩི་རང་ཨེཕ་སི་གིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ཨིན་མས། ཏེ་གནངས་ཚེ་དར་དཀར་དཔལ་ལ་གི་རྩེད་ཐང་ནང་ལུ་དར་དཀར་ཡུ་ནའི་ཊེཌ་ཨེཕ་སི་དང་སྤ་རོ་ཨེཕ་སི་གི་བར་ན་ལུ་རྩེད་ནིའི་ལས་རིམ་འདུག། ད་རེས་ཐིམ་ཕུག་ལྕང་གླིང་མི་ཐང་ནང་ལུ་ཏེ་ཕི་ཕ་རྒྱལ་སྤྱིའི་ཨམ་སྲུའི་མཐུན་ལམ་གྱི་རྐང་རྩེད་འགྲན་བསྡུར་གྱི་ནང་ལུ་འབྲུག་པའི་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་དང་ཏེ་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡོདཔ་ཨིན། དེ་ཁར་བར་མཚམས་མ་ལེན་པའི་ཧེ་མ་འབྲུག་པའི་སྡེ་ཚན་གྱིས་གོལ་གཅིག་བཙུགས་ཏེ་ཡོད་རུང་བར་མཚམས་ཀྱི་ཤུལ་ལས་བང་ལ་དེཤ་གི་སྡེ་ཚན་གྱིས་གོལ་ལྔ་བཙུགས་ཏེ་རྒྱལ་ཁ་ཐོབ་ནུག། ཏེ་སྡེ་ཚན་གཉིས་ཀྱི་བར་ན་ལུ་འགྲན་བསྡུར་ཚར་གཉིས་འགོ་འདྲེན་འཐབ་ནི་ཨིནམ་ད་ཏེ་ཤུལ་མའི་རྩེད་འགྲན་འདི་གཟའ་ཉིམ་གི་ཚེ་ཏེ་ཐིམ་ཕུག་ལྕང་གླིང་མི་ཐང་ནང་ར་རྩེད་ནི་ཨིན་པས། ཏེ་རྒྱལ་ཁབ་གཉིས་ཀྱི་བར་ན་རྐང་རྩེད་འདི་ཏེ་དུས་ཅི་སྤྱི་ཟླ་10པའི་གི་ནང་ལུ་བལ་པོ་ལུ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་གྱི་དོན་ལུ་གྲ་སྒྲིག་གི་ཏེ་སྦྱང་བ་བཟུམ་ཅིག་ཨིནམ་སྦེ་བཤད་ཅི། སི་ནོ་མེན་རེསི་ཟེར་མི་ཏེ་བང་རྒྱུག་གི་འགྲན་བསྡུར་ཐེངས་གཉིས་པའི་གི་ནང་ལུ་གྲལ་ཁར་གཏོགས་ནི་གི་དོན་ལས་འབྲུག་པའི་བང་རྒྱུག་མི་ཏེ་བདུན་གདམ་ཁ་རྐྱབ་ནུག། ཏེ་དུས་ཅི་གི་བང་རྒྱུག་ལས་རིམ་ནང་ལུ་རྒྱལ་སྤྱིའི་བང་རྒྱུག་མི་11བརྩིས་ཏེ་བང་རྒྱུག་མི་18ཀྱིས་དོ་འགྲན་འབད་ནི་ཨིན་པས། འབྲུག་པའི་བང་རྒྱུག་མི་ཚུ་ཡང་གདམ་ཁ་གི་སྐོར་ཐེངས་གཉིས་འགོ་འདྲེན་འཐབ་སྟེ་གདམ་ཁ་རྐྱབ་ཡོདཔ་ཨིན་མས། དེ་ཡང་ས་ཁ་མཐོ་ས་ལས་འབད་བ་ཅིན་པདྨ་ཆོས་སྐྱིད་དང་ཀརྨ་དབྱངས་སྒྲོན་དེ་ལས་ལེགས་སྐྱིད་ཚུ་ཨིནམ་ད་ཚེ་རིང་ལྷ་མོ་དང་བསམ་གཏན་སྒྲོལ་མ་དེ་ལས་བཀྲ་ཤིས་ནོར་བུ་དང་སངས་རྒྱས་དབང་ཕྱུག་ཚུ་ཨིན་པ་ཅིན་ཊཱནསི་བྷུ་ཊཱན་ཊེལ་གྱི་བང་རྒྱུག་ལས་རིམ་ནང་གདམ་ཁ་རྐྱབ་ནུག། ཏེ་གདམ་ཁ་གི་བང་རྒྱུག་ལས་རིམ་དེ་ཡང་ད་རེས་ཀྱི་ཟླཝ་ནང་འགོ་འདྲེན་འཐབ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ཡུ་ཨེསི་དང་ཡུ་ནའི་ཊེཌ་ཀིང་ཌམ་དེ་ལས་ཇར་མ་ནི་རྒྱལ་ཁབ་ཚུ་ནང་ཡོངས་གྲགས་ཅན་གྱི་བང་རྒྱུག་མི་ཚུ་བརྩིས་ཏེ་རྒྱལ་སྤྱིའི་བང་རྒྱུག་མི་ཚུ་དང་གཅིག་ཁར་དོ་འགྲན་འབད་ནི་ཨིན་མས། དེ་སྒང་ཁོང་བང་རྒྱུག་མི་ཚུ་གིས་རྒྱ་མཚོའི་མཐའ་མ་ལས་མཐོ་ཚད་ཀི་ལོ་མི་ཊར་4500དང་5400གི་ས་ཁ་ལས་ཕར་ཀི་ལོ་མི་ཊར་203བང་རྒྱུག་དགོཔ་ཨིན་མས། ཏེ་ཉིནམ་ལྔ་གི་བང་རྒྱུག་ལས་རིམ་དེ་ཡང་སྤྱི་ཟླ་10པའི་སྤྱི་ཚེས་24ལས་འགོ་བཙུགས་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་གེ། ད་ཅི་དྲོ་པ་ཆུ་ཚོད་11ཕྱེད་ཅིག་ཁར་ལུ་ཏེ་བལ་པོ་གི་རྒྱལ་ས་ཀཏ་མན་ཌུ་ལུ་གནམ་གྲུ་ཅིག་འཕུར་བའི་སྐབས་ཐུག་རྐྱེན་བྱུང་བའི་གི་ཤུལ་ལུ་གནམ་གྲུ་བཏང་མི་གཅིག་རྐྱངམ་ཅིག་མ་གཏོགས་ཏེ་གཞན་མི་འགྲུལ་པ་18ཡོད་མི་ག་ར་ཁ་ཐུག་མ་བསད་དཔ་ཨིན་མས། ཏེ་བལ་པོ་གི་མཁའ་འགྲུལ་དབང་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་སུ་རི་ཡ་ཨེར་ལའིནསི་གི་ཏེ་གནམ་གྲུ་དེ་ཀཏ་མན་ཌུ་ཏྲི་བྷུ་ཝན་རྒྱལ་སྤྱིའི་གནམ་གྲུ་ཐང་ནང་ལས་ཏེ་འཕུར་ཅི་ར་ཐུག་རྐྱེན་བྱུང་ཡི་ཟེར་ཨིན་པས། ཏེ་གནམ་གྲུ་ཐུག་རྐྱེན་དེ་ཡང་པོ་ཁ་ར་ལུ་ཉམས་བཅོས་འབད་བར་འགྱོ་བའི་གི་སྐབས་ལུ་བྱུང་ཡོདཔ་ཨིནམ་ད་ཏེ་འགྲུལ་པ་ཚུ་ཡང་མཁའ་འགྲུལ་ལས་སྡེ་གི་ནང་ལུ་ལཱ་འབད་མི་ཚུ་ཨིནམ་སྦེ་སྙན་ཞུ་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཞུ་གེ། རྒྱལ་ཁབ་ནང་ཧའི་ཌྲོ་ཇེན་རོཌ་མེཔ་ཟེར་ཏེ་ཆུ་རླུང་ལས་སྦེ་ནུས་ཤུགས་བཟོ་ནི་གི་རྒྱལ་ཡོངས་ཐབས་ཇུས་འདི་ད་རིས་སྒོ་འབྱེད་འབད་ཡོདཔ་ཨིན། དབང་འདུས་ཕོ་བྲང་ལུ་ཀེ་བ་བཙོང་སའི་ལྟེ་བ་སྒོ་འབྱེད་འབད་མི་འདི་གིས་མི་ཚུ་ད་ལས་ཕར་ཀེ་བ་བཙོང་པར་ཕུན་ཚོགས་གླིང་ལུ་འབག་མི་དགོ་ནི་ཨིན་པས། ད་རིས་ཕི་ཕ་རྒྱལ་སྤྱིའི་ཨམ་སྲུའི་མཐུན་ལམ་གྱི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་ཕམ་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་6པའི་ཚེས་19གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་ཚེས་20བྱས་པའི་21ཏེ་གཟའ་སྤེནམ་ལུ་འབད་བ་ཅིན་གཟའ་སྐར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་མགྱོནམ་སྐྱོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་འདི་རང་ཟླ་བདུན་པའི་ཚེས་3་གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024དང་2025གི་འཆར་དངུལ་ལག་ལེན་འཐབ་ནིའི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་2དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་ལོ་2024དང་2025ལོའི་ཁྲོམ་སྡེ་ཞབས་ཏོག་དང་གོང་འཕེལ་གྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་28དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་དོན་ལུ་ཐོ་བཀོད་ཡང་དེ་ཚེ་དྲོ་པ་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཀླད་ཀོར་2336310ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་2000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་366གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། མ་གཞི་སྐུ་མགྲོན་གྱི་ཐད་ཁར་འབད་བ་ཅིན་འགྱུར་བ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་རུང་གནད་དོན་གྱི་ཐད་ཁར་འབད་བ་ཅིན་དུམ་གྲ་ཅིག་དམིགས་བསལ་གྱི་གོ་བརྡ་གི་ལས་རིམ་ཅིག་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ཏེ་འབྲུག་བཟའ་སྤྱོད་ལས་འཛིན་གྱིས་འགོ་འདྲེན་འཐབ་སྟེ་གི་སྦེ་ཏེ་ཁ་ཙ་ཨིན་པས་ལགས། སྒང་སྟེང་ལུ་ང་བཅས་ར་ཀེ་བ་ཚོང་འབྲེལ་འཐབ་ས་གི་ལྟེ་བ་ཅིག་གཞི་བཙུགས་འབད་དེ་གི་སྦེ་ཡོད་ཟེར། དེ་སྦེ་གཞི་བཙུགས་འབད་དགོ་པའི་གི་དམིགས་ཡུལ་དང་དེ་གིས་མི་སྡེ་ལུ་ཕན་ཐོགས་ཏེ་འབད་ཐངས་བྱ་ཐངས་ཀྱི་རིམ་པ་ཚུ་ལུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ནཱ་སྐུ་མགྲོན་གྱིས་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ། ད་ཅི་ད་ལྟོ་གི་བར་ན་འབད་བ་ཅིན་ཁྱད་པར་དུམ་གྲ་ཅིག་མ་འདྲཝ་སྦེ་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ཀེ་བ་ཚོང་འབྲེལ་འཐབ་ས་གི་ལྟེ་བ་འདི་གུ་གཞི་བཟུང་སྟེ་གི་སྦེ་དྲི་བ་ཞུ་གེ་ཟེར་ལགས། ད་དང་པ་ར་ང་བཅས་ར་གནས་ལུ་གནས་ཞིནམ་ལས་གནས་ལུ་དད་པ་མེད་གེ་ཟེར་བའི་གི་དཔྱེ་ཨིན་པས་ཟེར། དེ་འབདཝ་ད་དང་པ་ར་ཀེ་བ་ཚོང་འབྲེལ་གྱི་ལྟེ་བ་ཅིག་དེ་སྦེ་གཞི་བཙུགས་འབད་དགོ་པའི་གི་དམིགས་ཡུལ་ཅིག་མི་མང་གིས་མཁྱེནམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གོ་བརྡ་འདི་སྟབས་བདེ་ཏོག་ཏོ་འགྱོ་ནི་འདྲས་ཟེར། དེ་གི་དམིགས་ཡུལ་ཅིག་ལགས་དང་པ་ར། ལགས་བཀའ་དྲིན་ཆེ་ལགས། ཡང་བསྐྱར་དུ་གོ་སྐབས་གནང་མི་འདི་ལུ་ཏེ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་མ་པ་ད་ཅི་གནས་ཚུལ་ནང་ལུ་ཡང་མཇལ་ཡི་ལགས། ཏེ་ཨིན་རུང་ད་ལྟོ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ལོ་རྒྱུས་དོན་གྱིས་མ་ཤེས་ཡིད་མ་ཆེས་པའི་སྐྱོན་དུ་འགྱུར་ཟེར་སླབ་དོ་བཟུམ་སྦེ་ཨིན་མས། ཏེ་ད་ཀེ་བ་ཚོང་འབྲེལ་ཞབས་ཏོག་ལྟེ་བ་འདི་ཏེ་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་ལུ་འགོ་ཐོག་དང་པ་ཏེ་ཕར་སྒང་སྟེང་ལུ་སྦེ་བཙུགས་ཡི་ཟེར་ཞུ་ནི་ལགས། ཏེ་ཕར་ལུ་གཞི་བཙུགས་འབད་མི་གི་དམིགས་ཡུལ་ངོ་མ་འདི་ར་ཏེ་ཉི་ག་གནམ་ལོ་21ལུ་ཏེ་ང་བཅས་ར་ཀེ་བ་ཚོང་འབྲེལ་ཕྱིར་ཚོང་འཐབ་ད་ལུ་ཏེ་ང་བཅས་ཀེ་བ་ཕྱིར་ཚོང་ཟེར་རུང་ཏེ་ང་བཅས་ནཱ་ཀེ་བ་ཕྱིར་ཚོང་ཆ་མཉམ་མར་རྒྱ་གར་ལུ་འཐབ་དགོ་ལགས། ཏེ་རྒྱ་གར་ལས་ཕར་ཕྱི་ཁར་འཐབ་སྟེ་འབད་རུང་རྒྱ་གར་བརྒྱུད་དེ་སྦེ་ར་འཐབ་དགོ། ད་ཨ་ནི་འབདཝ་ད་རུང་རྒྱ་གར་གཞུང་གི་ཁ་ཐུག་ལས་སྲིད་བྱུས་འདི་སོར་ཞིནམ་ད་སྦེ་ཀེ་བ་ཚུ་ཁོང་གི་རྒྱལ་ཁབ་ནང་ལུ་ནང་འདྲེན་འཐབ་དགོ་པ་ཅིན་ཏེ་ཀེ་བ་ས་མ་པ་ར་མེདཔ་སྦེ་དགོ་ནི་ཟེར། ད་ཨ་ནི་འབདཝ་ད་ལུ་ས་མ་པ་ར་མེདཔ་སྦེ་བཟོ་དགོ་པ་ཅིན་ས་ལས་ཐོན་མི་གི་སོ་ནམ་གྱི་ཐོན་ཤུགས་འདི་ས་མ་པ་ར་མེདཔ་སྦེ་བཟོ་དགོ་པ་ཅིན་ཏེ་ཆུ་འཁྱུ་ནི་འདི་མས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ཏེ་དུས་ཅི་སང་ཕོད་མེན་པར་ཏེ་རྒྱ་གར་གཞུང་ལུ་གསོལཝ་བཏབ་ད་ས་སྡོད་དེ་མི་བཏུབ་ནི་མས། ད་ཡུན་བརྟན་གྱི་ཐབས་ཤེས་ཅིག་སྟོན་དགོ་པས་ཟེར་ཏེ་རོགས་གཞུང་གི་ཁ་ཐུག་ལས་ཏེ་དེ་སྦེ་ཐུགས་བསམ་བཞེས། ཏེ་སོ་ནམ་ལྷན་ཁག་གི་ཁ་ཐུག་ལས་སྦེ་ཏེ་རོགས་འདི་འཆར་གཞི་བརྩམས་ཏེ་སྦེ་དེ་ལས་མི་སེར་ཚུ་གི་དོན་ལུ་ཡང་ད་མི་སེར་ཚུ་ཡང་ལྟ་བུ་ན་བུ་ཏེ་ཡར་ལས་དཀའཝ་སྤྱད་འུ་སྡུག་ཉག་ཕྲ་སྟེ་སྦེ་ཏེ་ཡར་ལས་འགྲོ་སོང་བཏང་སྟེ་སྦེ་ཏེ་མར་ཕུན་ཚོགས་གླིང་ལུ་འགྱོ་དགོ་པས། ད་ཨ་ནི་འབདཝ་ད་ལུ་ད་ང་བཅས་ལམ་ལུགས་འབད་དེ་འབད་རུང་དུས་དང་བསྟུན་མི་གི་ཏེ་མི་སེར་ལུ་ཕན་ཐོགས་ནི་གི་ཏེ་ལས་རིམ་ཏེ་ད་འཕྲུལ་ཆས་ཨ་ནི་བཟུམ་ཅིག་བཙུགས་དགོ་པས་ཟེར་མི་སེར་ལུ་ཕན་ཐོགས་ནི་གི་དོན་ལུ་སྦེ་ཏེ་ད་ལྟོ་འགོ་ཐོག་དང་པ་ཏེ་སྒང་སྟེང་ལུ་སྦེ་ཏེ་ཁ་ཙ་སྒོ་འབྱེད་གནང་ཡི་ཟེར་ཞུ་ནི་ལགས། ལགས། ད་ནམ་ར་འབད་རུང་གཙུག་སྡེ་ཅིག་གིས་འགོ་འདྲེན་འཐབ་སྟེ་གིས་སྦེ་ལྟེ་བ་ཨ་ནི་བཟུམ་ཚུ་གཞི་བཙུགས་ལེ་ཤ་གནངམ་ཨིན་པས་ཟེར། ཨིན་རུང་དེ་ནང་ལུ་ད་རེས་བཟུམ་ཅིག་འབད་བ་ཅིན་ཀེ་བ་གི་ལཱ་འབད་མི་འདི་མང་ཤོས་ཅིག་མི་སེར་སོ་ནམ་པ་ཚུ་འབདཝ་ད་དེ་ཚུ་གིས་ཧ་གོ་ནི་གི་དོན་ལུ་དེ་ནང་ལུ་ཞབས་ཏོག་གི་རིམ་པ་ག་ཅི་དང་ག་ཅི་ར་ཐོབ་ཚུགས་ག་ཟེར་མི་ཅིག་ལགས། ལགས། ད་ཞབས་ཏོག་གི་ཐད་ལས་བལྟ་བ་ཅིན་ང་བཅས་ར་སོ་ནམ་ཚོང་འབྲེལ་གྱི་ ད་སྡེ་ཚན་ནང་ལུ་བལྟ་བ་ཅིན་འདི་འགྱུར་བ་གནམ་མེད་ས་མེད་སྦོམ་སྦེ་ཡར་སོ་ཡི་ཟེར་ཞུ་ནི། གོང་འཕེལ་གནམ་མེད་ས་མེད་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ང་བཅས་རའི་སོ་ནམ་ཚོང་འབྲེལ་འདི་ཨ་ནི་སྒང་ལས་འགོ་འདྲེན་འཐབ་སྟེ་སྦེ་ལོ་མང་ཡང་སོངམ་ཅིག་ཡར་སོ་ནུག། དེ་འབདཝ་ད་དུས་ཅི་ང་བཅས་ཀྱིས་ཕར་ལུ་གཞི་བཙུགས་འབད་མི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་འགོ་ཐོག་དང་པ་ཨིན། མཐུན་རྐྱེན་གྱི་ཐད་ལས་འབད་བ་ཅིན་ཏེ་མཐུན་རྐྱེན་ཆ་ཚང་སྦེ་ཡོད་ཟེར་ཞུ་ནི། ཆ་ཚང་གི་གྲངས་སུ་ག་ཅི་ཚུདཔ་སྨོ་ཟེར་བ་ཅིན་ཀེ་བ་ཆུ་འཁྱུ་ནི། དེ་ལས་ཀེ་བ་སྐམ་ནི། དེ་ལས་ཀེ་བ་སེལ་ནི། དེ་ལས་ཀེ་བ་སེལ་ཞིནམ་ད་སྦེ་དེ་ལས་ད་རུང་ཀེ་བ་ཆེ་བ་བར་མ་ཆུང་བ་སྦེ་ཏེ་རོགས་འཕྲུལ་ཆས་ཀྱི་ཁ་ཐུག་ལས་སྦེ་སེལ་བཏུབ་ལགས། ས་གོ་ཁག་སོ་སོ་ལས་སྦེ། དེ་ལས་ཐོན་འདི་སེལ་ཞིནམ་ད་སྦེ་དེ་ལས་ཁོ་ར་འཕྲུལ་ཆས་ཀྱིས་སྦེ་ར་པེཀ་རྐྱབ་སྟེ་སྦེ་སྒམ་རྐྱབ་སྟེ་སྦེ་ཏེ་ཨ་ནི་བཟུམ་འབད་ནི་གི་མཐུན་རྐྱེན་ཡོད་ཟེར་ཞུ་ནི། ཏེ་འདི་གི་ཁ་སྐོང་སྦེ་ཏེ་ཁག་ཆེ་ཤོས་ར་ཏེ་ང་བཅས་སོ་ནམ་གྱི་མཐུན་རྐྱེན་ཏེ་ད་ད་རེས་ཀྱི་ཐད་ཁར་ལྷོདཔ་ད་ཀེ་བ་ཨིན་མས། ད་ཨ་ནི་ཕྱིར་ཚོང་འཐབ་ནི་འདི་མས་ལགས། ཏེ་ཕྱིར་ཚོང་འཐབ་པའི་སྒང་ལས་རིན་བསྡུར་འབད་དགོ་པས། ད་ཨ་ནི་འབདཝ་ད་ལུ་ད་ཨ་ནི་མཐུན་རྐྱེན་གྱི་གྲངས་སུ་གློག་ཐོག་རིན་བསྡུར་འབད་ནི་གི་མཐུན་རྐྱེན་ཡོད་ཟེར་ཞུ་ནི། ཨིང་སྐད་ནང་ཞུ་བ་ཅིན་ཨོན་ལའིན་ཨོག་ཤཱན་འབད་ནི་གི་མཐུན་རྐྱེན་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མཐུན་རྐྱེན་ཨ་ནི་ཚུ་ཆ་ཚང་སྦེ་ཏེ་ཡོད་མི་འདི་གིས་ཏེ་མི་སེར་ཚུ་ལུ་ཕན་སྦོམ་སྦེ་ར་ཏེ་ཐོགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་གློག་ཐོག་གི་ཐོག་ལས་ཞབས་ཏོག་དེ་སྦེ་ཕུལཝ་མས་སྨོ་ལགས། རིན་བསྡུར་འབད་ནི་གི་རིམ་པ་དེ་སྦེ་འབདཝ་ད་དེ་ནང་ལུ་ལག་ལེན་འཐབ་མི་འདི་མི་སེར་སོ་ནམ་པ་སྦེ་སོ་ནམ་པ་ཟེར་རུང་འདི་ནང་ལུ་ཕྱག་དཔེ་གཟིགས་མི་ཡོན་ཏན་ཡོད་མི་ལེ་ཤ་འོང་ད། ཨིན་རུང་སྤྱིར་བཏང་གི་དབང་ལུ་བཏང་པ་ཅིན་སོ་ནམ་པ་ཟེར་བའི་སྒང་ལས་དེ་ཚུ་ལག་ལེན་འཐབ་ཚུགས་ག་མི་ཚུགས་ག་གི་གནས་སྟངས་ཅིག་གཟིགས་དགོ་པས་ལགས། ཡོད་དེ་གིས་སྦེ་འབད་རུང་ཁོང་ལུ་ཕན་ཐོགས་ཅིག་ག་དེ་སྦེ་འོང་ག་ཟེར་ལག་ལེན་འཐབ་ཚུགསཔ་དང་མ་ཚུགསཔ་གི་ཁྱད་པར་རེ་མི་ཆགས་ག་ཟེར་ལགས། ལགས་བཀའ་དྲིན་ཆེ། མ་པ་ནཱ་ལུ་དྲི་བ་འདི་སྦེ་ཟེར་ནཱ་གིས་སྦེ་གསུང་མི་མི་སེར་རེ་རེ་བཞིན་དུ་གིས་ཏེ་ཚ་གྱང་འདི་ང་ར་བལྟ་སྟེ་འབད་རུང་དེ་སྦེ་ར་འོང་མནོཝ་མས་ལགས། ད་ཨ་ནི་ཨིནམ་ལས་བརྟེན་ཏེ་སྦེ་ཏེ་ཕར་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཁོང་ཉམས་མྱོང་དང་སྦྱང་བ་ཡོད་མི་གི་སྡེ་ཚན་ཅིག་ཕར་བཙུགས་ཏེ་སྦེ་ཡོད་ཟེར་ཞུ་ནི། ད་ཁོང་གིས་ཀེ་བ་འདི་ཡར་ཆུ་འཁྱུ་ནི་ལས་འགོ་བཙུགས་ཏེ་སྦེ་མར་སྒམ་རྐྱབ་ཚར་ཞིནམ་ལས་ཏེ་གློག་ཐོག་གི་ཐོག་ལས་རིན་བསྡུར་ཕུལཝ་ད་ལུ་འདི་ཚུ་ག་ར་ཏེ་ཕར་ཞབས་ཏོག་འདི་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གི་ཁ་ཐུག་ལས་འགོ་འདྲེན་འཐབ་སྟེ་སྦེ་ཕུལ་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མི་སེར་ཚུ་ཐུགས་ཚ་གྱང་མ་པ་སྤུ་ལས་ར་བཞེས་དགོཔ་མེད། ཏེ་ཁོང་ར་ཁོང་དང་གཅིག་ཁར་སྡོད་ཞིནམ་ད་སྦེ་ཏེ་གློག་ཐོག་ལས་ཁོང་གིས་ནཱ་ལས་འགོ་འདྲེན་འཐབ་ད་ལུ་ཏེ་ཁོང་གིས་ཀེ་བ་ཀེ་ཇི་རེ་ལུ་གོང་ཚད་ག་དེ་ཅིག་ཐོབ་ནི་ཨིན་མས་ག་རུང་མར་ལས་ད་འདི་གོང་ཚད་རྐྱབ་ད་ལུ་ག་དེ་ཅིག་འདུག་ག་ཏེ་ནཱ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གི་ཁ་ཐུག་ལས་སྦེ་ཁོང་ར་ལུ་ཞུ་འོང་ལགས། ཡ་གོང་ཚད་ཨ་ནེམ་ཅིག་ཡར་སོ་ནུག་སྨ་རེ། བཏུབ་པས་ག་མི་བཏུབ་པས་ག་ཟེར། ཨ་ནེམ་ཅིག་ད་ཁོང་ལུ་བཙོང་ད་ག་ཟེར། དེ་ལས་ཁོང་ར་གིས་བཏུབ་པས་ང་བསམ་བཟོ་ཅིག་བཙོང་ད་ཟེར་བ་ཅིན་དེ་ལས་གློག་ཐོག་གི་ཐོག་ལས་རིན་བསྡུར་འདི་ཏེ་ཕུལ་ཐངས་ཀྱི་ལམ་ལུགས་ད་ཨ་ནི་སྦེ་ཨིན་ཟེར་ཞུ་ནི། ཏེ་ད་ཁེ་ཕན་གྱི་ཐད་ཁར་ཨིན་མས། ཏེ་ཁེ་ཕན་འདི་ཏེ་ད་ང་བཅས་ཞབས་ཏོག་འདི་ང་བཅས་ར་གིས་མནོ་དོ་བཟུམ་སྦེ་མཐར་འཁྱོལ་ཅན་སྦེ་ར་འགྱོ་བ་ཅིན་འདི་ཁྱད་པར་འདི་གནམ་དང་ས་ཁེ་ཕན་འདི་གནམ་དང་ས་གི་བར་ན་ཡོད་ཟེར་ཞུ་ནི། ཧེ་མ་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་འབད་བ་ཅིན་ཏེ་ད་སྒང་སྟེང་ཕོརཔ་ཅིག་ཟེར་ནི་མིན་འདུག། ཏེ་ང་བཅས་ཕར་བུམ་ཐང་ལས་ཚུར་ར་ཏེ་ཀེ་བ་ཚུ་ག་ར་ཡར་ཊཱག་གུ་བཀལ་ཞིནམ་ད་སྦེ་ཏེ་མར་ཕུན་ཚོགས་གླིང་ཚུན་ཚོད་ར་འབག་དགོ་ལགས། ད་བུམ་ཐང་ལས་ཚུར་འབག་འོང་པ་ཅིན་འདི་ཏེ་ལམ་བདའ་སྟེ་ཞག་གཅིག་གཉིས་དེ་ཅིག་ལུསཔ་མས། ཏེ་ནཱ་ཕོརཔ་ཅིག་ཚུ་འབད་དེ་འབད་རུང་ཉིནམ་གཅིག་འདི་ཁ་པར་རིལ་པོ་འགོར་བས་ལགས། ད་ཨ་ནི་འབདཝ་ད་ཁོང་ཡར་ལས་བདུན་ཕྲག་ལས་གཅིག་དེ་སྦེ་དང་པ་མར་ཕུན་ཚོགས་གླིང་བྱོན་མི་དགོ། ཕུན་ཚོགས་གླིང་བྱོན་མི་དགོ་པའི་སྒང་ལས་སྐྱེལ་འདྲེན་གྱི་གླ་ཆ་འདི་ཚུ་བཏང་མི་དགོ་པས། དེ་ལས་མར་ལུ་ཏེ་ད་ཞབས་ཏོག་ཕུལ་མི་འདི་འབྲུག་བཟའ་སྤྱོད་ལས་འཛིན་རྐྱངམ་ཅིག་སྦེ། ཏེ་ཞབས་ཏོག་སྤྱོད་དགོ་མི་འདི་ཧ་ལམ་རྫོང་ཁག་14་དེ་ཅིག་ནང་ལས་ཏེ་ཉིནམ་གཅིག་ནང་ལུ་ཏེ་སྣུམ་འཁོར་ཊཱག་100་150་སྦེ་ཨ་ནི་སྦེ་ལྷོད་པའི་སྒང་ལས་ཏེ་ཁོང་ཡང་མར་ལུ་བདུན་ཕྲག་གཉིས་གཉིས་དེ་རེ་སྒུག་དགོཔ་ཐོན་ནི་ཡོད་ལགས་མཐོ་ཤོས། ད་ཨ་ནི་འབདཝ་ད་དུས་ཅི་ལས་འགོ་བཙུགས་ཏེ་ཁོང་མར་དེ་སྦེ་སྒུག་སྡོད་ནི་གི་ཚ་གྱང་བཞེས་དགོཔ་མེད་ཟེར་ཞུ་ནི། སྒུག་སྡོད་པའི་སྒང་ལས་བཟའ་དགོ་པས་འཐུང་དགོ་པས་ཞག་ཉལ་དགོ་པས་འདི་དང་བསྟུན་ཏེ་གི་འགྲོ་སོང་གནསཔ་མས། འདི་ཚུ་འགྲོ་སོང་གནས་དགོ་པའི་གི་ཚ་གྱང་ཏེ་ལང་དགོཔ་མེད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ཏེ་གཞུང་གི་ཁ་ཐུག་ལས་གཙོ་བོ་ར་གཞུང་གི་དམིགས་ཡུལ་འདི་ཨ་ནི་ཁེ་ཕན་འདི་ཐད་ཀར་དུ་མི་སེར་ལུ་སྤྲོད་ནི་གི་དོན་ལས་ཏེ་གཞུང་གི་དམིགས་ཡུལ་གཞུང་གི་རེ་བ་ཟེར་རུང་འདི་ཨིན་མས་ཟེར་ཞུ་ནི། ཏེ་ད་རེས་ཏེ་ད་འགོ་བཙུགསཔ་ད་ལུ་སྒང་སྟེང་ཕོརཔ་ཅིག་འདི་ཚུ་གི་མི་སེར་ཚུ་ཏེ་ཁ་ཅིག་སྐལ་བ་བཟང་ནུག། ཏེ་ཁོང་གི་རེ་བ་འདི་གྲུབ་དོ་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། མི་སེར་སོ་ནམ་པ་ཚུ་སྤྱིར་བཏང་མི་སེར་སོ་ནམ་པ་ཚུ་ཨིན་པས། འདི་གི་ནང་ལས་ཀེ་བ་གི་ལཱ་འབད་དེ་གིས་སྦེ་འབད་མི་ཚུ་ན་ཧིང་གཞེས་ནིང་བཟུམ་ཅིག་འབད་བ་ཅིན་བྱ་སྐད་ཅིག་ག་ཅི་ཤོརཝ་སྨོ་ཟེར་བ་ཅིན་ཚོང་ལམ་ལེགས་ཤོམ་མེད་ཟེར། ད་རེས་དེ་བཟུམ་མའི་གི་ལྟེ་བ་གཞི་བཙུགས་སྦེ་ཞབས་ཏོག་ཕུལ་མི་ལས་བརྟེན་ཏེ་གིས་སྦེ་ཚོང་ལམ་ནང་ལུ་ལེགས་བཅོས་འབད་ཚུགས་པའི་གི་གོ་སྐབས་ས་གོ་སྦོམ་སྦེ་ར་མཐོངམ་ཨིན་པས་ཟེར། ཨིན་རུང་རང་གིས་དཀའཝ་སྤྱད་མི་གི་གྲུབ་འབྲས་ཅིག་ཐོན་དགོ་པ་ཅིན་གཅིག་འདི་མི་སེར་སོ་ནམ་པ་ཚུ་གི་རེ་བ་རེ་ཆེ་སྦོམ་ཟེར་རུང་གོང་ཚད་འདི་ར་ཨིན་ཟེར། གོང་ཚད་འདི་ཐོབ་དགོ་པའི་གི་ཁར་ལུ་གོང་ཚད་ཐོབ་མི་འདི་གོང་ཚད་ཐོབ་མི་གི་ཏི་རུ་འདི་དུས་འཕྲལ་ལས་ལག་པར་ཐོབ་ཚུགསཔ་ཅིག་ཡོད་པ་ཅིན་ཟེར་གྱི་རེ་བ་རེ་ཆེ་བསྐྱེད་དེ་གིས་སྦེ་བྱ་སྐད་ལེ་ཤ་ཤོར་ཡི་ལགས། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ལྟེ་བ་ཞབས་ཏོག་ལྟེ་བ་འདི་བཟུམ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཞབས་ཏོག་ཕུལ་མི་ལས་བརྟེན་ཏེ་གིས་སྦེ་འདི་བཟུམ་མའི་ནང་ལུ་ཡང་ཁེ་ཕན་ཐེབས་ཅིག་འབྱུང་ཚུགས་ག་ཟེར་ལགས། ལགས་ལགས། ད་དང་པ་ཚོང་ལམ་གྱི་ཐད་ཁར་ཨིན་མས། ཏེ་ཚོང་ལམ་གྱི་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ད་ དགའ་བ་དྲགས་སྦེ་མི་སེར་ཁོང་ར་ཚུ་གིས་ཅིག་མཁྱེན་ལགས། ཏེ་ང་བཅས་ར་གཞུང་གིས་ལེགས་ཤོམ་སྦེ་མཁྱེན་ཟེར་ཞུ་ནི། གཞུང་གི་ཁ་ཐུག་ལས་མཁྱེན་བཞིན་དུ་གཞུང་གི་ཁ་ཐུག་ལས་འདི་ནང་ལུ་རྒྱབ་སྐྱོར་ཚུ་གནང་སྟེ་སྦེ་ཚོང་ལམ་གསརཔ་འཚོལ་ནི་གི་དོན་ལས་ཚོང་ལམ་རྒྱ་སྐྱེད་འབད་ནི་གི་དོན་ལས་ཏེ་ཁོང་གིས་ཐབས་ཤེས་སྣ་ཚོགས་བཏོན་ཏེ་སྦེ་ཏེ་ཕྱག་ལཱ་གནང་བའི་སྒང་འདུག་ཟེར་ཞུ་ནི། ད་རེས་གཞུང་གི་ཁ་ཐུག་ལས་འབད་རུང་དམིགས་བསལ་གྱིས་འདི་ནང་ལུ་ཚོང་ལམ་འདི་གསརཔ་འཚོལ་ནི་གི་དོན་ལས་རྒྱ་སྐྱེད་འབད་ནི་གི་དོན་ལུ་ཏེ་རྒྱབ་སྐྱོར་ཧྲིལ་བུམ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ཏེ་ད་ལས་ཕར་ད་རུང་ཚོང་ལམ་འདི་ཚུ་འཕྲོ་མཐུད་དེ་སྦེ་ར་འཚོལཝ་ད་ཚོང་ལམ་གྱི་དཀའ་ངལ་འདི་དུམ་གྲ་ཅིག་སེལ་མི་ཚུགས་ག་ཟེར་མ་པ་ཨ་ནི་སྦེ་ལྟཝ་ད་འདི་ལཱ་ཁག་འོང་ནི་བཟུམ་སྦེ་ར་ཚོརཝ་མས། ཨིན་དེ་འབད་རུང་ད་ལྟོ་ཡོད་མི་ལས་འདི་ཏེ་དུམ་གྲ་ཅིག་སེལ་མི་ཚུགས་ག་ཟེར་བའི་གི་རེ་བ་ཨིན་ཟེར་ཞུ་ནི། ཏེ་ད་གོང་ཚད་ཀྱི་ཐད་ཁར་ལྷོདཔ་ད་འདི་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ད་དཀའཝ་སྤྱད་དེ་སྦེ་ལཱ་འབད་ལཱ་འབད་དེ་སྦེ་གྲུབ་འབྲས་ཐོན་མི་གི་མཐའ་མ་ལུ་ཏེ་ཁོང་གི་གོང་ཚད་འདི་ལེགས་ཤོམ་སྦེ་མ་ཐོབ་ད་ཏེ་ཁོང་འདི་ག་ཅི་སེམས་ཐུགས་མི་ཕམ་ནི། ཏེ་ང་བཅས་བར་ན་འགོ་འདྲེན་འཐབ་མི་ཚུ་ཡང་ཁོང་མར་ལས་ཏེ་གོང་གནམ་མེད་ས་མེད་མ་ཐོབ་པར་འགྱོཝ་ད་ང་བཅས་གནམ་མེད་ས་མེད་སེམས་ཁ་ལུ་ཚ་གྱང་སྡུག་བསྔལ་སྦོམ་སྦེ་ར་ཕོགཔ་མས་ལགས། ཏེ་ཨིན་དེ་འབད་རུང་ཏེ་ད་ང་བཅས་ཚོང་ལམ་ཚུ་གོ་ལེ་སྦེ་འཚོལཝ་ད་ལུ་ཏེ་གོང་ཚད་ཚུ་ཡང་ཏེ་ལེགས་ཤོམ་སྦེ་ཐོབ་ཚུགསཔ་འོང་མནོ་བའི་གི་རེ་བ་ཨིན་ཟེར་ཞུ་ནི། ཏེ་དུས་ཅི་གི་ཚོང་ལམ་གྱི་གནས་སྟངས་བཟུམ་འབད་བ་ཅིན་ཏེ་ང་གིས་རྒྱ་གར་ཚོང་ཉོ་མི་གི་རྒྱ་གར་ཚུ་དང་གཅིག་ཁར་ཏེ་ང་གིས་འབྲེལ་བ་འཐབ་སྟེ་སྦེ་བལྟ་འབདཝ་ད་ན་ཧིང་དང་གཞེས་ཧིང་གི་ཏེ་ཚོང་གི་གནས་སྟངས་དང་ཕྱདཔ་ད་ཏེ་དུས་ཅི་འདི་ལེ་ཤ་གིས་དྲག་ནི་བཟུམ་སྦེ་ཏེ་ང་ར་གིས་དེ་སྦེ་ཚོར་ཡི་ཟེར་ཞུ་ནི། ཏེ་ཨ་ནི་འདི་ད་ལྟོ་ད་གཟིགས་གནང་མི་ཚུ་ལུ་གནས་ཚུལ་དང་འདྲཝ་སྦེ་ཞུ་ཡི་ལགས། ཏེ་ད་གོང་ཚད་དང་བསྟུན་པའི་གི་ཏི་རུ་སྒྲིག་ཁྲིམས་ལས་སྤྲོད་དགོཔ་སྤྲོད་ནི་གི་ཏེ་དྲི་བ་ཨིན་མས། ཏེ་དེ་རུང་མི་སེར་ཚུ་གི་རེ་བ་ར་འདི་ཨིན་ཟེར་ཞུ་ནི་ལགས། གོང་ཚད་འདི་མཐོཝ་ཡར་སྦེ་ཐོབ་སྟེ་འབད་རུང་འདྲ་དམའཝ་ཨ་ཙི་མར་སྦེ་ཐོབ་སྟེ་འབད་རུང་འདྲ་ག་ཐོབ་མི་གི་ཏི་རུ་འདི་སྒྲིག་ཁྲིམས་ལས་སྤྲོད་ནི་ཡོད་པ་ཅིན་འདི་གིས་ཁོང་ལུ་ཕན་ནུས་སྦོམ་སྦེ་ར་ཐོགས། ཁོང་གི་རེ་བ་ཡང་འདི་ར་ཨིན་ཟེར་ཞུ་ནི། ཏེ་ད་ང་བཅས་ཕར་སྒང་སྟེང་ལུ་ད་ལྟོ་ཀེ་བ་གི་ཚོང་འབྲེལ་ཞབས་ཏོག་ལྟེ་བ་བཙུགས་མི་ནང་ལས་བཙུགས་མི་གི་ས་གོ་ནང་ལས་ར་ཏེ་མི་སེར་ཚུ་ཕོབ་སྦྱིས་སྒང་སྟེང་ཁོ་ཐང་ཁ་གི་མི་སེར་ཚུ་ཀེ་བ་ཏེ་ཡར་ལུ་འབག་དགོ་མི་ཚུ་ཁོང་ར་གིས་རིན་བསྡུར་འདི་འབད་ཚརཝ་ཅིག་འབད་ཚར་བའི་གི་ཉིན་གྲངས་གསུམ་གྱི་ནང་འཁོད་ནང་ལུ་ཏེ་མ་དངུལ་ཚུ་ང་བཅས་གོང་ག་ཐོབ་མི་གི་ག་ཐོབ་ཀྱི་རིན་གོང་གི་ཏི་རུ་འདི་ཁོང་ལུ་ཏེ་སྤྲོད་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ལགས། ད་རེས་འབད་བ་ཅིན་ལྟེ་བ་དང་པ་འདི་གཞི་བཙུགས་སྦེ་འདི་ཁ་ཙ་སྦེ་སྒོ་འབྱེད་གནང་མི་ཨིན་པས་ཟེར། ཏེ་རྫོང་ཁག་འབད་བ་ཅིན་ང་བཅས་ཀེ་བ་གི་ལཱ་འབད་མི་རྫོང་ཁག་14་དེ་ཅིག་འདུག་ལགས། ཨ་ནི་འབདཝ་ད་རྫོང་ཁག་གཞན་ཁ་ལས་ཕར་ཡང་ནཱ་ལས་ཕར་འཆར་གཞི་ཚུ་ག་དེ་སྦེ་ཡོད་ག་ཟེར་འཆར་གཞི་ནང་ཚུད་སོངམ་འདྲཝ་ཅིག་འབད་བ་ཅིན་ད་ཅི་ནཱ་ལས་གསུངས་མི་གི་ཁེ་ཕན་ཚུ་ག་པར་ཧྲིལ་བུམ་སྦེ་སྤྱོད་ནི་གི་གོ་སྐབས་དང་ས་གོ་ལེ་ཤ་མཐོངམ་མས་ལགས། ཨ་ནི་འབདཝ་ད་རྫོང་ཁག་གཞན་མི་ནང་ལས་དེ་བཟུམ་མའི་གི་ལྟེ་བ་གཞི་བཙུགས་འབད་ནི་གི་འཆར་གཞི་ཅིག། ད་རུང་འབྲུག་གཞུང་གི་ཁ་ཐུག་ལས་ཏེ་འཆར་གཞི་ཚུ་བརྩམ་ད་ལུ་ཡང་ཏེ་རྒྱལ་ཁབ་ཀྱི་ཀེ་བ་གི་ཐོན་ཤུགས་ཚུ་ག་དེ་སྦེ་འདུག་ག་དེ་གི་གནས་སྟངས་གུ་གཞི་བཞག་སྟེ་སྦེ་ཏེ་འཆར་གཞི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་བརྩམ་ནུག་ཟེར་ཞུ་ནི། དང་པ་ཕོབ་སྦྱིས་སྒང་སྟེང་གི་རྒེད་འོག་ནང་ལུ་རྐྱབ་དགོ་མི་འདི་ཏེ་ང་བཅས་ད་ཀེ་བ་གི་ལཱ་འབད་མི་འདི་འབོར་ཆེ་ཏོག་ཏོ་སྦེ་འབད་མི་འདི་རྫོང་ཁག་14་དེ་ཅིག་ནང་འདུག། འདི་ཚུ་གི་ནང་ལས་མཐོ་ཤོས་སྦེ་འབོར་ཆེ་ཏོག་ཏོ་སྦེ་ཏེ་ལཱ་འབད་མི་འདི་སྒང་སྟེང་ཕོབ་སྦྱིས་ཀྱི་མི་སེར་ཚུ་ཨིན་ལགས། ཏེ་ཨིནམ་ལས་བརྟེན་ཏེ་སྦེ་ཏེ་ད་ལྟོ་དང་པ་འདི་ཕར་ལུ་གཞི་བཙུགས་འབད་ཡི། ཏེ་གཉིས་པ་གི་ཐད་ཁར་ལྷོདཔ་ད་ཏེ་ད་ལྟོ་བུམ་ཐང་རྫོང་ཁག་འདི་མས་ལགས། ཏེ་བུམ་ཐང་རྫོང་ཁག་གི་དོན་ལུ་ཡང་ད་ལྟོ་ང་བཅས་མཐུན་རྐྱེན་ཚུ་བཟོ་སྐྲུན་འབད་ནི་འགོ་བཙུགས་ཏེ་ཡོད་ཟེར་ཞུ་ནི། དེ་ལས་འཕྲུལ་ཆས་ཚུ་ཡང་ཏེ་ནང་འདྲེན་འབད་དེ་སྦེ་ཏེ་ནཱ་འབྲུག་ལུ་ལྷོད་དེ་ཡོད་ཟེར་ཞུ་ནི། སང་ཕོད་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ད་ང་བཅས་ར་ཕར་བུམ་ཐང་གི་འཚོ་བ་ཀེ་བ་ལུ་བརྟེན་སྡོད་མི་གི་སོ་ནམ་པ་ཚུ་གི་ཀེ་བ་འདི་ཏེ་ས་ལས་བཏོན་འབད་བའི་སྒང་ལས་དེ་ལས་ཕར་ལས་ཁོང་ཚུ་ཡང་མར་ཕུན་ཚོགས་གླིང་ལུ་འགྱོ་མ་དགོ་པར་སང་ཕོད་དུས་ཚོད་ཨ་ནེམ་ཅིག་ཁ་ལས་ཏེ་མཐུན་རྐྱེན་གྱི་ཞབས་ཏོག་ཚུ་ཕུལ་ཚུགས་པའི་གི་རེ་བ་ཨིན་ཟེར་ཞུ་ནི། ཏེ་ད་ཨ་ནི་མཐུན་རྐྱེན་གཉིས་ལེགས་ཤོམ་སྦེ་ཡར་སོང་པ་ཅིན་ཏེ་དེ་ལས་འདི་གུ་གཞི་བཞག་སྟེ་སྦེ་ཏེ་ཕར་ང་བཅས་ར་ཤར་ཕྱོགས་རྫོང་ཁག་ཚུ་གི་དོན་ལུ་ཏེ་ཕར་ཁ་གླིང་ལུ་ཡང་ཏེ་ཅིག་བཙུགས་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། དེ་ཚུ་ཡང་ཏེ་རོགས་མ་དངུལ་གྱི་རྒྱབ་སྐྱོར་ཚུ་ཡང་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཏེ་ཇེཕ་ LDCF དང་ UNDP དེ་ལས་ FAO ཏེ་ཨ་ནི་ཚུ་ལས་ཁོང་ར་ཚུ་གིས་མ་དངུལ་འདི་ཚུ་ཡང་འཚོལ་སྦེ་གནང་སྟེ་ཡོད་ཟེར་ཞུ་ནི། ཏེ་འཕྲུལ་ཆས་ཚུ་ཡང་ནཱ་ལྷོད་དེ་སྦེ་ང་བཅས་འབྲུག་ལུ་ལྷོད་དེ་སྦེ་ཡོད་ལགས། ཏེ་འཕྲུལ་ཆས་ཚུ་གི་ཐད་ཁར་ལྷོདཔ་ད་ཡང་འཕྲུལ་ཆས་ཀྱི་སྤུས་ཚད་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ཡོད་ལགས། ཏེ་འཕྲུལ་ཆས་མར་རྒྱ་གར་གྱི་མངའ་སྡེ་ཧ་རི་ཡ་ན་ཟེར་མི་གི་ཨོལ་རའུནཌ་ཀམ་པ་ནི་ཟེར་མི་ནང་ལས་ལེན་ལེནམ་ཨིན་ཟེར་ཞུ་ནི། ད་ཨ་ནི་ཨོལ་རའུནཌ་གི་ཚོང་སྡེ་འདི་ཏེ་རྒྱ་གར་རྒྱལ་ཁབ་ཀྱི་ཚོང་སྡེ་མེན་ལགས། ཁོང་གི་ཡིག་ཚང་ལྟེ་བ་འདི་འབད་བ་ཅིན་ཏེ་ནེ་དར་ལེནཌསི་རྒྱལ་ཁབ་ཀྱི་ཏེ་ས་གོ་ཧོ་ལེནཌ་ཟེར་ས་ལས་ཏེ་ཁོང་ཕར་བཟོ་སྐྲུན་དང་འདི་ཚུ་ངོ་མ་འདི་ཕར་སྦེ་འབད་བའི་ཏེ་ཁོང་གི་ཡན་ལག་ཡིག་ཚང་འདི་མར་རྒྱ་གར་རྒྱལ་ཁབ་ཧ་རི་ཡ་ན་ཟེར་མི་ལུ་ཡོད་པས་ལགས། ཏེ་མར་ལས་ནང་འདྲེན་འབད་དེ་སྦེ་ཏེ་འཕྲུལ་ཆས་ཚུ་འདི་ག་ར་ནཱ་ལུ་ལྷོད་དེ་སྦེ་ཡོད། ཏེ་ཨིནམ་ད་ལུ་ད་རུང་ཏེ་ད་མི་སེར་ཚུ་གི་ཁ་ཐུག་ལས་ཏེ་ད་རྫོང་ཁག་ཁག་གསུམ་དེ་ཅིག་ནང་རྐྱངམ་ཅིག་ཨིན་མས། གཞན་མི་ཚུ་ནང་མིན་འདུག་ཟེར་ཐུགས་བསམ་བཞེས་དོ་འོང་། ད་ཨ་ནི་འབདཝ་ད་ལུ་རྫོང་ཁག་རེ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 ་ནང་དུ་ཏེ་བཙུགས་ནི་གི་ད་ལྟོ་གཞུང་གི་ཁ་ཐུག་ལས་འཆར་གཞི་མེདཔ་བཟུམ་ཅིག་འདུག། ཏེ་ད་ལྟོ་མོ་བཏབ་དང་འདྲཝ་སྦེ་རྫོང་ཁག་ཁག་གསུམ་ནང་བཙུགས་མི་འདི་གིས་མི་སེར་ལུ་ཕན་སྦོམ་སྦེ་ར་ཐོགས་ཚུགསཔ་འདྲཝ་འབད་བ་ཅིན་དེ་ལས་བརྟེན་ཏེ་སྦེ་མི་སེར་གྱི་ཀེ་བ་གི་ཚོང་ལམ་འདི་སེལ་ཚུགསཔ་འདྲཝ་འབད་བ་ཅིན་ དེ་ལས་བརྟེན་ཏེ་སྦེ་མི་སེར་ཚུ་གི་ཀེ་བ་གི་གོང་ཚད་ཚུ་ཁོང་ར་གིས་མནོ་དོ་བཟུམ་སྦེ་བསམ་བཟོ་ཏོག་ཏོ་སྦེ་ཐོབ་ཚུགས་འགྱོ་བ་ཅིན་གཞུང་གི་ཁ་ཐུག་ལས་ཐད་རི་བ་རི་ར་རྫོང་ཁག་གཞན་མི་ཚུ་ནང་ལུ་ཡང་ཏེ་ཁོང་གི་འོས་འབབ་དང་འཁྲིལ་ཏེ་སྦེ་བཙུགས་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས། ད་ཅི་འདི་ང་བཅས་ར་གཞུང་དབང་ཚོང་ལས་ཁང་ད་རེས་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་ཨིན་པས་ལགས། ལྟེ་བ་ཨ་ནི་བཟུམ་རྐྱབ་འབདཝ་ད་ལུ་སྒེར་སྡེ་ལུ་ཡང་དུམ་གྲ་རེ་ཐོབ་མི་ཕོག་ག་ཟེར་གྱི་ས་ཆ་རེ་ལང་དགོཔ་འདུག་ཟེར། དེ་སྦེ་གི་ལོ་ཚུ་ནང་ཡང་གསུང་གྲོས་ལེ་ཤ་ཐོན་ཡི་ལགས། གཞུང་གི་དབང་བའི་གི་ཚོང་ལས་ཁང་ཚུ་གིས་ཚོང་འབྲེལ་ལས་བརྟེན་ཏེ་གིས་སྦེ་སྒེར་སྡེ་ལོང་མི་ཚུགས་པས་ཟེར། དེ་ཚུ་སྒེར་སྡེ་ལུ་སྤྲོད་ཚུགསཔ་ཅིག་ཡོད་པ་ཅིན་ཟེར། ཨ་ནི་འབདཝ་ད་ས་གོ་ལ་ལུ་ཅིག་ནང་ལུ་སྒེར་སྡེ་གིས་འབད་ཚུགས་པའི་གི་ས་གོ་རེ་གཟིགས་དགོཔ་ཁག་ཆེ་ནི་ཨིན་པས་ཟེར། ཨ་ནི་དཔེ་ད་རེས་དབང་འདུས་བཟུམ་ཅིག་འབད་བ་ཅིན་དབང་འདུས་ནུབ་སྟེང་ལུ་ཧེ་མ་ལས་ཅིག་ཡོད་པའི་གི་ལོ་རྒྱུས་ཡོད་སྨོ་ལགས། དེ་གི་མ་དེ་ཡོད་པའི་ཁར་ལུ་ད་རེས་གཞུང་གིས་ཡར་སྒང་སྟེང་ཉེ་འདབས་ར་ཨིན་པས་ཟེར། དེ་ནང་ཅིག་གཞི་བཙུགས་གནང་འབདཝ་ད་སྒེར་སྡེ་གི་གོ་སྐབས་དེ་དུམ་གྲ་ཅིག་ཡལ་དོ་བཟུམ་སྦེ་སྒེར་སྡེ་གི་གོ་སྐབས་ལུ་ས་ཆ་མ་བཞེས་པར་དེ་འཕྲོ་ལས་གཞུང་གི་དབང་བའི་གི་ཚོང་ལས་ཁང་ཚུ་གིས་གོ་སྐབས་ལེན་དོ་བཟུམ་མའི་གི་ཚོར་སྣང་འབྱུང་མི་ཡང་འདུག་ལགས། དེ་གི་དོགས་སེལ་ཅིག། ད་སྒེར་སྡེ་ཟེརཝ་ད་ལུ་ད་སྒེར་སྡེ་དང་མི་སེར་སོ་ནམ་པ་གི་ཁག་གཉིས་སྦེ་གདམ་ཁ་འགྱོ་ནི་མས་ཟེར་ཞུ་ནི་ཨིན། ད་གལ་སྲིད་སྒེར་སྡེ་གཅིག་དང་གཉིས་ལུ་ཏེ་མ་པ་གནོད་ནི་བཟུམ་སྦེ་མི་མཐོང་མས། ཨིན་རུང་སྒེར་སྡེ་གཅིག་དང་གཉིས་ལུ་གནོད་མི་དེ་གིས་མི་སེར་སོ་ནམ་པ་སྟོང་ཕྲག་ལུ་ཕན་ཐོགས་ནི་གི་གོ་སྐབས་ཡོད་པ་ཅིན་ཏེ་ང་བཅས་གདམ་ཁ་འདི་དེ་ལུ་ར་རྐྱབ་དགོ་ཟེར་ཞུ་ནི། ང་བཅས་གཞུང་ཟེར་ཏེ་འབད་རུང་འདྲ་ཞི་གཡོགཔ་ཚུ་འབད་དེ་འབད་རུང་འདྲ་ང་བཅས་ར་ཆ་ཁྱབ་འབད་དེ་འབད་རུང་ཟླ་རིམ་གྱི་དངུལ་ཕོགས་ལེན་ཏེ་སྦེ་ང་བཅས་ཕྱག་ཞུ་མི་འདི་གཙོ་བོ་ར་མི་སེར་སོ་ནམ་པ་ཚུ་གི་དོན་ལས་ང་བཅས་ར་མི་སེར་ཚུ་གི་དོན་ལས་ཕྱག་ཞུཝ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་སྒེར་སྡེ་ལུ་དམ་གནོད་ནི་གི་ཉེན་ཁ་ཡང་མི་མཐོང་མས། དུམ་གྲ་རེ་ཏེ་གནོད་དེ་འབད་རུང་ཏེ་མི་སེར་སོ་ནམ་པ་སྟོང་ཕྲག་ལུ་ཅིག་དེ་སྦེ་ཕན་ཐོགས་ནི་གི་གོ་སྐབས་ཡོད་པ་ཅིན་ཏེ་གདམ་ཁ་འདི་འབད་ད་པ་འདི་ཏེ་ང་བཅས་ཐུགས་ཚ་གྱང་བཞེས་དགོཔ་མིན་ནུག་ཟེར་ཞུ་ནི་དང་པ། ད་གཉིས་པ་གི་ཐད་ཁར་ལྷོདཔ་ད་ལུ་མ་པ་ང་བཅས་སྒེར་སྡེ་ཚུ་ཧེ་མ་དང་ཕྱདཔ་ད་གནམ་མེད་ས་མེད་ཏེ་གོང་འཕེལ་འགྱོ་བའི་ཁར་ལུ་ད་ལྟོ་འབད་དེ་འབད་རུང་གོང་འཕེལ་འགྱོ་བའི་སྒང་འདུག་ལགས། ད་མི་སེར་ཁོང་ར་གི་ད་སྒེར་གྱི་ཚོང་པ་ཚུ་གི་ཁ་ཐུག་ལས་ང་བཅས་ཀྱིས་འབད་ནི་འདི་འབད་ཚུགས་ནི་མས་རྐྱབ་ཚུགས་ནི་མས་ཟེར་གདོང་ཁར་ཐོན་མཐོང་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི། མི་སེར་ལུ་གདམ་ཁ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་ད་ད་ལྟོ་འབྲུག་གཞུང་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་མཐུན་རྐྱེན་ས་གོ་ཁག་གསུམ་དེ་ཅིག་ནང་བཙུགས་འབདཝ་ད་ལུ་ཏེ་ང་བཅས་སྒེར་སྡེ་སྤྲོ་བ་དང་དང་འདོད་ཡོད་མི་རེ་ཡོད་པ་ཅིན་ཏེ་འདི་གིས་སེམས་པ་རྩ་ལས་ར་ཞུམ་ནི་མི་འོང་ཟེར་ཞུ་ནི། འདི་ལུ་གཞི་བཞག་སྟེ་སྦེ་ཏེ་ནཱ་བུ་གི་ཁ་ཐུག་ལས་བཙུགས་ཚུགསཔ་འདྲཝ་འབད་བ་ཅིན་དང་པ་མི་སེར་ཚུ་ལུ་ཞབས་ཏོག་ཐེབས་སྦེ་ཐོབ་ཚུགས་ནི་གི་གོ་སྐབས་འདུག། དེ་ལས་ཁོང་ལུ་གདམ་ཁ་ཐོབ་སྦེ་ཏེ་ང་བཅས་ར་འབྲུག་གཞུང་ལུ་འབད་དེ་འབད་རུང་ཏེ་འདི་གིས་ཁེ་ཕན་སྦོམ་སྦེ་ར་འོང་ནི་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སྒེར་སྡེ་གི་ཁ་ཐུག་ལས་བཙུགས་ནི་གི་དང་འདོད་དང་སྤྲོ་བ་ཡོད་མི་ཚུ་གིས་གལ་སྲིད་ཡོདཔ་འདྲཝ་ཅིག་འབད་བ་ཅིན་དེ་ནང་བྱོན་ཏེ་སྦེ་བཅའ་མར་གཏོགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། གཞུང་གིས་རེ་ཆེ་འབད་དེ་འབད་རུང་ད་སྒེར་སྡེ་གི་ཁ་ཐུག་ལས་མི་སེར་གྱི་ཞབས་ཏོག་ཚོང་ལམ་ལེགས་ཤོམ་ཡོད་དེ་འབད་རུང་འདྲ་བཟོཝ་ཡོད་དེ་འབད་དེ་འབད་རུང་ཁོང་གིས་ལེགས་ཤོམ་ཡོདཔ་ད་གདོང་ཁར་ཐོན་ནི་ཅིག་དང་ཚོང་ལམ་ལེགས་ཤོམ་མེདཔ་ད་ལུ་རྒྱབ་བཤུད་རྐྱབ་ནི་མེན་པར་ཁོང་གིས་ཐང་ཐུང་མེད་པར་སྦེ་ནམ་ར་འབད་རུང་ཡུན་བརྟན་ཏོག་ཏོ་སྦེ་བློ་བདེ་ཏོག་ཏོ་སྦེ་བསམ་བཟོ་ཏོག་ཏོ་སྦེ་ཞབས་ཏོག་ཕུལ་མི་སྒེར་སྡེ་དེ་སྦེ་ཐོན་པ་ཅིན་གཞུང་གིས་རེ་བ་འབད་དེ་འབད་རུང་གཞུང་དབང་ལས་འཛིན་ལས་ལེན་ཏེ་ཁོང་ལུ་ཕུལ་འོང་ག་མི་ཤེས་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཕུལ་ཚུགསཔ་འགྱོ་བ་ཅིན་ཏེ་མ་འོངས་པ་གི་ལམ་འདི་ད་ཨ་ནི་སྦེ་འོང་དགོཔ་བཟུམ་སྦེ་ཏེ་ང་ར་གིས་འདི་དེ་སྦེ་ཚོརཝ་མས་ཟེར་ཞུ་ནི། ལགས། ཨ་པ་སྒེར་སྡེ་གི་ཁ་ཐུག་ལས་རྩ་འགེངས་དགོ་པའི་གི་ས་གོ་འདི་ལེ་ཤ་འདུག་ལགས། ཨིན་རུང་ཡང་ད་རེས་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་ལྟེ་བ་འདི་ཚུ་གཞི་བཙུགས་འབད་འབད་མི་ལས་བརྟེན་ཏེ་གིས་སྦེ་མ་གཞི་ང་བཅས་ར་གི་ཕྱིར་ཚོང་འཐབ་ས་འདི་རྒྱ་གར་རྒྱལ་ཁབ་ནང་ཨིན་པས་ཟེར་སྐྱེ་བ། ཨིནམ་ད་ལུ་ང་བཅས་ཀྱིས་ལོ་རྒྱུས་རེ་གོ་གནས་ཚུལ་དེ་ལས་སྙན་ཞུ་རེ་བལྟཝ་ད་ང་བཅས་ནཱ་ལས་མར་ད་ཕྱིར་ཚོང་འཐབ་མི་གི་སྐྱེ་བ་འདི་གིས་མར་གྱི་མངའ་སྡེ་ཅིག་ནང་ལུ་ཉིནམ་གཅིག་ལང་ཚུགས་པའི་གི་ལང་མི་ཚུགས་པས་ཟེར་གྱི་ལོ་རྒྱུས་རེ་གོ་ཨིན་པས་ཟེར། ཨ་ནི་འབདཝ་ད་ད་ལས་ཕར་ལྟེ་བ་དེ་སྦེ་གཞི་བཙུགས་འབད་མི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་སྐྱེ་བ་གི་ཐོན་ཤུགས་མངམ་སྦེ་བཏོན་ནི་གི་འོས་འབབ་རེ་ག་དེ་སྦེ་གཟིགས་ཅི་ག་ཟེར། བཏོན་དགོ་པ་ཅིན་གཞུང་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ནི་ཨིན་པས། མོ་བཏབ་འདྲཝ་སྦེ་རྫོང་ཁག་གཞན་མི་གཉིས་གསུམ་ཅིག་ནང་ཡང་ད་རུང་དེ་བཟུམ་མའི་གི་ལྟེ་བ་གཞི་བཙུགས་གནང་ནི་ཨིན་པས་ཟེར། ཨ་ནི་འབདཝ་ད་ཐོན་སྐྱེད་ཡར་སེང་འབད་ནི་གི་འོས་འབབ་དང་ཐབས་ལམ་རེ་ག་ཅི་བྲིས་དོ་ག་ཟེར། ལགས། ཏེ་མ་པ་ད་སྐྱེ་བ་ཐོན་ཤུགས་དང་ཡར་སེང་བཏང་ནི་གི་ཐབས་ཤེས་དང་སྲིད་བྱུས་ཏེ་ག་དེ་སྦེ་འོང་ག་དེ་ཞུ་ནི་གི་ད་འོས་འབབ་ཐད་རི་བ་རི་འདི་ང་ལུ་མི་མཇལ་ཟེར་ཞུ་ནི་སྦེ་ལགས། ཏེ་ང་གིས་འདི་བསམ་བཟོ་ཏོག་ཏོ་སྦེ་ལན་ཡང་ཕུལ་མི་ཚུགས་ནི་བཟུམ་ཅིག་འདུག། ཨིན་དེ་འབད་རུང་ཏེ་ད་ང་རའི་གི་བསམ་འཆར་སྦེ་ཞུ་བ་ཅིན་ད་ཀེ་བ་ཐོན་ཤུགས་ཀྱི་ཐད་ཁར་ལྷོདཔ་ད་འདི་ཏེ་ང་ར་གིས་ད་འབྲུག་བཟའ་སྤྱོད་ལས་འཛིན་ནང་ལུ་མི་སེར་སོ་ནམ་པ་ཚུ་དང་གཅིག་ཁར་ཐད་ཀར་དུ་སྦེ་ལོ་དྲུག་དེ་ཅིག་ལཱ་འབད་བའི་གི་ཉམས་མྱོང་ལུ་གཞི་བཞག་སྟེ་སྦེ་ཞུ་བ་ཅིན་ཐོན་ཤུགས་ཀྱི་ཐད་ཁར་ལྷོདཔ་ད་འདི་ང་འབད་བ་ཅིན་མ་པ་སྤུ་ལས་ར་ཚ་གྱང་བཞེས་དགོཔ་མིན་འདུག་ཟེར་ཞུ་ནི། ཚ་གྱང་ངོ་མ་བཞེས་དགོཔ་འདི་ཕྱག་ལཱ་གནང་དགོཔ་འདི་ག་ཅི་ཡོད་ག་ཏེ་ཡོདཔ་སྨོ་ཟེར་བ་ཅིན་ཚོང་ལམ་འཚོལ་ནི་འདི་ཨིན་ལགས། ད་ལྟོ་ཚོང་ལམ་གྱི་ང་བཅས་འབྲུག་པའི་གི་ཀེ་བ་ལུ་ཚོང་ལམ་གྱི་དཀའ་ངལ་སྦོམ་སྦེ་ར་ཡོད། ག་ཅི་སྨོ་ཟེར་བ་ཅིན་ད་བང་ལ་དེཤ་ང་བཅས་ཉེ་འདབས་ཀྱི་རྫོང་ཁག་ཅིག་རྒྱལ་ཁབ་ཅིག་བང་ལ་དེཤ་རྒྱལ་ཁབ་འདི་མས། ཏེ་བང་ལ་དེཤ་གི་སྲིད་བྱུས་དང་འཁྲིལཝ་ད་ཀེ་བ་ནང་འདྲེན་འབད་མ་ཆོགཔ་སྦེ་འདུག་ལགས། དེ་ལས་ཅིག་ང་བཅས་ར་འབྲུག་པའི་གི་སྐྱེ་བ་ལུ་སྤྲོ་བ་དང་དང་འདོད་སྐྱེ་མི་འདི་ཏེ་ཕར་བལ་པོ་རྒྱལ་ཁབ་ནེ་པཱལ་རྒྱལ་ཁབ་འདི་ཨིན་ལགས། ཏེ་ནེ་པཱལ་རྒྱལ་ཁབ་དང་ང་བཅས་ར་གི་བར་ན་ལུ་ཡང་ད་ལྟོ་ཚོང་འབྲེལ་གྱི་ཏེ་ང་བཅས་ཁོང་དང་གཅིག་ཁར་ཁ་སླབ་དགོཔ་ལེ་ཤ་འདུག་ལགས། ཏེ་ཕར་ལས་ད་ང་བཅས་སྐྱེ་བ་འདི་ཕར་བཏང་པ་ཅིན་ཕར་ལས་ཏི་རུ་སྤྲོདཔ་ད་ལུ་ཡང་ཏེ་ཌོ་ལར་ནང་སྤྲོདཔ་ད་ལུ་ཏེ་རྒྱ་གར་ཚུ་དང་འབད་བ་ཅིན་ཏེ་ཁོང་ཨིན་ཌི་ཡན་གྱི་རུ་པིས་གུ་རྒྱ་གར་གྱི་ཏི་རུ་གུ་སྤྲོདཔ་ད་སྟབས་བདེ་ལས་བདེ་ནི་འདི་གིས་ཁོང་གིས་གདམ་ཁ་འདི་དང་རྐྱབ་སྟེ་སྦེ་འགྱོཝ་མས། ད་ཨ་ནི་འབདཝ་ད་ལུ་ད་ཚོང་ལམ་འདི་འཚོལ་དགོཔ་འདི་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ལོ་དྲུག་གི་ཉམས་མྱོང་གུ་གཞི་བཞག་སྟེ་སྦེ་མ་པ་ལོ་དྲུག་གི་ཉམས་མྱོང་མེན་ལགས། ཏེ་ང་ར་གི་སྐྱེས་ས་སྦོམ་ས་བུམ་ཐང་ལས་ཆུང་ཀུ་ཁར་ཏེ་ཆུང་ཀུ་ཁར་སྦོམ་ད་ཏེ་སྐྱེ་བ་ལས་བརྟེན་ཏེ་སྦེ་སྦོམ་སྦོམ་ཨིན། ང་ར་གི་ཡོན་ཏན་སྦྱངམ་ད་ཏེ་ང་ར་དང་ང་ར་གི་སྤུན་ཆ་ཚུ་ག་ར་སྐྱེ་བ་གི་ལཱ་ལས་བརྟེན་ཏེ་སྦེ་སྦོམ་སྦོམ་ཨིན་ལགས། ད་ཨ་ནི་འབདཝ་ད་ལུ་ཆུང་ཀུ་སྒང་ལས་ད་ལྟོ་ཚུན་ཚོད་ཀྱི་ཉམས་མྱོང་འདི་བལྟཝ་ད་ལུ་ད་ལྟོ་སྐྱེ་བ་གི་ནང་ལུ་གཙོ་རིམ་དཀའ་ངལ་སྦོམ་ཤོས་ཚོང་ལམ་འདི་གཙོ་རིམ་སྦོམ་ཤོས་འདི་ཚོང་ལམ་འདི་འོང་དགོ་ཟེར་ཞུ་ནི། ད་ང་བཅས་ར་གཞུང་གི་ཁ་ཐུག་ལས་མ་པ་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད་ལགས། ད་རེས་ཏེ་མི་རྗེ་བློན་ཆེན་གྱིས་ར་ཏེ་འདི་ནང་ལུ་རྒྱབ་སྐྱོར་ཧྲིལ་བུམ་གནང་ནི་ཟེར་ཏེ་ང་ར་ལུ་ལོགས་སུ་སྦེ་ར་མི་རྗེ་བློན་ཆེན་གྱིས་ཏེ་དེ་སྦེ་བཀའ་གནང་སྟེ་སྦེ་ཡོད་ཟེར་ཞུ་ནི། ད་ང་ར་གི་ཁ་ཐུག་ལས་ཏེ་ཚོང་ལམ་འདི་འཚོལ་ནི་འགོ་བཙུགས་ཏེ་སྦེ་ཡོད་ལགས། ད་ཨ་ནི་ཚོང་ལམ་འདི་སྦོམ་སྦེ་བསམ་བཟོ་ཏོག་ཏོ་སྦེ་ཐོན་པ་ཅིན་ད་ཚོང་ཉོ་མི་མངམ་སྦེ་ཡོད་པ་ཅིན་ཚོང་ཉོ་མི་གི་གྱངས་ཁ་འདི་མངམ་སྦེ་ཡོད་པ་ཅིན་གོང་ཚད་མངམ་སྦེ་སྤྲོད་ཚུགས་ནི་མས། ཏེ་མི་སེར་ཚུ་ལུ་གོང་ཚད་འདི་མངམ་སྦེ་སྤྲོད་ཚུགས་པ་ཅིན་ཏེ་ཁོང་གི་སྐྱེ་བ་འདི་རང་བཞིན་མེད་པར་དུས་ཅི་བ་སང་ཕོད་མངམ་སང་ཕོད་བ་གཞེས་ཕོད་མངམ་སྦེ་བཙུགས་ནི་འདི་ཏེ་རང་བཞིན་མེད་པར་འགྱོ་འོང་མནོཝ་མས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ག་ར་གིས་འབད་དེ་འབད་རུང་འབྲེལ་བ་ཡོད་པའི་གི་ལས་སྡེ་ལས་ཁུངས་བཙུགས་ཏེ་ག་ར་གི་ཁ་ཐུག་ལས་དང་པ་སྐྱེ་བ་འདི་ད་ལྟོ་བ་དྲགཔ་སྦེ་ད་གནས་སྟངས་འདི་ད་ལྟོ་བ་དྲགཔ་སྦེ་བཏང་དགོ་པ་ཅིན་དཀའ་ངལ་སྦོམ་ཤོས་འདི་ཚོང་ལམ་ཨིན་ཟེར་མི་འདི་དང་པ་སེམས་ཀྱི་གཏིང་ལས་ངོས་ལེན་འབད་དགོཔ་འདི་ཁག་ཆེ། གཉིས་པ་གི་ཐད་ཁར་ལྷོདཔ་ད་ངོས་ལེན་འབད་ཞིནམ་ལས་འདི་ཚོང་ལམ་སེལ་ནི་གི་དོན་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་དེ་སྦེ་ཏེ་དཀའ་ངལ་འདི་སེལ་འགྱོ་ཚུགས་པ་ཅིན་ཐོན་ཤུགས་འདི་ཏེ་སྔ་འབད་རང་བཞིན་མེད་པ་སྦེ་ཐོན་འོང་ཟེར་བསམ་འཆར་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་གི་བསམ་འཆར་གུ་གཞི་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་བཅུད་བསྐྱལ་གནང་དེས་ཟེར། མི་སེར་ལུ་སྟབས་མ་བདེཝ་ཡོད་མི་འདི་ཚོང་ལམ་འདི་ཚོང་ལམ་གྱི་དཀའ་ངལ་ལ་སེལ་ད་གོང་ཚད་མ་བཏུབ་བཏུབ་སྦེ་ཐོབ། གོང་ཚད་མ་བཏུབ་བཏུབ་སྦེ་སེམས་ཤུགས་ལས་ཀྱིས་ཐོན་འོང་། ཏེ་ཐོན་ཤུགས་མ་པ་ལས་རང་བཞིན་གྱིས་སྦེ་ར་ཡར་རྒྱས་འགྱོ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ཅིག་ད་དེ་བཟུམ་མའི་གི་ཚོང་ལམ་ཅིག་ལེགས་ཤོམ་བཟོ་དགོ་རུང་ཚོང་འབྲེལ་ཅིག་ལེགས་ཤོམ་ཐོབ་དགོ་རུང་གོང་ཚད་ལེགས་ཤོམ་ཐོབ་དགོ་རུང་མཉམ་འབྲེལ་འདི་ཁག་ཆེ་ཟེར། ཨ་ནི་འབདཝ་ད་ད་རེས་འབྲུག་བཟའ་སྤྱོད་ལས་འཛིན་དང་སོ་ནམ་དང་སྒོ་ནོར་ལྷན་ཁག་རྐྱངམ་ཅིག་མཉམ་འབྲེལ་གྱི་ཐོག་ལས་དེ་བཟུམ་མའི་གི་ལས་རིམ་གཞི་བཙུགས་འབད་བ་གིས་མི་བཏུབ་པས་ལགས། མི་སྡེ་གི་ཁ་ཐུག་ལས་མཉམ་འབྲེལ་དང་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་དགོ་པས། ཨ་ནི་འབདཝ་ད་མི་སྡེ་གི་ཁ་ཐུག་ལས་འགན་ཁུར་འབག་སྟེ་གིས་སྦེ་མཉམ་འབྲེལ་དང་རྒྱབ་སྐྱོར་འབད་དགོཔ་ཅིག་ག་ཅི་ཡོད་ག་ཟེར། ད་ནཱ་གིས་གསུངས་དོ་བཟུམ་སྦེ་ཐད་རི་བ་རི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་དཔེ་འབད་བ་ཅིན་སྒང་སྟེང་ཕོརཔ་ཅིག་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་འགྲོ་སོང་སྦོམ་སྦེ་བཏང་སྟེ་སྦེ་ཏེ་ཕར་ལུ་མཐུན་རྐྱེན་དེང་སང་གི་མཐུན་རྐྱེན་འཕྲུལ་ཆས་ཅིག་ཕར་ལུ་མཐུན་རྐྱེན་གྱི་ལྟེ་བ་ཅིག་ཕར་ལུ་བཙུགས་པས་མས་ལགས། ཏེ་གཞུང་གི་ཁ་ཐུག་ལས་རུང་ཏེ་ད་མི་སེར་ཚུ་ལུ་གསོལ་རས་དང་འདྲཝ་སྦེ་ཕར་ལུ་གནང་ཚར་ཡི་ཟེར་ཞུ་ནི། ད་འདི་ནང་ལུ་མཐུན་རྐྱེན་འདི་འདི་ནང་གནང་བཞག་ནུག། དེ་འབདཝ་ད་ལུ་འདི་གི་ཞབས་ཏོག་འདི་ང་བཅས་མཐར་འཁྱོལ་ཅན་སྦེ་བཟོ་དགོ་པ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་རྒྱབ་སྐྱོར་འདི་ཁག་ཆེ་ཟེར་ཞུ་ནི། ཏེ་རྒྱབ་སྐྱོར་རུང་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་དགོཔ་འདི་དང་པ་གི་ཐད་ཁར་ལྷོདཔ་ད་ལུ་ཏེ་ཕར་ལུ་ད་ཀེ་བ་ཚོང་འབྲེལ་གྱི་ལྟེ་བ་འདི་བོད་དུ་ཅིག་ར་ཨིན། ད་འདི་ནང་ལུ་ཁོང་གིས་ཀེ་བ་འདི་ས་ཁ་ལས་བཏོནམ་ད་ལུ་ཧ་ལམ་དུས་ཚོད་སྟབས་གཅིག་ཁར་སྦེ་ཟླཝ་གཅིག་དང་གཉིས་ཀྱི་ནང་ལུ་ཏེ་སྟབས་གཅིག་ཁར་སྦེ་བཏོནམ་མས་ལགས། ད་ཨ་ནི་འབདཝ་ད་ལུ་ཏེ་ཕར་རྒབ་ཏོ་རྐྱབ་སྟེ་སྦེ་འོང་ནི་གི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་སྤྱི་འོག་རྒེད་འོག་ག་འདི་ནམ་འབག་འོང་ནི་ཨིན་ན། སྤྱི་འོག་ག་འདི་ནམ་འབག་འོང་ནི་ཨིན་ན་འདི་ཚུ་ག་ར་ང་བཅས་ཀྱིས་ཕར་ལུ་ད་ཨིང་སྐད་ནང་འབད་བ་ཅིན་ཊའིམ་ཊེ་བཱལ་ཟེར་རང་རང་སོ་སོ་གི་དུས་ཚོད་བཟོ་སྟེ་སྦེ་ཕུལ་འོང་ཟེར་ཞུ་ནི། ཁོང་གིས་རྒྱབ་སྐྱོར་གནང་དགོ་མི་དང་པ་འདི་ཨ་ནི་ལགས། དུས་ཚོད་དང་འཁྲིལ་ཏེ་སྦེ་བསྣམས་འབྱོན་དགོ་ཟེར། གཉིས་པ་གི་ཐད་ཁར་ལྷོདཔ་ད་ལུ་ཀེ་བ་ཚུ་མར་ལས་འབག་འོངམ་ད་ལུ་ཏེ་ད་མ་པ་འདི་རུང་མི་སེར་ཚུ་ལུ་ཏེ་ཞུ་བ་ཅིན་ཏེ་སངས་རྒྱས་ལུ་ཀ་ཁ་བཏོན་དོ་བཟུམ་སྦེ་འགྱོ་ནི་མས་ལགས། ཀེ་བ་གི་ཐད་ཁར་ལྷོདཔ་ད་འདི་ང་བཅས་བཟའ་བཟའ་བ་ཁོང་སྦོམ་སྦོམ་མས་ལགས། ཨིན་དེ་འབད་རུང་ཏེ་དྲན་གསོ་དང་འདྲཝ་སྦེ་ཞུ་དགོ་ནི་མས། ཏེ་ཁོང་གི་ཁ་ཐུག་ལས་ཀེ་བ་ཚུ་མར་ལས་འབག་འོངམ་ད་ལུ་ཞིང་ཁ་ལས་བཏོནམ་ཅིག་ས་དང་འདམ་དང་སྦྲགས་ཏེ་སྦེ་ཡར་ལུ་འབག་འོང་ནི་མེན་པར་འབད་ཞིནམ་ད་ཏེ་མར་ལས་བཏོན་ཏེ་མར་ཀེ་བ་གི་ཏེ་མར་ཁྱིམ་ནང་ལུ་བཞག། ཏེ་ཉིནམ་དག་པ་ཅིག་མར་ལེགས་ཤོམ་སྦེ་སྐམ་བཅུག་སྦེ་མར་ལས་སྦེ་ཏེ་ཡར་ལུ་བསྣམས་འབྱོན་དགོ་ཟེར་ཞུ་ནི། རུལ་རོ་འདི་དུས་སུ་རྩ་ལས་བསྣམས་འབྱོན་མ་ད་ཟེར། དེ་ལས་ཡར་ལུ་མཐུན་རྐྱེན་འདི་ཕུལ་བའི་སྒང་ལས་དེ་ལས་ཀེ་བ་བསལ་ནི་སྒམ་རྐྱབ་ནི་ཨ་ནི་བཟུམ་འབདཝ་ད་ལུ་ཀེ་བ་གི་སྦྱིན་བདག་འདི་ཨིན་ཅི་མིན་ཅི་ཏེ་ཡར་ལུ་ར་ཞུ་སྟེ་སྦེ་བཀའ་དྲིན་བསྐྱང་གནང་ཟེར། ཡར་ཞུ་གནང་ཟེརཝ་ད་ལུ་ཏེ་དྲོ་པ་ལས་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་སྦེ་ཕྱི་རུ་ཆུ་ཚོད་5ཚུན་ཚོད་བཞུགས་དགོ་མི་ལགས། ད་ང་བཅས་ཡར་ལུ་འཕྲུལ་ཆས་གཉིས་ཡོད། འཕྲུལ་ཆས་རེ་རེ་གིས་ར་དུས་ཡུན་ཆུ་ཚོད་1ནང་ལུ་མེ་ཊིག་ཊོན་འབད་བ་ཅིན་10དེ་རེ་འབད་ཚུགས་པའི་གི་རྩིས་ཨིན་ལགས། ཏེ་ཧ་ལམ་སྣུམ་འཁོར་ཊཱག་དེ་ཅིག་གི་གཅིག་དེ་ཅིག་གི་རྩིས་ཨིན་མས། ཏེ་ད་ཀེ་བ་ཁོང་ར་གི་ཀེ་བ་གི་ཐོན་ཤུགས་འདི་སྣུམ་འཁོར་ཊཱག་དེ་ཅིག་ར་གཅིག་དེ་ཅིག་ར་འབད་ཏེ་གྷན་ཊ་1ལྷགཔ་ཅིག་ལས་བརྒལ་ཡར་ཞུ་དགོཔ་མིན་འདུག། ད་ཨ་ནི་འབདཝ་ད་ལུ་གུ་ལས་མཇུག་མ་བསྡུ་ཚུན་ཚོད་ཏེ་སྦྱིན་བདག་འདི་ཡར་ལུ་བཞུགས་འགྱོ་ཅི་འབད་བ་ཅིན་ཁོང་ར་བསམ་འདི་གིས་བཟོ། སང་ཕོད་ཀྱི་དོན་ལས་ཉམས་མྱོང་སྦེ་བཟོ་སྦེ་ཐོབ། ད་ཨ་ནི་འབདཝ་ད་ཨ་ནི་རྒྱབ་སྐྱོར་ཚུ་མི་སེར་གྱི་ཁ་ཐུག་ལས་ཏེ་ ད་ལྟོ་ཚུན་ཚོད་ཁོང་གི་ཁ་ཐུག་ལས་གནང་སྟེ་ཡོད། ཏེ་ད་ལས་ཕར་འབད་དེ་སྦེ་ར་ཨ་ནི་རྒྱབ་སྐྱོར་འདི་གནང་དགོ་ཟེར། ད་གསུམ་པ་གི་ཐད་ཁར་ལྷོདཔ་ད་ལུ་ད་ལྟོ་མཐུན་རྐྱེན་འདི་ཕར་ལུ་གསརཔ་སྦེ་ལཱ་འབད་ཐངས་འདི་གསརཔ་སྦེ་འབདཝ་ད་དུམ་གྲ་རེ་ཏེ་ད་ལྟོ་བཟའ་བ་འཐུས་ཤོར་མང་ཟེར་བའི་གི་འཕྲོ་ལས་ཨིན་པས། ཏེ་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ལས་བྱེདཔ་ཚུ་གི་ཁ་ཐུག་ལས་ཕར་ལུ་ཞབས་ཏོག་ཕུལ་འབདཝ་ད་ལུ་ཁོང་གིས་རེ་བ་བསྐྱེད་དོ་བཟུམ་ཅིག་ཏེ་ཐད་ཐད་འཐུས་ཤོར་ར་འགྱོ་ནི་གི་ཉེན་ཁ་ཡོད་ལགས། ད་ཨ་ནི་སྦེ་ཨིན་པ་ཅིན་འབྲུག་བཟའ་སྤྱོད་ལས་འཛིན་གྱི་ལས་བྱེདཔ་ཚུ་གི་ཁ་ཐུག་ལས་ཚ་ཁ་མི་ཚུགས་པས་འབད་མི་ཚུགས་པས་ཟེར་ཏེ་བཀོ་བཞག་མ་ད་ཟེར་ཞུ་ནི་ཨིན། འབྲུག་བཟའ་སྤྱོད་ལས་འཛིན་འདི་མི་སེར་གྱི་དོན་ལུ་ཞབས་ཏོག་ཕུལ་མི་ཨིན་ལགས། མི་སེར་གྱི་དོན་ལུ་ཞབས་ཏོག་ཕུལ་མི་འདི་ངོ་རྐྱང་ཨིན་ཏེ་འབད་རུང་འདྲ་སྒེར་སྡེ་འབད་རུང་འདྲ་འདི་ནང་ཚ་ཁ་མ་ཚུད་པ་ཅིན་ཚུདཔ་སྦེ་བཟོ་ནི་འདི་ང་བཅས་ག་ར་གིས་འགན་ཁུར་བསྣམ་དགོ་ཟེར་ཞུ་ནི། མ་ཤེས་པ་ཅིན་ཤེསཔ་སྦེ་བཟོ་ནི་གི་འགན་ཁུར་ང་བཅས་ག་ར་གིས་གཅིག་ཁར་སྦེ་འབག་གེ་ཟེར། མ་མཐོང་པ་ཅིན་མཐོངམ་བཟོ་ནི་གི་འགན་ཁུར་འདི་གཅིག་ཁར་འབག་ཞིནམ་ད་སྦེ་སྒྲིང་སྒྲིང་དང་ལེགས་ཤོམ་བཟོ་སྟེ་སྦེ་ཏེ་མཐར་ཐུག་ཉིད་ལུ་ད་ཨ་ནི་ཀེ་བ་ཚོང་འབྲེལ་ལྟེ་བའི་གི་ཞབས་ཏོག་འདི་ཏེ་གཞུང་གིས་རེ་བ་བསྐྱེད་དོ་བཟུམ་སྦེ་མི་སེར་ལུ་ཐད་རི་བ་རི་ཕན་ཐོགས་ཚུགསཔ་སྦེ་ཏེ་བཟོ་ནི་ལུ་རྩ་འགེངས་གེ་ཟེར་ཞུ་ནི་ཨིན་ལགས། ལགས་སོ། ད་རེས་དུས་ཚོད་བཏོན་ཏེ་རྐང་བཙུགས་སྦེ་ནཱ་བྱོན་མ་བཏུབ་བཏུབ་སྦེ་གསན་གནང་ཡི་ཟེར་བཀའ་དྲིན་ཆེ་ལགས། ད་རེས་ཀྱི་ལས་རིམ་ནང་ལུ་ཁག་གཉིས་སྦེ་ཕུལ་དགོཔ་ཐོན་སོང་། ཁག་གཅིག་འདི་ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་སྤྱིར་བཏང་འབྲུག་བཟའ་སྤྱོད་ལས་འཛིན་གྱི་འགན་ཁུར་དང་དེ་གི་གྲུབ་འབྲས་སྟབས་མ་བདེཝ་ཚུ་གུ་གཞི་བཟུང་སྟེ་གིས་སྦེ་གྲོས་བསྡུར་འབད་ཡི་ལགས། ད་ལྟོ་བཟུམ་ཅིག་འབད་བ་ཅིན་ཐད་ཀར་ད་རེས་སྒང་སྟེང་ལུ་གཞི་བཙུགས་འབད་མི་གི་ཀེ་བ་ཚོང་འབྲེལ་འཐབ་ས་གི་ལྟེ་བ་འདི་གུ་གཞི་བཟུང་སྟེ་གིས་སྦེ་འབད་ཡི་ཟེར། ནཱ་གི་ད་ལྟོ་གི་འགོ་བདག་གི་ལས་རིམ་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་སྟེ་ལགས། ད་རེས་དེ་བཟུམ་མའི་གི་འཆར་གཞི་ཅིག་བརྩམས་ལས་རིམ་ཅིག་དེ་སྦེ་སྒྲིག་སྟེ་གིས་སྦེ་འགོ་བཙུགས་མི་ལས་བརྟེན་ཏེ་གིས་སྦེ་འབྲུག་བཟའ་སྤྱོད་ལས་འཛིན་དེ་གི་ནང་དོན་ནི་ལས་སོ་ནམ་དང་སྒོ་ནོར་ལྷན་ཁག་ཨིན་པས་ལགས། དེ་ཚུ་ག་ར་མཉམ་འབྲེལ་གྱི་སྒོ་ལས་ང་བཅས་མི་སེར་སོ་ནམ་པ་ཚུ་ལུ་ཞབས་ཏོག་མ་བཏུབ་བཏུབ་སྦེ་ཕུལ་མི་ལས་བརྟེན་ཀེ་བ་གི་ཐོན་ཤུགས་ཡར་སེང་འགྱོ། ང་བཅས་ར་གི་བཟའ་འཐུང་གི་ཉེན་སྲུང་ལུ་དེ་གིས་ཁེ་ཕན་འབྱུང་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། རྩི་རང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་ལྔ་པ་འདི་རང་ཟླ་བདུན་པའི་ཚེས་3གཟའ་ཕུརཔ་གཟའ་སྐར་འཕྲོད་སྦྱོར་དང་བསྟུན་ཚོགས་གནང་ནི་སྦེ་གཏན་འཁེལ་སོང་ཡི་ཟེར་ཨིན་མས། ཚོགས་ཐེངས་འདི་ནང་རྩིས་ལོ་2024དང་2025གི་འཆར་དངུལ་ལག་ལེན་འཐབ་ནིའི་ཆ་འཇོག་གནང་ནི་དང་གཞན་ཡང་རྒེད་འོག་ཁག་ལས་ལྷོད་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ད་གྲོས་གཞི་ཚུ་ཕུལ་བའི་སྐབས་རྫོང་ཁག་བདག་སྐྱོང་དང་འབྲེལ་བའི་གནད་དོན་མེན་པར་སྤྱིར་བཏང་གཞུང་དང་མི་སེར་ལུ་ཕན་པའི་ཁག་ཆེ་བའི་གྲོས་གཞི་ཚུ་ཕུལ་གནང་ཟེར་ཨིན་མས། རང་སོའི་གྲོས་གཞི་ཚུ་སྤྱི་ཟླ་8པའི་སྤྱི་ཚེས་2དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུའི་ཡིག་ཚང་ནང་ཆད་ལུས་མེད་པར་ལྷོད་དགོཔ་ད་ག་དེམ་ཅིག་སྦེ་དུས་ཚོད་ཁར་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིནམ་ད་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་ཁག་གི་འགོ་དཔོན་རྒེད་འོག་བདག་སྐྱོང་དེ་ལས་རྫོང་ཁག་གི་སྡེ་ཚན་ཁག་གི་འགོ་དཔོན་ཚུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་འབྲེལ་ཡོད་ས་ཡི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་གི་སྡོད་མི་ཚུ་ལུ་གསལ་བསྒྲགས་འབད་མི་ནང་འཆར་ལོ་2024དང་2025ལོའི་ཁྲོམ་སྡེ་ཞབས་ཏོག་དང་གོང་འཕེལ་གྱི་དོན་ལུ་སྤྱི་ཟླ་བདུན་པའི་སྤྱི་ཚེས་28དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1ཚུན་དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་དོན་ལུ་ཐོ་བཀོད་ཡང་དེ་ཚེ་དྲོ་པ་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཀླད་ཀོར་230631ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀར། Kuzuzangpo, welcome to BBS News. I'm Sonam Pem. In the headlines. National Hydrogen Roadmap envisions Bhutan will generate 710 tons of hydrogen annually by 2030. New auction center in Wangdue to ease marketing challenge for district's potato growers. And Bhutan lose 5-1 to Bangladesh in match one of FIFA International Women's Friendly. And now the details. The country's hydrogen roadmap, which envisions a low carbon emission nation, was launched today in the capital. According to the Department of Energy, the country will be harnessing hydrogen, a clean fuel that has no emissions. According to the roadmap, by 2030, the country intends to generate 710 tons of hydrogen annually, transforming transportation, power generation, and industrial processes. To gain more insights on the matter, our reporter Kinzang Lhadon caught up with the project manager of the National Hydrogen Roadmap. When talking about energy, we are aware about the renewable energy sources such as solar, wind, and water. And hydrogen is something new for people. So, can you explain in simple terms what is hydrogen energy? Green hydrogen technology may be new for many la, as we already know what is renewable energy sources like solar and wind la. But to define green hydrogen, green hydrogen is a gas which we acquire from the electrolyzer technology by utilizing the renewable energy and water la. Now, during the COP28 session in Dubai last year, in December, Bhutan launched Green Hydrogen Roadmap, and today, Bhutan is now, we are launching the National Hydrogen Roadmap. So how is this National Hydrogen Roadmap different from the previous one? So while our department, in collaboration with US Energy Association, we already did launch the preliminary, the soft launch of the roadmap was already had taken place in the COP28 session in Dubai last year in December. But there was some research and some changes with the roadmap that we had to incorporate, and thankfully with the financially and technical support from US Energy Association and the consultants from Tetra Tech and Roland Berger, we were able to come up with the finalized hydrogen roadmap today la. With the Department of Energy now planning to work on hydrogen production in the country, how is this going to benefit the country? So regarding the benefits of hydrogen, so globally, if we see the benefits of hydrogen, it is mainly to decarbonize the hard to abate sectors like transportation, industry, and even residential and the commercial buildings. But for a country like Bhutan, where our main economy is from hydropower, where we export renewable electricity to India during the summer season, we land up importing dirty fuels, fossil fuels from India, and we do not have a petroleum reserve in country. So while we export clean electricity to India, we land up importing the fuels which are not good to the environment la. So that's why, so we, like, with green hydrogen, so we can even, this can aid in balancing our trade la, actually. And the second thing is that every project or the activity that we carry out, it is, our development commitment is rooted with the unique philosophy of gross national happiness. And it states that while we have the socio-economic development, we also need to be aware of the environment sustainability. But as we are aware, with the advancement in our, with the development and the advancement in the technology, the number of vehicles and even the number of industries in the country has been rising over the years la. So to tackle these situations, green hydrogen is an avenue where we can combat with the hard to abate sector where the GHG emissions reduction can be possibly done la. Drukair is adding five new aircraft to its fleet. The airline signed an MOU with the European multinational aerospace company Airbus for the acquisition on Monday. As part of the agreement, three A320neo and two A321XLR planes will be delivered. The airline stated that deliveries would start in 2030. The aircraft are known for their extended range, reduced noise, and fuel efficiency. Drukair stated that the decision is inspired by His Majesty's vision for a mindfulness city and aligns with the country's development goals. Potato growers of Wangdue Phodrang will no longer have to take their harvests to Phuentsholing for auction hereafter. The Food Corporation of Bhutan will conduct potato auctions within the district through an online system beginning this year. The initiative will address the numerous inconveniences faced by the farmers, including transporting the harvest to Phuentsholing. The center has also machines for potato grading, washing, drying, sorting, and packaging. The center was opened at Jangchey Khumbo Chiwog in Gangtey Gewog yesterday. Agriculture Minister Yonten Phuntsho inaugurated the center. UNDP resident representative, parliamentarian, and district administration officials were also present. The center is equipped with two sets of machines for potato grading, washing, drying, sorting, and packaging. Machines can do the grading of four different sizes of potatoes. ད་མི་སེར་གྱི་འགན་ཁུར་འདི་ཁོང་ར་གི་ཀེ་བ་འདི་ཏེ་ནཱ་ས་ཁོངས་ནང་ལུ་བཀལ་ནི་ཙམ་ཅིག་ཨིན་ལགས། ཏེ་ནཱ་ལས་ཏེ་ང་བཅས་ཕྱི་སེལ་རྐྱབ་ནི་དང་། Now farmers should bring their potatoes to this center only. The Food Corporation of Bhutan will do potato sorting and packaging and also auction through online system. The potato transportation to Phuentsholing will also be done by FCB. Therefore, farmers will no longer have to go to Phuentsholing by incurring transportation charges in addition to waiting for weeks. It has immense benefits for farmers. Likewise, farmers will be able to get their money after 3 days of auction. ག་ཐོབ་མི་གི་གོང་ཚད་ཚུ་ཡང་ཏེ་ཉིན་གྲངས་གསུམ་དེ་ཅིག་གི་ནང་འཁོད་ནང་ལུ་ར་ཏེ་ཏི་རུ་འདི་ཚུ་ཡང་ནཱ་ས་ཁོངས་ནང་ར་སྦེ་ཏེ་མི་སེར་ཚུ་ལུ་སྤྲོད་ཚུགས་པའི་གི་རེ་བ་ཨིན་ཟེར་ཞུ་ནི་ལགས། The center also has one store facility which can accommodate more than 500 metric tons of potatoes. Of the 15 gewogs in Wangdue Phodrang, farmers of around 10 gewogs grow potatoes. An official said the district produces on an average more than 17,800 metric tons of potatoes every year. Earlier, when we had to go to Phuentsholing, we had to spend huge expenditure. But now, we can visit the center and return to our homes on the same day. We can earn from our doorsteps now. So we will have to continue potato cultivation. Earlier, we had to stay almost a month in Phuentsholing paying rent. We spent at least 30,000 ngultrum in expenses. I took two truckloads of potatoes to Phuentsholing last year. We struggled due to the rotting of potatoes. I could not earn a good income as I had to spend on house rent and other expenses. But from this year, I'm expecting to earn more money as we have FCB nearby and we'll no longer have to spend and pay the transportation charges. According to the Agriculture and Livestock Ministry, the country is earning more than 750 million ngultrum annually from exporting potatoes. The center was built at a cost of over 75 million ngultrum with financial support from the Global Environment Facility's Least Development Countries Fund through UNDP, Food and Agriculture Organization, and the Royal Government of Bhutan. The government is also planning to open similar facilities in Bumthang and Khaling in Trashigang from next year. For Changa Dorji in Wangdue Phodrang, this is Kinzang Lhaden, BBS News. As Bangladesh begins partial lifting of curfew imposed last week, the government does not plan to send a repatriation flight for now, as the situation in the neighboring country is expected to improve in the next few days. According to the Bhutanese embassy in Dhaka, public offices have reopened and telecommunication network has resumed, although it is slow and erratic for now. The Ministry of Foreign Affairs and External Trade stated that nine more Bhutanese students returned yesterday, bringing the total students repatriated to 99 out of the 257 students in Bangladesh. The embassy is currently accommodating three students. According to international media, students in Bangladesh started protesting early this month against the quota which reserves government jobs. However, the protest has eased since Sunday, with the Supreme Court scaling down the job quota from over 50% to 7%. The annual Bolbam festival has been in full swing at the Shivalaya Mandir in Gelephu since Monday. Bolbam is a month-long Hindu ritual devoted to the Hindu god Shiva, where many residents fast every Monday to express their devotion. During this time, devotees also abstain from consuming meat, onions, and garlic. Joining the devotees this year in the opening are former Prime Minister Doctor Lotay Tshering and Sarpang Lam Nete. The former Prime Minister and the Lam Nete, along with the devotees, walked barefoot to Maukhola to collect water in small pots from the river to offer it to Lord Shiva. Devotees said the ritual has become extra special due to the presence of the former Prime Minister and the Sarpang Lam Nete. यो साउन महिनामा चाहिँ This month is favorable for offering water to the Almighty God. Offering water to the God would not only bless individuals, but it will also bring peace and happiness to the people and the nation. पब्लिकलाई, जनतालाई राम्रो हुन्छ। प्रत्येक सोमबार साउन महिनाको चाहिँ शिवजीको प्यारो महिना भएकोले गर्दाखेरि सबैले शिवजीलाई पानी चढाउन This month is the most auspicious month for making the offering to Shivaji, and everyone offers him water. This offering is primarily intended to bring peace and happiness while we are alive. It is also for the well-being of His Majesty the King and the people in general. This is also for the peace of all sentient beings in the afterlife. परमगति प्राप्त होस् भन्नुको निम्ति पानी चढाउनु हो शिवजीलाई। 5 हप्ता रहेछ। यसमा The festival lasts for 5 weeks, and offering water will bring happiness to all sentient beings, our nation, and the family members. So we seek blessings from Lord Shiva. यसरी अब शक्ति मागेको। In the absence of a temple, people from the Hindu faith travelled to India to attend the festival. Inaugurated in 2018, the temple is a gift from His Majesty the King to the Hindu community in Sarpa. Similarly, hundreds of devotees in Samtse are also celebrating the ritual at the Shivalaya Mandir in Samtse town. Foreign Affairs and External Trade Minister DN Dhungel, Samtse Lamnete and district sector heads joined the devotees. They fetched water from the Damdum River and offered it at the mandir. For Karma Wangdi in Sarpa, this is Tashi Dekar for BBS News. Step into the gallery and be amazed by Bhutan's stunning mountains and peaceful nomadic life. Karma Thinley Dorji's solo exhibition, Patience, showcases both the beauty of the Himalayas and changes in living conditions and climate over the past 15 years in the mountains. Dorji's photos blend breathtaking landscapes with portraits of local people, highlighting how their timeless society is affected by the rapidly changing world. As you enter the gallery, you see big, clear pictures on the walls. Each picture shows a place where nature is very important and people live peacefully with the land. The first section of the exhibition is dedicated to the awe-inspiring mountains of Bhutan. Towering peaks, some shrouded in mist and others kissed by the first light of dawn, stretch across vast canvases. One piece in particular stands out, a panoramic collage view of the mountains ranging from western to central Bhutan. The collage includes the majestic Chomolhari to Masagang to Gangkar Phensum. And the brains behind the spectacular pictures is 47-year-old Karma Thinley Dorji. Karma is a mountain enthusiast and a photographer. He began exploring trekking and mountaineering while studying at Yangchebo Higher Secondary School. The Snowman Trek 2 that actually I did starts from Paro and then ends in Bumthang la. That's almost around 29 days. And I was very lucky to have very good weather, and I had a very good team. I need to take 20 or 30 shots to get one perfect click. Every time when the weather is bad, I have to wait for it to get clear. Every time I cross a pass, I have to pray to my deity, thanking them. And then I thought, everything is about patience for my whole 15 years. And I felt, yes, maybe patience is the right title for this. He recalls starting out without proper hiking shoes or equipment to Paro via Phajoding in 1.5 days. But these early adventures sparked his deep passion for hiking and long treks. Soon after, he founded Trekkers 360 Degrees, a trekking community with 23 members. The community also has a few doctors as well who help provide basic health checkups to highlanders. The community also donates books to schools in the highlands. Karma has been trekking with his camera for the last 15 years. His exhibition features images from his personal trekking journeys, including the Snowman Trek, known as the world's hardest trek. Encouraged by those around him, he decided to start a solo exhibition. My biggest support, my wife, Chimi Zangmo, she always felt that I should exhibit my pictures, and I didn't see anywhere a better place than VAST. But I really want to convey a message, especially to youth. They should, because of the social media and a lot of influence from the glamour world, we forget that we have such a beautiful country up in the mountains. And since I have covered almost all the mountains of Bhutan from west to east, and I am exhibiting them through photographs and through installation artwork. Besides, Karma could be the first-hand source for describing how living standards, glacier conditions, and climate change impacts have evolved over the past 15 years. Now, because of the development and thanks to the government, the road is quite near and we take only 4 hours to reach Laya. But in that development, we also lose some things like the innocence. Then when I go in the house, a lot of developments like televisions, some things that I don't even see in Thimphu, they have it up there. 15 to 16 years, all I could see was a lot of blankets and rice sacks. There is a weather phenomenal change up there. I could see the lakes have become smaller. There's a lot of glacial melts, see less snow on the mountains. The exhibition also highlights the people in the north and their nomadic way of living. One picture that grabs attention shows women in the north adorned with colorful jewelry and straw hats. I think the exhibition is really a reflection of the photographer himself. You can see that it sort of speaks of where he has been. You can see it as evidence from his photographs. And I think it also really shows as a reflection of his journey, his focus, where his intentions were. And I think it sort of gives you a very unique perspective. The exhibition, which started on Friday, will end on 18th August, and entry is free for visitors. The best way to escape the summer heat is to visit the exhibition and feel the chill and the beauty of Bhutan's magnificent mountains. For Sonam Pelki, this is Kipchu for BBS News. In some sports news, in the BOB Bhutan Premier League, Transport United humbled hosts Tsirang FC 4-1 this evening. The visitors were 1-0 up at halftime. They added three more goals in the second half. The hosts scored a consolation towards the end of the match. On Friday, champions Paro FC will face Daga United at Dagapela artificial turf. And a stellar performance in the second half by the Bangladeshi side handed Bhutan a 5-1 defeat at the Changlimithang Stadium in the FIFA International Women's Friendly Match 1. Bhutan's only goal in the match came in the first half, but Bangladesh pegged back soon after the halftime break. Bhutan could not recover as Bangladesh scored a flurry of goals in the second half. The second match will be played on Saturday at Changlimithang. Seven Bhutanese runners have been selected to compete in the second edition of the Snowman Race, one of the world's toughest ultra marathons. This year's race will see 18 national and international runners attempting the 203-kilometer course. The seven runners were chosen through a two-phase selection process. Pema Choki, Karma Yangden and Leki are the three runners from the highland communities, while Tsering Lhamo, Samten Dema, Tashi Norbu and Sangay Wangchuk qualified through the Trans-Bhutan Trail selection race held earlier this month. They will face off against 11 international runners, including elite ultramarathoners like Luke Nelson from the United States, Tom Evans from the United Kingdom, and Rosanna Buchauer from Germany. The race will take place at an average elevation of 4,500 meters above sea level, with the highest point at about 5,400 meters, where runners will have to conquer the Guphu La. The 5-day Snowman Race will start on the 24th of October. Karma Samten Wangda, BBS News. In Nepal, at least 18 people were killed after a plane crashed and caught fire while it was taking off from the capital, Kathmandu. The pilot is the lone survivor in the crash. A press statement issued by Nepal's Civil Aviation Authority said the Saurya Airlines plane had taken off at 11:11 a.m. from the Tribhuvan International Airport in Kathmandu and was heading to Pokhara, a popular tourist destination. Nepal police reportedly told Kathmandu Post that all the passengers were airline staff traveling to Pokhara for aircraft maintenance. According to the authority, the plane had already taken off and turned right before it crashed in the eastern section of the airport. A reminder of the headlines. National Hydrogen Roadmap envisions Bhutan will generate 710 tons of hydrogen annually by 2030. New auction center in Wangdue to ease marketing challenge for district's potato growers. And Bhutan lose 5-1 to Bangladesh in match one of FIFA International Women's Friendly. In the weather forecast from the National Center for Hydrology and Meteorology, mostly cloudy weather with light rainfall is in the forecast over the country for the next three days. And that's all from the newsroom. For more news and updates, visit our website bbs.bt or follow us on social media. Thank you for joining us. Goodbye. The Cabinet Secretariat re-announces vacancy for the post of one economist and two business and financial analysts. For more information, please log on to www.pmo.gov.bt or contact Miss Tshering Wangmo at 17699821 during office hours. The Thimphu Thromde cordially invites all landowners and residents of Thimphu City for the second annual public consultation on the Thromde services and development for 2024 to 2025. The public consultation will be held on 28th of July 2024 in Yangchenphug Higher Secondary School Hall from 9:30 a.m. to 1 p.m. Registration will be open from 9 a.m. to 9:30 p.m. on the same day. For further information, please visit the Thimphu Thromde website or call 02336310 during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m., and it will be open on the same day at 11 a.m. For further clarification, please contact Head Regional Bureau, Kanglung at 04535138 or 17682164 or the Procurement Section in Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. སྐྱེ་ས་ནང་སྦེ་སྦོམ་ས་ནང་འབད་ནི་དེ་གིས་ལགས། འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། དེ་རུང་ད་མ་ལས་ལེ་ཤ་གོ་ཤ་ནི་དེ་རུང་བག་བག་ས་དེ་སྦེ། ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་རྒན་སྦེ་སྦེ་བཟའ་སྦེ་སྡོད་དགོ་པས་ལགས། པ་བཞོ་ནི་འདི་ཡུདཔ་ཅིག་15་16་ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། དེ་སྦེ་ར་སྤྱང་འཁྱམ་སྡོད་ནི་དེ་ལས་འདི་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Sinthu Lhakhang road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There is no road here after. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peo Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peo Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབདཝ་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་སྒ་ཡི་ཐང་སླབ་ས་ནང་སྡོདཔ་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། གཡུས་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་པས་ལགས། དེ་ཡེ་ནས་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས། སྒ་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་སྒང་ལས་ང་བཅས་ཨ་ལུ་སྒང་ལས་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་ཀོ་ཟ་ཡམ་ཏོ་ད་ལྟོ་ད་ཀེའུ་ཨ་ཀོ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་སབ་ཚུགས་ཚུགས་ཐུག་ཀེའུ་ཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚོགས་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gedapu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་བཅད་ང་16་བཅད་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡ་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཡོད་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་ད་རེས་ནངས་པ་འབད་བ་ཅིན་ད་ཨ་ཙི་ཏེ་ནོར་རིགས་འདི་ཚུ་ལེགས་ཤོམ་མེད། ཏེ་ཉམས་སོང་ཚར་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཉམས་སོང་ཟེར་འབད་རུང་ཡུདཔ་ཅིག་བརྒྱ་ཆ་ལས་འབད་བ་ཅིན་ཏེ་80་དང་90་དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ང་བཅས་ད་ལུས་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རེས་ཨ་དེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ། ཚོགས་པ་ལུ་སྙན་ཞུ་བཀོད་དེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་འབད་དེ་འཆར་གཞི་ནང་འདི་ཚུད་པའི་ལོ་རྒྱུས་བཅད་དགོ་ཤིག་ལགས། ཤུལ་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས། ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་རྒྱ་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་ངོ་མེད་པར་ཨ་ནི་དེམ་སྦེ་ཡམ་ཆ་སྦེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་ཕུ་རུ་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚོང་པ་ཅིན་བྱ་འབད་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་ད་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་མཇུག་ད་ཞིང་ཇོ་གཞན་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ལེགས་པས་ལགས། གནམ་དགུན་གྱི་འདི་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. ཡུདཔ་ཅིག་ག་ད་གསུམ་དེ་ཅིག་ཡ་ཤ་ཐབ་ཐབ་པ་ཅིན་ཡུདཔ་ཅིག་ལས་ལག་ཆུ་སྐྱེ་ཡི་ལགས། ཨ་ནི་ཆུ་སྐྱེ་མ་པ་ལགས་ཡ་ཧོ་ཅོ་བ་ལགས། It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅིག་མེན་མས། འཕྲུལ་ཆས་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུག་ཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལུག་ཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་དགོ་མི་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ནི་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་སྨོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐབས་མིན་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིན་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་པ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨ་ནི་འདི་དུག་ཅི་རེ་ཤི་ཅི་ཡི་ལགས། དུག་ཅི་ལམ་ཟབ་ཏེ་གི་དེ་ར་འབད་རུང་ད་ཨ་ལུ་ཆོ་གུ་སེམས་པ་རེ་ཡི་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་གནས་ཀྱི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨ་ནི་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དང་པ་ཅིག་འདི་དང་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་དགོ་དེ་འབད་ཟེར་ཅི་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་དེ་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་ནམ་རྒྱུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. དེ་ལས་ནཱ་ཕར་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅག་སྡོད་མ་བཏུབ། ཏེ་ཁྱིམ་གཅིག་དེ་ལས་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ལས་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོ་རུང་ང་གཡུས་ཆུ་ཕར་ད་ཚུ་ལ་ཕར་སོང་སྟེ་འབད་རུང་ཁྲོམ་ཁ་ལ་ཕར་ཅིག་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེས་ས་ནཱ་སྦེ་སྦོམ་ས་ནཱ་འབད་ནི་འདི་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགོ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགོ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་ གནམ་གཤིས་གནས་སྟངས་ད་ལྟོ་ར་ནཱ་ར་ལོག་ཁ་པ་ལགས། གཞུང་གི་ཁེབས་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ཚུགས་པའི་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁར་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད། ཀ་ལ་སི་ཏོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅ་ག་བཙུགས་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་ཤི་ཕ་ཤི་ཏེ་ཅོག་དང་རྐྱབ་སྦེ་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་སི་ཅ་ག་ད་སྦེ་ལཱ་མ་ཐོབ། ད་ཅིག་འདི་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ཡོད་ལགས་ཁྲིམས་བུ། ད་བུ་ཚུ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཡོད་ལགས། ཁོ་གནས་ས་ཡོད་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་གཡུས་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་འདི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་རིགས་བཟའ་ནི་ག་ཅི་གོ་ཏེ་འཛོམས་འདི་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་རྐྱབ་མ་བཏུབ་སྟེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུས་ཀྱི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་དོན་ལུ་ཨ་ནི་ཚོདམ་བཟོ་ནི་ཡོད་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དང་པ་ཅིག་ལུ་ཁྱིམ་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལ་རང་དེ་གུ་ལཱ་འབད་དེ་ནང་ལས་ལྟོ་དུ་ཟ་ཡོང་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཕྱེ་རེ་འཐག་ཨ་ནི་བཟུམ་འདི་སྦེ་ལགས་རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ནི་ཨ་ལུ་བཀྲ་མ་ཤིསཔ་སྦེ་ནི་ཐབ་ཐོབ་པ་འདི་ནི་མེད་ལགས། གཡུས་ཁར་འོང་གཡུས་ཁ་གི་ལཱ་ར་འབད། གླང་ཨ་ནི་ད་རེས་ཨ་ནི་ནཱ་ཕར་སྒེར་ཟ་བཙུགས་པ་ང་ལ་གླང་རྨོ་དགོ་ལགས། གླང་ཨ་ལུ་ཚུ་རྨོ་བཅུག། ཏིང་ད་ལོག་དེ་ལས་ཨ་ནི་བྱ་ར་ལ་མི་འདི་བཏབ་ད་ཨ་ནི་ཏོག་སུ་གི་ཨ་ནི་ཧེ་དགོ་པ་ལགས། བོང་དོ་ཧེག་སྟེ་ཨ་ནི་ཚབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུད་མས་པ་ལགས། ཨ་ཙི་གཡོག་ཅིག་ཚུད་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་ཤེས་ལགས། ད་འདི་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོ་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་འདི་ གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མོ་སྒོང་དུམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་གྲོ་ལོ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མིན་ཅི་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་ཐོག་བཙུགས་ཨ་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་བདའ་སྟེ་གུ་རེ་སྡོད་དགོ་པས། ཁྱིམ་སྒོ་བསྡམས་སྡོད་པར་བཀོ་བཞག་པས། བཙོང་ས་གི་ག་ར་ལམ་ཅིག་མེདཔ་ཨིན་ལགས། བུམ་པ་ཐོན་ཏེ་ང་བཅས་ར་སོ་ནམ་གྱི་ལཱ་འབད་ར་ང་ལཱ་འབད་སོང་ཅིག་ནཱ་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The Cabinet Secretariat re-announces vacancy for the post of one economist and two business and financial analysts. For more information, please log on to www.pmo.gov.bt or contact Miss Tshering Wangmo at 17699821 during office hours. The Thimphu Thromde quarterly invites all landowners and residents of Thimphu City for the second annual public consultation on the Thromde services and development for 2024 to 2025. The public consultation will be held on 28th of July 2024 in Yangchenphug Higher Secondary School Hall from 9:30 a.m. to 1 p.m. Registration will be open from 9 a.m. to 9:30 p.m. on the same day. For further information, please visit the Thimphu Thromde website or call 02336310 during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be open on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Kuzuzangpo, welcome to BBS News. I'm Sonam Pem. In the headlines. National Hydrogen Roadmap envisions Bhutan will generate 710 tons of hydrogen annually by 2030. New auction center in Wangdue to ease marketing challenge for district's potato growers. And Bhutan lose 5-1 to Bangladesh in match one of FIFA International Women's Friendly. And now the details. The country's hydrogen roadmap, which envisions a low-carbon emission nation, was launched today in the capital. According to the Department of Energy, the country will be harnessing hydrogen, a clean fuel that has no emissions. According to the roadmap, by 2030, the country intends to generate 710 tons of hydrogen annually, transforming transportation, power generation, and industrial processes. To gain more insights on the matter, our reporter Kinzang Lhadon caught up with the project manager of the National Hydrogen Roadmap. When talking about energy, we are aware about the renewable energy sources such as solar, wind, and water. And hydrogen is something new for people, so can you explain in simple terms what is hydrogen energy? Green hydrogen technology may be new for many la, as we already know what is renewable energy sources like solar and wind la. But to define green hydrogen, green hydrogen is a gas which we acquire from the electrolyzer technology by utilizing the renewable energy and water la. Now, during the COP28 session in Dubai last year, in December, Bhutan launched Green Hydrogen Roadmap, and today, Bhutan is now, we are launching the National Hydrogen Roadmap. So how is this National Hydrogen Roadmap different from the previous one? So while our department, in collaboration with US Energy Association, we already did launch the preliminary, the soft launch of the roadmap was already had taken place in the COP28 session in Dubai last year in December. But there was some research and some changes with the roadmap that we had to incorporate, and thankfully with the financially and technical support from US Energy Association and the consultants from Tetra Tech and Roland Berger, we were able to come up with the finalized hydrogen roadmap today la. With the Department of Energy now planning to work on hydrogen production in the country, how is this going to benefit the country? So regarding the benefits of hydrogen, so globally, if we see the benefits of hydrogen, it is mainly to decarbonize the hard to abate sectors like transportation, industry, and even residential and the commercial buildings. But for a country like Bhutan, where our main economy is from hydropower, where we export renewable electricity to India during the summer season, we land up importing dirty fuels, fossil fuels from India, and we do not have a petroleum reserve in country. So while we export clean electricity to India, we land up importing the fuels which are not good to the environment la. So that's why, so we, like, with green hydrogen, so we can even, this can aid in balancing our trade la, actually. And the second thing is that every project or the activity that we carry out, it is, our development commitment is rooted with the unique philosophy of gross national happiness. And it states that while we have the socio-economic development, we also need to be aware of the environment sustainability. But as we are aware, with the advancement in our, with the development and the advancement in the technology, the number of vehicles and even the number of industries in the country has been rising over the years. So to tackle these situations, green hydrogen is an avenue where we can compete with the hard to abate sector, where the GHG emissions reduction can be possibly done. Drukair is adding five new aircraft to its fleet. The airline signed an MOU with the European multinational aerospace company Airbus for the acquisition on Monday. As a part of the agreement, three A320neo and two A321XLR planes will be delivered. The airline stated that deliveries would start in 2030. The aircraft are known for their extended range, reduced noise, and fuel efficiency. Drukair stated that the decision is inspired by His Majesty's vision for a mindfulness city and aligns with the country's development goals. Potato growers of Wangdue Phodrang will no longer have to take their harvests to Phuentsholing for auction hereafter. The Food Corporation of Bhutan will conduct potato auctions within the district through an online system beginning this year. The initiative will address the numerous inconveniences faced by the farmers, including transporting the harvest to Phuentsholing. The center has also machines for potato grading, washing, drying, sorting, and packaging. The center was opened at Jangchey Khumbu Chiwog in Gangtey Gewog yesterday. Agriculture Minister Yonten Phuntsho inaugurated the center. UNDP resident representative, parliamentarian, and district administration officials were also present. The center is equipped with two sets of machines for potato grading, washing, drying, sorting, and packaging. Machines can do the grading of four different sizes of potatoes. ད་མི་སེར་གྱི་འགན་ཁུར་འདི་ཁོང་ར་གི་ཀེ་བ་འདི་ཏེ་ནཱ་ས་ཁོངས་ནང་ལུ་བཀལ་ནི་རྐྱངམ་ཅིག་ཨིན་ལགས། ཏེ་ནཱ་ལས་ ཏེ་ང་བཅས་ཕྱི་སེལ་རྐྱབ་ནི་དང་། Now farmers should bring their potatoes to this center only. The Food Corporation of Bhutan will do potato sorting and packaging and also auction through online system. The potato transportation to Phuentsholing will also be done by FCB. Therefore, farmers will no longer have to go to Phuentsholing by incurring transportation charges in addition to waiting for weeks. It has immense benefits for farmers. Likewise, farmers will be able to get their money after 3 days of auction. ག་ཐོབ་མི་གི་གོང་ཚད་ཚུ་ཡང་ཏེ་ཉིན་གྲངས་གསུམ་དེ་ཅིག་གི་ནང་འཁོད་ནང་ལུ་ར་ཏེ་ཏི་རུ་འདི་ཚུ་ཡང་ནཱ་ས་གོ་ནང་ར་སྦེ་ཏེ་མི་སེར་ཚུ་ལུ་སྤྲོད་ཚུགས་པའི་གི་རེ་བ་ཨིན་ཟེར་ཞུ་ནི་ལགས། The center also has one store facility which can accommodate more than 500 metric tons of potatoes. Of the 15 gewogs in Wangdue Phodrang, farmers of around 10 gewogs grow potatoes. An official said the district produces on an average more than 17,800 metric tons of potatoes every year. Earlier, when we had to go to Phuentsholing, we had to spend huge expenditure. But now, we can visit the center and return to our homes on the same day. We can earn from our doorsteps now. So we will have to continue potato cultivation. སྔོན་མ་འབད་བ་ཅིན་ང་བཅས་མར་ལུ་ཁྱིམ་ཁང་གླ་སྤྲོད་དེ་ལས་ལཱ་ཆ་འབདཝ་ད། Earlier, we had to stay almost a month in Phuentsholing paying rent. We spent at least 30,000 ngultrum in expenses. སྦོམ་སྦེ་ར་འདུག་ལགས། ཟད་འགྲོ་དུས་ཅི་30000 ཨ་ནི་སྦེ་ཟད་འགྲོ་བྱུང་ཡི་ལགས། ན་ཧིང་འདི་ཊག་གཉིས་དེ་ཅིག་འབག་ཡི་ལགས་མར་ལུ། ཏེ་མར་I took two truckloads of potatoes to Phuentsholing last year. We struggled due to the rotting of potatoes. I could not earn a good income as I had to spend on house rent and other expenses. But from this year, I'm expecting to earn more money as we have FCB nearby and we'll no longer have to spend and pay the transportation charges. According to the Agriculture and Livestock Ministry, the country is earning more than 750 million ngultrum annually from exporting potatoes. The center was built at a cost of over 75 million ngultrum with financial support from the Global Environment Facility's Least Development Countries Fund through UNDP, Food and Agriculture Organization, and the Royal Government of Bhutan. The government is also planning to open similar facilities in Bumthang and Khaling in Trashigang from next year. For Changa Dorji in Wangdue Phodrang, this is Kinzang Lhaden, BBS News. As Bangladesh begins partial lifting of curfew imposed last week, the government does not plan to send a repatriation flight for now, as the situation in the neighboring country is expected to improve in the next few days. According to the Bhutanese embassy in Dhaka, public offices have reopened and telecommunication network has resumed, although it is slow and erratic for now. The Ministry of Foreign Affairs and External Trade stated that nine more Bhutanese students returned yesterday, bringing the total students repatriated to 99 out of the 257 students in Bangladesh. The embassy is currently accommodating three students. According to international media, students in Bangladesh started protesting early this month against the quota which reserves government jobs. However, the protest has eased since Sunday, with the Supreme Court scaling down the job quota from over 50% to 7%. The annual Bolbam festival has been in full swing at the Shivalaya Mandir in Gelephu since Monday. Bolbam is a month-long Hindu ritual devoted to the Hindu god Shiva, where many residents fast every Monday to express their devotion. During this time, devotees also abstain from consuming meat, onions and garlic. Joining the devotees this year in the opening are former Prime Minister Doctor Lotay Tshering and Sarpang Lam Nete. The former Prime Minister and the Lam Nete, along with the devotees, walked barefoot to Maukhola to collect water in small pots from the river to offer it to Lord Shiva. Devotees said the ritual has become extra special due to the presence of the former Prime Minister and the Sarpang Lam Nete. यो साउन महिनामा चाहिँ This month is favorable for offering water to the Almighty God. Offering water to the God would not only bless individuals, but it will also bring peace and happiness to the people and the nation. पब्लिकलाई, जनतालाई राम्रो हुन्छ। प्रत्येक सोमबार साउन महिनाको चाहिँ शिवजीको प्यारो महिना भएकोले गर्दाखेरि सबैले शिवजीलाई पानी चढाउन This month is the most auspicious month for making the offering to Shivaji, and everyone offers him water. This offering is primarily intended to bring peace and happiness while we are alive. It is also for the well-being of His Majesty the King and the people in general. This is also for the peace of all sentient beings in the afterlife. परम गति प्राप्त होस् भन्नुको निम्ति पानी चढाउनु हो शिवजीलाई। 5 हप्ता रहेछ। यसमा The festival lasts for 5 weeks, and offering water will bring happiness to all sentient beings, our nation, and the family members. So we seek blessings from Lord Shiva. यसरी अब शक्ति मागेको। In the absence of a temple, people from the Hindu faith travelled to India to attend the festival. Inaugurated in 2018, the temple is a gift from His Majesty the King to the Hindu community in Sarpa. Similarly, hundreds of devotees in Samtse are also celebrating the ritual at the Shivalaya Mandir in Samtse town. Foreign Affairs and External Trade Minister DN Dhungel, Samtse Lam Nete, and district sector heads joined the devotees. They fetched water from the Damdum River and offered it at the mandir. For Karma Wangdi in Sarpa, this is Tashi Dekar for BBS News. Step into the gallery and be amazed by Bhutan's stunning mountains and peaceful nomadic life. Karma Thinley Dorji's solo exhibition, Patience, showcases both the beauty of the Himalayas and changes in living conditions and climate over the past 15 years in the mountains. Dorji's photos blend breathtaking landscapes with portraits of local people, highlighting how their timeless society is affected by the rapidly changing world. As you enter the gallery, you see big, clear pictures on the walls. Each picture shows a place where nature is very important and people live peacefully with the land. The first section of the exhibition is dedicated to the awe-inspiring mountains of Bhutan. Towering peaks, some shrouded in mist and others kissed by the first light of dawn, stretch across vast canvases. One piece in particular stands out, a panoramic collage view of the mountains ranging from western to central Bhutan. The collage includes the majestic Chomolhari to Masagang to Gangkar Phensum. And the brains behind the spectacular pictures is 47-year-old Karma Thinley Dorji. Karma is a mountain enthusiast and a photographer. He began exploring trekking and mountaineering while studying at Yangchenphug Higher Secondary School. The Snowman Trek 2 that actually I did starts from Paro and then ends in Bumthang la. That's almost around 29 days. And I was very lucky to have very good weather, and I had a very good team. I need to take 20 or 30 shots to get one perfect click. Every time when the weather is bad, I have to wait for it to get clear. Every time I cross a pass, I have to pray to my deity, thanking them. And then I thought, everything is about patience for my whole 15 years. And I felt, yes, maybe patience is the right title for this. He recalls starting out without proper hiking shoes or equipment to Paro via Phajoding in 1.5 days. But these early adventures sparked his deep passion for hiking and long treks. Soon after, he founded Trekkers 360 Degrees, a trekking community with 23 members. The community also has a few doctors as well who help provide basic health checkups to highlanders. The community also donates books to schools in the highlands. Karma has been trekking with his camera for the last 15 years. His exhibition features images from his personal trekking journeys, including the Snowman Trek, known as the world's hardest trek. Encouraged by those around him, he decided to start a solo exhibition. My biggest support, my wife, Chimi Zangmo, she always felt that I should exhibit my pictures, and I didn't see anywhere better place than VAST. But I really want to convey a message, especially to youth. They should, because of the social media and a lot of influence from the glamour world, we forget that we have such a beautiful country up in the mountains. And since I have covered almost all the mountains of Bhutan from west to east, and I'm exhibiting them through photographs and through installation artwork. Besides, Karma could be the first-hand source for describing how living standards, glacier conditions, and climate change impacts have evolved over the past 15 years. Now, because of the development and thanks to the government, the road is quite near and we take only 4 hours to reach Laya. But in that development, we also lose some things like the innocence. Then when I go in the house, a lot of developments like televisions, some things that I don't even see in Thimphu, they have it up there. 15 to 16 years, all I could see was a lot of blankets and rice sacks. There is a weather phenomenal change up there. I could see the lakes have become smaller. There's a lot of glacial melts, see less snow on the mountains. The exhibition also highlights the people in the north and their nomadic way of living. One picture that grabs attention shows women in the north, adorned with colorful jewelry and straw hats. I think the exhibition is really a reflection of the photographer himself. You can see that it sort of speaks of where he has been. You can see it as evidence from his photographs. And I think it also really shows as a reflection of his journey, his focus, where his intentions were. And I think it sort of gives you a very unique perspective. The exhibition, which started on Friday, will end on 18th August, and entry is free for visitors. The best way to escape the summer heat is to visit the exhibition and feel the chill and the beauty of Bhutan's magnificent mountains. For Sonam Pelki, this is Kipchu for BBS News. In some sports news, in the BOB Bhutan Premier League, Transport United humbled hosts Tsirang FC 4-1 this evening. The visitors were 1-0 up at halftime. They added three more goals in the second half. The hosts scored a consolation towards the end of the match. On Friday, champions Paro FC will face Daga United at Dagapela artificial turf. And a stellar performance in the second half by the Bangladeshi side handed Bhutan a 5-1 defeat at the Changlimithang Stadium in the FIFA International Women's Friendly Match 1. Bhutan's only goal in the match came in the first half, but Bangladesh pegged back soon after the halftime break. Bhutan could not recover as Bangladesh scored a flurry of goals in the second half. The second match will be played on Saturday at Changlimithang. Seven Bhutanese runners have been selected to compete in the second edition of the Snowman Race, one of the world's toughest ultra marathons. This year's race will see 18 national and international runners attempting the 203-kilometer course. The seven runners were chosen through a two-phase selection process. Pema Choki, Karma Yangden and Leki are the three runners from the highland communities, while Tsering Lhamo, Samten Dema, Tashi Norbu and Sangay Wangchuk qualified through the Trans Bhutan Trail selection race held earlier this month. They will face off against 11 international runners, including elite ultramarathoners like Luke Nelson from the United States, Tom Evans from the United Kingdom, and Rosanna Buchauer from Germany. The race will take place at an average elevation of 4,500 meters above sea level, with the highest point at about 5,400 meters, where runners will have to conquer the Guphu La. The 5-day Snowman Race will start on the 24th of October. Karma Samten Wangda, BBS News. In Nepal, at least 18 people were killed after a plane crashed and caught fire while it was taking off from the capital, Kathmandu. The pilot is the lone survivor in the crash. A press statement issued by Nepal's Civil Aviation Authority said the Saurya Airlines plane had taken off at 11:11 a.m. from the Tribhuvan International Airport in Kathmandu and was heading to Pokhara, a popular tourist destination. Nepal police reportedly told Kathmandu Post that all the passengers were airline staff traveling to Pokhara for aircraft maintenance. According to the authority, the plane had already taken off and turned right before it crashed in the eastern section of the airport. A reminder of the headlines. National Hydrogen Roadmap envisions Bhutan will generate 710 tons of hydrogen annually by 2030. New auction center in Wangdue to ease marketing challenge for district's potato growers. And Bhutan lose 5-1 to Bangladesh in match 1 of FIFA International Women's Friendly. In the weather forecast from the National Center for Hydrology and Meteorology, mostly cloudy weather with light rainfall is in the forecast over the country for the next 3 days. And that's all from the newsroom. For more news and updates, visit our website bbs.bt or follow us on social media. Thank you for joining us. Goodbye. The Cabinet Secretariat re-announces vacancy for the post of one economist and two business and financial analysts. For more information, please log on to www.pmo.gov.bt or contact Miss Tshering Wangmo at 17699821 during office hours. The Thimphu Thromde quarterly invites all landowners and residents of Thimphu City for the second annual public consultation on the Thromde services and development for 2024 to 2025. The public consultation will be held on 28th of July 2024 in Yangchenphug Higher Secondary School Hall from 9:30 a.m. to 1 p.m. Registration will be open from 9 a.m. to 9:30 p.m. on the same day. For further information, please visit the Thimphu Thromde website or call 02336310 during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu, on 31st of July 2024 at 10 a.m. Interested bidders may participate in the auction along with the registration fee. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be open on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, The passion of a football game. The wisdom of seminars. Or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. སྐྱེ་ས་ནཱ་སྦེ་སྦོམ་ས་ནཱ་སྦེ་ནི་དེ་གིས་ལགས། འབྲུག་ནང་གུ་འདི་ག་ཅི་ར་བཏབ་རུང་ད་ཅི་ནཱ་མི་ལེགསཔ་བཟུམ་ཨིན་ལགས། དེ་རུང་ད་མ་ལས་ལེ་ཤ་ཀོ་ཤ་ནི་དེ་རུང་བག་བག་ཟ་དོ་པས། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་ཅིག་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། པ་བཞོ་ནི་འདི་ཡུདཔ་ཅིག་བཅོ་ལྔ་བཅུ་དྲུག་བཅོ་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། དེ་བར་ཅང་འཆམ་སྡོད་ནི་དེ་ལས་འདི་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཨིན་ཏེ་མ་པ་འདི་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gateway. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road here after. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peo Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peo Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་སྒ་ཡི་ཐང་སླབ་ཟེར་ན་འདུག་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བ་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། གཡུས་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་ལ་པི་ལགས། དེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོ་གི་མི་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས། སྒ་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་ཤི་པོ་ཡར་སྦོ་ངོ་། དེ་ལས་ཡར་ལས་མར་ད་ཁོང་ར་ཤི་པོ་ཡི་པོ་ཡི་པོ་ཡི་ནཱ་ལྷོད་པ་སྒང་ལས་ང་བཅས་ཨ་ལུ་སྒང་ལས་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་ཟེར་བ་ཅིན་ཀེའུ་ཀོ་ཟ་ཡམ་ད་ལྟོ་ད་ཀེའུ་ཨ་ཀོ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་སབ་ཚུགས་ཚུགས་ཐུག་ཀེའུ་ཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནུ་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚུ་འདི་ད་ནུ་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gedupu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་བཅད་ཡང་16་བཅད་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུབ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུབ་ཐོན་མ་པ་ལགས། ཨ་ནི་རྣམ་པ་གསུམ་ཡོད་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་ད་རིས་ནངས་པ་འབད་བ་ཅིན་ད་ཨ་ཙི་ཏེ་ནོར་རིགས་འདི་ཚུ་ལེགས་ཤོམ་མེད། ཏེ་ཉམས་སོང་ཚར་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཉམས་སོང་ཟེར་འབད་རུང་ཡུདཔ་ཅིག་བརྒྱ་ཆ་ལས་འབད་བ་ཅིན་ཏེ་80་དང་90་དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ང་བཅས་ད་ལུད་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རིས་ཨ་དེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་བཀོད་དེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་འབད་དེ་འཆར་གཞི་ནང་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཤུལ་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས་ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགས་བཟོ་མི་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་སྦྱར་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་འོང་མེད་པར་ཨ་ནི་དེམ་སྦེ་ཡམ་ཆ་འདི་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚུགས་ནི་གི་ཚུགས་དང་ཚུགས་པ་ཅིན་བྱ་འབད་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇུ་དང་ད་ཞིང་ཇོ་གཞན་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. ཡང་ཅིག་ག་འདྲ་གསུམ་དེ་ཅིག་ཡང་ས་ཐབ་པ་ཅིན་ཡུལ་ཅིག་ལས་ལག་ཆུ་སྐྱེ་ཡི་ལགས། ཨ་ནི་ཆུ་སྐྱེ་མ་གོ་ལགས། ཡང་ཧ་ཅང་བ་ལགས། It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་པ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་དེ་ལཱ་འབད་བཏུབ་ཅིག་མེན་མས། ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུགས་ཅིག་ལས་འབད་བ་ཅིན་མ་ཁ་མནོ་བཏུབ་ཟེར་ལགས། ཏེ་ལུགས་ཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མ་ཁ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་དགོ་མི་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ཏེ་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐངས་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གིས་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་བཙུགས་བྱིན་ད་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་པ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་དུག་ཅི་རེ་ཤི་ཅི་ཡི་ལགས། དུག་ཅི་ལགས་ས་ཏེ་གི་དེ་ར་འབད་རུང་ད་ཨ་ལུ་ཆུང་ཀུ་སེམས་པ་རེ་ཡི་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙུགས་ཀི་བ་རེ་བཙུགས་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དང་པ་ཅིག་འདི་ད་ང་བཅས་ཀྱི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་དགོ་དེ་འབད་ཟེར་ཅི་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་དེ་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. ནི་ནི་འཇམ་རོ་རོ་འབད་མ་ཚུགས་མ་ཟུག་ན་ཏེ་ཚ་ཏེ་ཕོག་ནི་ཕོག་སྟེ། ད་ལ་ད། Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. དེ་ནང་ཕོ་དེ་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་ཕམ་རྒས་སྦེ་སྦེ་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅག་སྡོད་མ་བཏུབ། ཏེ་ཁྱིམ་གཅིག་དེ་ལས་མོ་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ནི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་དགའ་དགའ་ན་སོ་རུང་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེས་ས་ནཱ་སྦེ་སྦོམ་ས་ནཱ་སྦེ་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགོ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགོ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་ གནམ་གཤིས་གནས་སྟངས་དང་བསྟུན་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབས་ཅིག་སྦེ་ང་ལུ་གཞུང་ལས་མི་འགྱོ་མ་ག་ལུ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ས་སྦེ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁར་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་ཏོ་ལམ་འདི་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅ་ག་བཙུགས་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་ཤི་ཕ་ཤི་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་སི་ཅ་ག་ད་སྦེ་ལཱ་མ་ཐོབ། ད་ཅིག་འདི་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ཡོད་ལགས་ཕྲན་བུ། ད་བུ་ཚུ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཡོད་ལགས། ཁོ་གནས་ས་ཡོད་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་གཡུས་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་ནི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། ད་ལས་རྩྭ་རིགས་བཟའ་ནི་ག་ཅི་གོ་ཏེ་འཛོམས་འདི་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་རྐྱབ་མ་བཏུབ་སྟེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུས་ཀྱི་ཨ་ནི་ཤཝ་འདི་ཚུ་བཟོ་གནསམོ་བྱ་ཚུ་དོན་ལུ་ཨ་ནི་ཚོདམ་བཟོ་ནི་ཡོད་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཁྱིམ་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་བུང་ཡོད་པ་ཅིན་རང་གི་ས་སེ་ཨ་ཙི་ཙི་ཡོད་པ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་དུ་བཟའ་ཡོང་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཁྱེད་རེ་ད་ཨ་ནི་བཟུམ་སྦེ་སྡོད་པས་ལགས། རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབས་ཐོབ་པ་འདི་ནི་མེད་ལགས། གཡུས་ཁ་འོང་ནི་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་རྒྱལ་ས་བཙུགས་པ་ང་ལུ་གླང་མོ་གོ་ལགས། གླང་ཨ་ལུ་ཚུ་མོ་བཅུག། ཏིང་ད་ལོག་དེ་ལས་ཨ་ནི་བྱ་ར་སླབ་མི་འདི་བཏབ་ད་འདི་ཨ་ནི་ཏོག་སུ་གི་ཨ་ནི་ཧེ་གོ་པ་ལགས། བོང་དོ་ཧིག་ཏེ་ཨ་ནི་ཙབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་བོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་འབད་འབད་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་གཡུས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུད་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་གཞི་ལགས་ད་དེ་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོག་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། དེ་ཏེ་ད་ཕྱི་ད་དེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་འདི་ གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མོ་གོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་ཌོ་ལོ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལུ་ཨིན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མེན་ཅི་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནགས་ལས་ལོ་སོ་བཙུགས་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་བདའ་སྡོད་དགོ་པས། ཁྱིམ་སྒོ་བསྡམས་སྡོད་པར་བཀོ་བཞག་པས། བཙོང་ས་གི་ག་ར་ལམ་ཅིག་མེད་པ་ཨིན་ལགས། འབབ་འབབ་ཐོན་ཏེ་ང་བཅས་ར་སོ་ནམ་གྱི་ལཱ་འབད་རང་གི་ལཱ་འབད་ཚུགས་པ་ཅིན་ད་གཡུས་ཁ་ལུ་ར་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The Cabinet Secretariat re-announces vacancy for the post of one economist and two business and financial analysts. For more information, please log on to www.pmo.gov.bt or contact Ms. Tshering Wangmo at 17699821 during office hours. The Thimphu Thromde quarterly invites all landowners and residents of Thimphu City for the second annual public consultation on the Thromde services and development for 2024 to 2025. The public consultation will be held on 28th of July 2024 in Yangchenphug Higher Secondary School Hall from 9:30 a.m. to 1 p.m. Registration will be open from 9 a.m. to 9:30 p.m. on the same day. For further information, please visit the Thimphu Thromde website or call 02336310 during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be open on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. འགན་12་ཀྱི་དོན་ལུ་བཀའ་རྒྱ་གནང་ནི། 11་ ཚོགས་ཁང་ལྷན་བཞུགས་ནང་གྲོས་བསྡུར་གནང་སྟེ་དཔྱད་ཡིག་དེ་ཆ་འཇོག་གྲུབ་ཞིནམ་ལས་བཀའ་འཁྲོལ་ནི་གི་དོན་ལུ་དཔྱད་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་སླར་ལོག་ཕུལ་དགོཔ་དང་དེ་ལུ་འབྲུག་རྒྱལ་པོ་མཆོག་གིས་བཀའ་ཡི་གནང་བ་སྤྲོད་ནི། རྩ་ཚན་14པ། དངུལ་རྩིས་དང་ཚོང་སྒྱུར་ཚོང་འབྲེལ། དང་པ་ཁྲལ་འབབ་དང་གླ་ཡོན་བསྡུ་ལེན་གྱི་ཆ་ཤས་གཞན་ཚུ་བཀལ་བ་ཡང་ན་སོར་འཇོག་ཚུ་ཁྲིམས་ཐོག་མ་གཏོགས་འབད་ནི་མེད། གཉིས་པ་ཁྲིམས་ཐོག་ཆད་མི་གྱོད་དོན་ཚུ་ལུ་བགོ་སྐལ་མ་བཟོ་བའི་བཅོལ་དངུལ་ཆ་མཉམ་གསོག་འཇོག་འབད་སའི་ཕྱོགས་བསྡུས་མ་དངུལ་ཅིག་བཟོ་སྟེ་རྒྱལ་ཁམས་ཀྱི་ཟད་གྲོན་འདི་ནང་ལས་གཏང་དགོ། གསུམ་པ་བཅོལ་དངུལ་འདི་ཁྲིམས་དང་འཁྲིལ་བའི་ཅ་དགོ་བཟོ་སྟེ་མ་གཏོགས་ཕྱོགས་བསྡུས་མ་དངུལ་ལས་བཏོན་ནི་མེད། བཞི་པ་གཞུང་གིས་སྤྱི་དོན་ལུ་སྐྱིན་འགྲུལ་འཚོལ་ནི་ཡང་ན་གནང་སྦྱིན་བཟོ་བ་བུ་ལོན་གྱི་གཉའ་དཔང་འཛུལ་ནི་ཚུ་ཁྲིམས་དང་འཁྲིལ་ཏེ་འབད་ཆོག། ལྔ་པ་གཞུང་གི་དངུལ་གྱི་ལམ་ལུགས་དང་དམངས་དངུལ་གྱི་འཛིན་སྐྱོང་ཚུལ་མཐུན་འཐབ་དགོ། གཞུང་འདི་གིས་སྤྱི་དཔོན་སྤྲོད་ནི་ལས་བརྟེན་མ་འོངས་པའི་མི་རབས་ཚུ་ལུ་འོས་མེད་ཀྱི་སྡུག་སྦྱོང་བཀལ་ནི་མེདཔ་ངེས་གཏན་བཟོ་དགོ། དྲུག་པ་གཞུང་གི་བཅའ་སྡོད་ཟད་གྲོན་ཚུ་རྒྱལ་ཁབ་ནང་འཁོད་ཀྱི་ཐོན་ཁུངས་ལས་འགབ་ཚུགསཔ་ངེས་གཏན་བཟོ་དགོ། བདུན་པ་ཕྱི་དངུལ་ཟུར་གསོག་ཉུང་ཤོས་ར་ལོ་ངོ་གཅིག་ལས་མ་ཉུང་བའི་ཉེར་མཁོའི་ནང་འདྲེན་གྱི་རིན་གོང་བདག་འཛིན་ཚུགས་པའི་རྒྱུན་སྐྱོང་ངེས་པར་འཐབ་དགོ། བརྒྱད་པ་འདས་པའི་རྩིས་ལོའི་དངུལ་རྩིས་དང་བཅས་པའི་ལོ་བསྟར་གྱི་འཆར་དངུལ་སྙན་ཞུ་ཅིག་དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་འདུའི་ནང་གསལ་བཤད་ཕུལ་དགོ། དགུ་པ་རྩིས་ལོ་འགོ་མ་བཙུགས་པའི་ཧེ་མ་རྒྱལ་ཡོངས་ཚོགས་འདུ་གིས་འཆར་དངུལ་གྱི་གནང་བ་མ་གྲུབ་པའི་སྐབས་འཆར་དངུལ་གསར་པའི་གནང་བ་མ་གྲོལ་ཚུན་རྒྱུན་སྐྱོང་